རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། མགྱོགས་པ་ར་རྒྱལ་ཁབ་ནང་སློབ་དཔོན་ག་ར་ལུ་ཏེ་མཁས་རིག་གི་སློབ་སྟོན་གྱི་ཆོག་ཐམ་འདི་ཨིན་ཅི་མིན་ཅི་དགོཔ་སྦེ་བཟོ་ནི་ཨིན་མས། དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་སློབ་དཔོན་གྱི་མཁས་རིག་འདི་སྒྲིང་སྒྲིང་སྦེ་བཟོ་ནི་དང་ཏེ་རྒྱལ་ཁབ་ནང་འཁོད་ལུ་ཤེས་རིག་གི་སྤུས་ཚད་ཡར་དྲག་གཏང་ནིའི་དོན་ལུ་ཨིན་ཟེར་བཀོད་ནུག། ལས་རིམ་འདི་ཡང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་འོག་གི་འབྲུག་གི་སློབ་སྟོན་མཁས་རིག་ཚོགས་སྡེ་གིས་འགོ་འདྲེན་འཐབ་ཨིན་མས། ཏེ་ལས་རིམ་གཙོ་ཅན་ཚུ་གི་གྲས་ལས་གཅིག་སློབ་དཔོན་ཚུ་གི་དོན་ལུ་འབྲུག་གི་མཁས་རིག་གནས་ཚད་མ་བཏུབ་བཏུབ་སྦེ་བསྐྱར་ཞིབ་འབད་ནི་འདི་ཚུདཔ་ཨིན་མས། འདི་དང་གཅིག་ཁར་ལྷན་ཁག་གིས་བསྐྱར་ཞིབ་འབད་མི་འབྲུག་གི་མཁས་རིག་གནས་ཚད་འདི་གིས་སློབ་དཔོན་ཚུ་ཆོས་ཚན་མཁས་མཆོག་རྐྱངམ་ཅིག་མེན་པར་ལྷབ་སྦྱང་གི་གནས་སྟངས་ལེགས་ཤོམ་བཟོ་ཚུགསཔ་བཟོ་ནིའི་དོན་ལུ་ཨིནམ་སྦེ་བཤད་ཅི། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐར་པ་གིས་གསུངས་མི་ནང་འབྲུག་གི་མཁས་རིག་གནས་ཚད་འདི་གིས་སློབ་དཔོན་ཚུ་དུས་རབས་21གི་ཤེས་ཡོན་དང་ལྷབ་སྦྱང་གི་གནས་སྟངས་དང་མཐུནམ་སྦེ་བཟོ་འོང་ཟེར་ཨིན་མས། དེ་མ་ཚད་ཚོགས་སྡེ་འདི་གིས་སློབ་དཔོན་ཚུ་གི་ཐོ་བཀོད་དང་མཁས་རིག་ལག་ཁྱེར་གྱི་དོན་ལུ་གཞི་བཀོད་བཟོ་ནི་འགོ་བཙུགས་ནུག། ཏེ་གཞི་བཀོད་འདི་གིས་ལཱ་གཡོག་ལམ་ལུགས་མ་འདྲཝ་ཚུ་ངོས་འཛིན་འབད་ནི་དང་མཁས་རིག་འདི་ལུ་བློ་གཏད་ཡོདཔ་སྦེ་བཟོ་ནི་དེ་ལས་སློབ་དཔོན་ཚུ་མཁས་རིག་གོང་འཕེལ་གཏང་ནི་ལུ་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་གི་རེ་བ་བསྐྱེདཔ་ཨིན་མས། ད་རུང་ལྷན་ཁག་གིས་མཁས་རིག་གོང་འཕེལ་གཏང་ནི་དང་སློབ་གྲྭ་ཚུ་ནང་ཤེས་རིག་གི་སྤུས་ཚད་ཡར་དྲག་གཏང་ནི་གི་དོན་ལུ་སློབ་དཔོན་ཚུ་ལུ་སྦྱོང་བརྡར་ལེ་ཤ་ཅིག་འབད་དགོ་ཟེར་ཨིན་མས། ཏེ་གསལ་བསྒྲགས་འདི་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལོ་རྒྱུས་ལེ་ཤ་ཅིག་ར་ཐོན་ཡོདཔ་ད་འདི་ཡང་ཕེསི་བུཀ་ལག་ལེན་འཐབ་མི་ལ་ལུ་ཅིག་གིས་ཤེས་རིག་ནང་གཙུག་ལག་གཞི་རིམ་གྱི་ཤེས་ཚད་དང་གཙུག་ལག་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་སློབ་སྟོན་གྱི་ཆོག་ཐམ་སོ་སོ་སྦེ་དགོཔ་ཨིན་ན་ཟེར་བའི་དྲི་བ་བཀོད་མི་ཡང་ཐོན་ནུག། དེ་བཟུམ་སྦེ་མི་ལ་ལུ་ཅིག་གིས་དེ་བཟུམ་གྱི་ཆོག་ཐམ་ཚུ་ག་དེ་སྦེ་དང་ག་ཏེ་ལས་བྱིན་ནི་ཨིན་ན་ཟེར་བའི་དྲི་བ་བཀོད་མི་དང་གཞི་བཀོད་གསརཔ་གི་འོག་ལུ་ཧེ་མ་སློབ་སྟོན་གྱི་ཉམས་མྱོང་ཚུ་ངོས་འཛིན་འབད་ནི་ཨིན་ན་དང་མེན་ན་ཁ་གསལ་རྐྱབ་དགོ་པའི་ཞུ་བ་ཡང་འབད་ཡོདཔ་ཨིན་མས། ཏེ་ཤེས་རིག་བློན་པོ་གིས་འབད་བ་ཅིན་བསྐྱར་ཞིབ་ཚུ་ཡང་མ་འོངས་པའི་གནས་སྟངས་དང་བསྟུན་སློབ་དཔོན་ཚུ་གི་ལྕོགས་གྲུབ་ཡར་དྲག་གཏང་ནི་དང་སེམས་ཤུགས་བསྐྱེད་བཅུག་ནི་དེ་ལས་འགན་འཁྲི་འབག་ནི་དང་སྤུས་ཚད་ཅན་གྱི་ཤེས་ཡོན་བྱིན་ནི་ལུ་གྲ་སྒྲིག་འབད་ནིའི་དོན་ལུ་ཨིན་ཟེར་གསུངས་ནུག། འདི་དང་གཅིག་ཁར་ལོ་ལྟར་ཤེས་རིག་གནས་སྡུད་དང་འཁྲིལཝ་ད་རྒྱལ་ཁབ་ནང་འཁོད་ལུ་སློབ་དཔོན་10000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་ཕོར་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལུ་ལོ་གཅིག་གི་རིང་སྐྱིན་འགྲུལ་སྐྱེད་བརྒྱ་ཆ་5དེ་ཕབ་ཆག་འབད་དེ་བྱིན་ནི་སྦེ་ཡོད་མི་འདི་ནང་ད་རེས་ཟ་ཁང་ཚུ་ལས་ཞུ་ཡིག་ལེ་ཤ་ཅིག་ར་ལྷོད་དོ་ཡོདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་5པའི་ནང་ལས་ད་ལྟོ་ཚུན་ཚོད་ཞུ་ཡིག་བཙུགས་མི་280ལྷགཔ་ཅིག་ཐོན་ནུག། གནད་དོན་དེ་ཁ་ཙ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གནས་ཚུལ་ཞལ་འཛོམས་ཚོགས་ས་ལུ་གསལ་ཞུ་ཕུལ་ཡོདཔ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ད་རེས་ཟ་ཁང་84ལུ་འོས་འབབ་ཀྱི་ཚད་གཞི་ཚུ་ཚང་བའི་ཤུལ་ལུ་དོན་གཅོད་ཡི་གུ་ཚུ་བྱིན་ཡི་ཟེར་ཨིན་མས། ཨ་ནི་སྤྲོད་པའི་ངང་ལས་དེ་ལས་ཁོང་ར་གིས་རོགས་ཕར་བེངཀ་ཚུ་ལུ་འབག་ཞིནམ་ལས་དེ་ལས་ཁོང་གིས་ད་ཨ་ནི་ཨིན་ཊ་རེསཊ་སབ་སི་ཌི་འདི་རོགས་ཁོང་ར་གིས་ཐོབ་ཚུགས། དོ་རུང་ཟ་ཁང་200ལྷགཔ་ཅིག་ཡོད། 200ལང་མ་ལྷག་ཅིག་ཡོད། ཨ་ནི་ཚུ་ཡང་ད་ལྟོ་ང་བཅས་ཀྱིས་མ་བཏུབ་བཏུབ་སྦེ་འབད་ཡི་ང་ཨིན། དངུལ་འབྲེལ་གཙུག་སྡེ་ཚུ་གིས་ཆ་འཇོག་གྲུབ་པའི་ཞུ་ཡིག་ཚུ་རྒྱལ་འཛིན་དངུལ་ལས་དབང་འཛིན་གྱི་ལམ་སྟོན་དང་འཁྲིལ་ཏེ་ཁོང་རའི་ནང་འཁོད་ཀྱི་ལམ་ལུགས་དང་ཐབས་ཇུས་ཚུ་ལུ་གཞི་བཞག་སྟེ་སྐྱིན་འགྲུལ་བྱིན་ནི་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ལས་རིམ་འདི་ངོས་འཛིན་འབད་དེ་ཡོད་པའི་ཟ་ཁང་གི་དབྱེ་ཁག་ཚུ་གི་དོན་ལུ་རྐྱངམ་ཅིག་ཨིན་ཟེར་གསུངས་ཡི། དེ་ཡང་འོས་འབབ་ཚད་གཞི་དང་ལག་ལེན་འཐབ་ཐངས་ཚུ་གི་སྐོར་ལས་གཞི་བཀོད་ཅིག་ཡོད་མི་དང་འཁྲིལ་ཏེ་ཨིན་མས། ཏེ་དོན་གཅོད་ཡི་གུ་མ་བྱིན་པའི་ཧེ་མ་ལྟ་བཤལ་ལས་ཁུངས་ཀྱིས་ཕོར་སི་ཊར་དང་ཐི་རི་སི་ཊར་གྱི་ཟ་ཁང་ཚུ་དོན་གཅོད་འབད་དོ་ཡོདཔ་ད་ཊུ་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལས་ཁུངས་དང་གཅིག་ཁར་རང་སོའི་རྫོང་ཁག་བདག་སྐྱོང་ཚུ་གིས་དོན་གཅོད་འབདཝ་ཨིན་མས། ད་རུང་ལས་རིམ་དེ་གི་འོག་ལུ་ཁྱད་ཚད་ཚང་མི་སྐྱིན་འགྲུལ་ལེན་མི་ཚུ་ལུ་སྐྱེད་བརྒྱ་ཆ་5ཕབ་ཆག་ཐོབ་ནི་ཨིན་མས། དེ་ནང་ལས་གཞུང་གིས་དཔལ་འབྱོར་ཡར་དྲག་ལས་རིམ་མ་དངུལ་བརྒྱུད་དེ་སྐྱེད་བརྒྱ་ཆ་4བཏབ་ནི་དང་ལྷག་ལུས་བརྒྱ་ཆ་1འདི་རང་སོའི་དངུལ་ཁང་ཚུ་གིས་བཏབ་དགོཔ་ཨིན་མས། ཏེ་བློན་པོ་གིས་གསུངས་མི་ནང་གཞུང་གི་ཁ་ཐུག་ལས་འཆར་གཞི་དེ་གི་དོན་ལུ་མ་དངུལ་བགོ་བཀྲམ་འབད་མི་དེ་འགྱུར་བཅོས་སྦོམ་ཅིག་ག་ནི་ཡང་མི་འོང་ཟེར་ཨིན་མས། ད་ལྟོ་ཡོད་མི་གི་ཟ་ཁང་སི་ཊར་བཞི་པ་ལས་འོག་འཇུག་ག་དེ་ཅིག་འདུག་ག། ཁོང་གི་བུན་ལོན་སྐྱིན་འགྲུལ་མ་དངུལ་ག་དེ་ཅིག་ཆགས་འདུག་ག། དེ་ནང་ལས་བརྒྱ་ཆ་ལས་ཀྱི་4གཞུང་གིས་བཏང་དགོ་པ་ཅིག་ག་དེ་ཅིག་འགྱོ་འོང་ག་ཟེར་ཡོདཔ་ཅིག་ཧ་ལམ་ཅིག་ཕོ་ཚོད་དཔག་སྟེ་གིས་ར་ས་ཡ་80་54བཞག་བཞགཔ་ཨིན། ཨ་ནི་འབད་ནི་དེ་གིས་དེ་ལས་གནམ་མེད་ས་མེད་ཀྱི་ཡར་དང་མར་དེ་མི་འགྱོ་ཟེར་ད་ལྟོ་ང་བཅས་ར་ལྷན་ཁག་གིས་དེ་ཨ་ནི་སྦེ་ར་མནོ་དོ་ཟེར་ཞུ་ནི། ཏེ་ད་རེས་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་འཁོད་ལུ་ཕོར་སི་ཊར་དང་དེ་གི་འོག་འཇུག་འབད་མི་ཟ་ཁང་240དེ་ཅིག་ངོས་སྦྱོང་འབད་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་འཛིན་དངུལ་ལས་དབང་འཛིན་གྱི་ལོ་ལྟར་སྙན་ཞུ་2025ཅན་མ་དང་འཁྲིལཝ་ད་རྒྱལ་ཁབ་ནང་སྐྱིན་འགྲུལ་ཐོབ་མི་སྦོམ་ཤོས་ཅིག་ཟ་ཁང་ཚུ་བརྩིས་ཏེ་ཞབས་ཏོག་དང་ལྟ་བཤལ་ལས་སྡེ་ལུ་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2025ལུ་སྐྱིན་འགྲུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་57ལྷགཔ་ཅིག་བྱིན་ས་ལས་བརྒྱ་ཆ་60དེ་ཅིག་ཟ་ཁང་དང་ལྟ་བཤལ་ལས་སྡེ་རྐྱངམ་གཅིག་ལུ་བྱིན་ཡོདཔ་ཨིན་མས། ཏེ་སྐྱེད་ཕབ་ཆག་གི་སྐྱིན་འགྲུལ་གྱི་དོན་ལུ་ཞུ་ཡིག་ཚུ་ད་རེས་ཀྱི་ཟླ་མཇུག་ཚུན་ཚོད་ལེན་ནི་ཨིན་མས། དེ་བཟུམ་སྦེ་ད་རེས་ཞུ་ཡིག་200དེ་ཅིག་དབྱེ་ཞིབ་འབད་བའི་བསྒང་ཡོདཔ་ལས་ཤུལ་མའི་བདུན་ཕྲག་ཚུ་ནང་དོན་གཅོད་འབད་མི་དང་འཁྲིལ་ཏེ་དོན་གཅོད་ཡི་གུ་ཚུ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སློབ་གྲྭ་ཚུ་ནང་སློབ་ཕྲུག་ཚུ་གཅིག་གིས་གཅིག་དབང་བཙོང་མི་གནད་དོན་འདི་ཏེ་དེ་སྒང་ལས་ར་ཡོད་རུང་ད་རེས་གནས་སྟངས་འདི་ཧེ་མ་དང་ཕྱདཔ་ད་འགྱུར་བ་འགྱོ་སྟེ་ཡོདཔ་ཨིན་མས། ཏེ་ད་རེས་ནངས་པ་ཏེ་མི་མང་ཤོས་ཅིག་གིས་ར་མི་སྡེ་བརྡ་བརྒྱུད་ལག་ལེན་འཐབ་པའི་དུས་སྐབས་ནང་འབདཝ་ལས་དུས་ཐུང་གློག་བརྙན་ལེགས་ཉེས་ག་ཅི་བཟུམ་ར་ཨིན་རུང་ཏེ་ཡུདཔ་ཐེངས་ཅིག་ནང་ར་དར་ཁྱབ་འགྱོ་ཚུགསཔ་ཨིན་མས། ཏེ་འཕྲལ་ཁམས་ཅིག་ཁར་སློབ་གྲྭ་ཅིག་ནང་སློབ་ཕྲུག་ཚུ་གཅིག་གིས་གཅིག་དབང་བཙོང་མི་གནད་དོན་འདི་ད་རེས་ཚར་གཅིག་མཇུག་བསྡུ་སྟེ་འབད་རུང་ཏེ་གློག་བརྙན་ཚུ་ལས་བརྟེན་ཤུལ་ལས་ཁོང་གི་མི་ཚེ་ནང་ལུ་དཀའ་ངལ་དང་གདོང་ལེན་ལེ་ཤ་ཅིག་ར་འབྱུང་སྲིད་ནི་ཨིན་མས། དེ་འབདཝ་ལས་ཏེ་ད་རེས་ཨ་ལུ་ཆུང་ཀུ་ཚུ་རྐང་ཐང་དྲངས་པའི་སྒང་ལས་ར་ཏེ་ལེགས་བྱ་ཉེས་བྱ་ཚུ་སྟོན་ནིའི་འགན་ཁུར་འདི་ཕམ་དང་སློབ་གྲྭའི་སློབ་དཔོན་ཏེ་དེ་ལས་སྤྱིར་བཏང་མི་སྡེ་ག་ར་གིས་འབག་དགོཔ་འདི་ག་ནི་བ་ཁག་ཆེཝ་སྦེ་ཐོན་ཏེ་འདུག། འཕྲལ་ཁམས་ཅིག་ཁར་དབང་བཙོང་མི་གི་གནད་དོན་འདི་མི་སྡེ་བརྡ་བརྒྱུད་ནང་ཁྱབ་འགྱོ་བའི་ཤུལ་ལུ་མི་ལེ་ཤ་ཅིག་གིས་ར་དེ་གི་སྐོར་ལས་ལོ་རྒྱུས་སླབ་དོ་ཡོདཔ་ཨིན་མས། ཨིན་རུང་བཏུབ་མ་བཏུབ་པའི་ལོ་རྒྱུས་ལས་ལྷག་སྟེ་ད་རེས་མི་སྡེ་འགན་ཁུར་གཙོ་བོ་འདི་དབང་བཙོང་མི་གི་གནད་དོན་འདི་ལུ་རྐྱངམ་ཅིག་བལྟ་ནི་མེན་པར་ཨ་ལུ་ཚུ་ལུ་ཁ་སྐད་བསླབ་བྱ་བྱིན་དགོཔ་འདི་ག་ནི་བ་ཁག་ཆེཝ་ཅིག་སྦེ་ཐོན་ཏེ་འདུག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཁ་ཙ་གནས་ཚུལ་ཞལ་འཛོམས་ཚོགས་ས་ལུ་གསུངས་མི་ནང་ཨ་ལུ་ཚུ་ལུ་ཕན་ཐོགས་པའི་ཡོན་ཏན་དང་བསླབ་བྱ་བྱིན་ནིའི་འགན་ཁུར་འདི་གཙོ་བོ་ཕམ་དང་སློབ་དཔོན་གྱིས་འབད་དགོཔ་ཨིན་རུང་མི་སྡེ་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དགོཔ་འདི་ཧེང་སྐལ་ར་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་དབང་བཙོང་མི་གི་གནད་དོན་ནང་གྲལ་ཁར་གཏོགས་ཡོད་མི་སློབ་ཕྲུག་གི་ཕམ་ཚུ་གིས་ཡང་གནད་དོན་འདི་གི་སྐོར་ལས་གློག་བརྙན་ཚུ་མི་སྡེ་བརྡ་བརྒྱུད་ནང་ཁྱབ་པའི་ཤུལ་ལས་བརྒལ་ཧ་མ་གོ་བས་ཟེར་གསུངས་ཡི། ད་རུང་བློན་པོ་དང་འཁྲིལཝ་ད་གློག་བརྙན་ཚུ་སློབ་ཕྲུག་ཚུ་གིས་ར་མི་སྡེ་བརྡ་བརྒྱུད་ནང་བཙུགས་ནུག་ཟེར་ཨིནམ་ད་དེ་ཡང་མི་ལེ་ཤ་ཅིག་བལྟ་བཅུག་སྟེ་ལའིཀ་ཐོབ་ནི་གི་དོན་ལུ་ཨིན་མས་ཟེར་གསུངས་ཡི། དེ་འབདཝ་ལས་ད་ལས་ཕར་ལོ་ཚད་མ་ལང་མི་ཚུ་གིས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་ཐད་ཁར་གྲོས་བསྟུན་འབད་དགོཔ་ཁག་ཆེཝ་སྦེ་ར་འདུག་ཟེར་ཨིན་མས། ད་ལྟོ་ལུང་བསྟན་ཟམ་པ་གི་ཀེསི་ནང་འབད་རུང་ར་ཨ་ལུ་འདི་ཚུ་གིས་པི་ལེན་འབད་འབད་ར་ཁོང་གིས་བི་ཌིའོ་བཟོ་བཟོཝ་མས། ཨ་ལུ་འདི་ཚུ་གིས་ར་ཁོང་ར་གིས་ར་ཨཔ་ལོཌ་འབད་འབད། And you know why? The reason is they want more views, more likes. They want to be famous. ཨ་ནེམ་ཅིག་ར་ཨིན་མས། So social media གི་ཨ་ནེམ་ཅིག་ཨིམ་པེཀཊ་འདུག། So ཨ་ནི་སྦེ་འབདཝ་ད, isn't it the time for the government and policy makers to really think about either banning, like Australia have done it? ཤེས་རིག་ལྷན་ཁག་དང་འཁྲིལཝ་ད་སློབ་གྲྭ་གི་གནས་ཚད་ཁར་སྒྲིག་ཁྲིམས་ཀྱི་དང་ལེན་ཚུ་དེ་འཕྲོ་ལས་འབད་ཡི་ཟེར་ཨིནམ་ད་དེ་ཡང་འབྲེལ་གཏོགས་ཡོད་མི་སློབ་ཕྲུག་ཚུ་གནས་སྐབས་ཅིག་གི་རིང་སློབ་གྲྭ་ནང་འོང་མ་ཆོགཔ་དང་ཆོས་རྒྱུགས་ཡང་བཀོད་མ་ཆོགཔ་སྦེ་བཟོ་ནུག། ཏེ་ལྷན་ཁག་གིས་བཀོད་མི་ནང་ཨ་ལུ་ཚུ་ལུ་སྒྲིག་ཁྲིམས་བཀོད་ནི་ལས་ལྷག་སྟེ་གནོད་པ་བྱུང་ཡོད་མི་ག་ར་གི་ཕན་བདེ་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། དེ་ཡང་ཉམས་རྒུདཔ་དང་དབང་བཙོང་མི་དེ་ལས་གནད་དོན་འདི་བྱུང་ས་མཐོང་མི་ཚུ་བརྩིས་ཏེ་གནོད་པ་བྱུང་མི་ག་ར་ལུ་བསླབ་སྟོན་དང་རྒྱབ་སྐྱོར་ལས་རིམ་ཚུ་བྱིན་དགོ་ཟེར་ཨིན་མས། ད་རེས་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་བའི་བསྒང་ར་ཡོདཔ་ལས་ད་ལྟོ་ལྷན་ཁག་ལུ་དུས་མཐུན་སྙན་ཞུ་ཅིག་མ་ཐོབ་ཟེར་ཨིན་མས། ཨིན་རུང་ཤེས་རིག་ལྷན་ཁག་དང་འཁྲིལཝ་ད་གནད་དོན་འདི་ཉེས་རྩིས་ཀྱི་གནད་དོན་མེན་ཟེར་བཤད་ཅི། སང་ཕོད་ལས་ལྷན་ཁག་གིས་སློབ་དཔོན་ཚུ་ལུ་སྦྱོང་བརྡར་གྱི་ལས་རིམ་ཚུ་ཡར་དྲག་བཏང་ཞིནམ་ལས་སློབ་གྲྭ་གི་གསོ་བ་དང་ཕན་བདེ་གི་ཐབས་ཇུས་ཚུ་སྒྲིང་སྒྲི་བཟོ་ནི་གི་འཆར་གཞི་འདུག། ཏེ་ཨ་ལུ་ཚུ་ལུ་མི་ཚེ་ནང་ཤེས་རིག་ཡོན་ཏན་ལས་ལྷག་སྟེ་དགོཔ་ཁག་ཆེཝ་འདི་ར་གུས་ཞབས་དང་བརྩི་བཀུར་ཚུ་ཡང་ཨིནམ་ལས་མནོ་ཤེསཔ་བསམ་ཤེསཔ་འགྱོ་ནི་གི་དོན་ལུ་ཕ་མའི་བསླབ་བྱ་དང་ཀླད་པའི་གི་ཡོན་ཏན་དང་གཅིག་ཁར་མི་སྡེ་གི་འགན་ཁུར་ཡང་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་བཀྲ་ཤིས་པད་དཀར་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་དང་གློག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་5པའི་ཚེས་20་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། དེ་བཞིན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་5པའི་21་གཟའ་མིག་དམར་ལུ་གཟའ་སྐར་བཟངམ་ལས་རིམ་གྲོ་འབད་ནི་དང་ནོར་ལྷ་མཆོད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་བཞིན་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་ཏེ་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་5གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་1749087དང་77275143 176008302དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་9ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་གློག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་WhatsApp གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་4ཀླད་ཀོར་33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སྐུ་གཟུགས་བཟང་པོ་ལགས། ནཱ་བུ་ཡོངས་ཀྱིས་NNC Summer Sale གི་སྐོར་ལས་ལོ་རྒྱུས་ཅིག་གོ་ཡི་ག་ལགས། ཏེ་ང་ར་ཡང་བདེན་འཛིན་ཅིག་རེ་མ་ཚུགས་པར་ཁོང་གི་ཚོང་ཁང་ནང་ལུ་ཏེ་ལྟ་བར་ལྷོད་སོ་ལགས། ཏེ་མར་ལྷོདཔ་ད་ལུ་Summer Sale འདི་འགོ་བཙུགསཔ་མ་ཚད་ཏེ་སྤུས་ཚད་དང་ལྡན་པའི་གི་ཅ་ལ་གསརཔ་འདི་ཚུ་ལྷོད་དེ་འདུག་ལགས། ཏེ་ང་བཅས་ལུ་སྙན་སེང་ཧོན་ཏོང་ཏོ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་རེས་ཅ་ལ་ག་ར་ནང་བརྒྱ་ཆ་10མར་ཕབ་འབད་དེ་གིས་བཙོང་ནི་ཨིན་པས་ལགས། ད་དོ་རུང་གནས་ཚུལ་ཁ་སྐོང་ཧོན་ཏོང་ཏོ་ག་ཅི་འདུག་ཟེར་བ་ཅིན་ཏེ་ཁོང་གི་སོ་ཤལ་མི་ཌི་ཡ་གི་ཧེན་ཌལ་ཕེསི་བུཀ་ཨིནས་ཊ་གརམ་ཊིཀ་ཊོཀ་ནང་ལས་ཕར་ཏེ་ང་བཅས་ག་ར་གིས་ཏེ་ཤེར་འབད་པོསཊ་འབད་དཔ་འདྲཝ་ཅིག་འབད་བ་ཅིན་དེ་ནང་ལས་གསོལ་རས་འབོར་ཆེ་ཏོག་ཏོ་སྦེ་ཐོབ་ནི་གི་གོ་སྐབས་བཟང་པོ་འདི་ཚུ་འདུག་ཟེར་ཞུ་ནི་ཨིན་ལགས། ཏེ་བཅའ་མར་གཏོགས་ནི་གི་དོན་ལུ་མདང་ཞག་ཏ་རིག་1ལས་ནངས་པ་གནངས་ཚེ་ཏ་རིག་14ཚུན་ཚོད་ཨིན་པས། གསོལ་རས་ཐོབ་ནི་གི་གོ་སྐབས་བཟང་པོ་འདི་ལེན་གནང་ཟེར་ཞུ་ནི་ཨིན་ལགས། ཨེན་ཨེན་སི་གི་ཚོང་ཁང་འདི་ག་ཏེ་ཡོདཔ་སྨོ་ཟེར་བ་ཅིན་སྤ་རོ་ལུ་ཡོད། ཐིམ་ཕུག་མོང་སྒར་དགེ་ལེགས་ཕུག་ལུ་ཡོད་ལགས། བཀའ་དྲིན་ཆེ། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་གཤེགས་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། སེན་ཊར། ཆབ་གསང། མི་གིས་ད་ང་བཅས་ཀྱི་པེ་ཊརན་ནང་བལྟ་བ་ཅིན་འདི་ལགས་ཅེ་རི་ཡོད་མི་གཟི་བཟོ་བཏུབ་པས། འདི་དང་གཅིག་ཁར་བྲེསི་ལེཊ་ཡང་བཟོ་བཏུབ། དེ་ལས་ལོ་ཀེཊ། ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ཏེ་ཁ་ཙ་ཡང་མར་དགེ་ལེགས་ཕུག་ལས་འགོ་བཙུགས་ཞིནམ་ལས་ཏེ་ལམ་བདའ་སྟེ་གི་སྦེ་གནས་ལེ་ཤ་ཡོད་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ཨིན། དེ་འབད་ས་ཅིག་རུང་དུམ་གྲ་ཅིག་ད་རིས་འགོ་ཐོག་དང་པ་ང་བཅས་ར་གིས་ཏེ་ཞིབ་འཚོལ་མཛད་ནི་གི་དོན་ལས་ནི་བཟུམ་སྦེ་ཏེ་ནངས་པ་གནངས་ཚེ་ཡར་རྒྱས་གོང་འཕེལ་གྱི་འགྱུར་བ་འབད་དགོཔ་འདྲཝ་ཅིག་འབད་བ་ཅིན་ལྟ་བཤལ་གྱི་དོན་ལས་ཏེ་འབད་དགོཔ་དང་བཅའ་དགོཔ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཞིབ་དཔྱད་མཐིལ་ཕྱིན་སྦེ་འབད་ནི་གི་དོན་ལས་ཏེ་ཨིནམ་ལས་བརྟེན་ཏེ་གིས་ཏེ་དུམ་གྲ་ཅིག་ང་བཅས་ཀྱི་ས་དང་གཟུགས་ཁར་ཡོད་པའི་གི་འབད་ནི་ཁྱད་པར་ཅན་འདི་ཚུ་ག་ར་པར་བཏབ་སྦེ་རྒྱས་ཤིང་རྒྱས་པ་སྦེ་ཏེ་ཕུལ་མ་ཚུགས་ཟེར་ཞུ་ནི། ཏེ་ད་རིས་ཨིནམ་བཟུམ་ཅིག་འབད་བ་ཅིན་ནཱ་རི་ཏི་གི་ས་གོ་ལས་སྦེ་ཏེ་ཡར་ཇོ་རྡོར་ཤིང་གི་རྩ་བ་ཚུན་ཚོད་འགྱོ་ནི་ཟེར་ཞུ་ནི་ལགས། དེ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྣུམ་འཁོར་ལམ་ཧ་ལམ་ཅིག་ཐོན་པའི་གི་ལོ་རྒྱུས་ཨིན་མས་ལགས། ཏེ་ནཱ་ལས་ལོག་སྟེ་བཏང་དོ། ག་ཅི་སྨོ་ཟེར་བ་ཅིན་དུམ་གྲ་ཅིག་ང་བཅས་ག་རི་ནང་ར་འགྱོཝ་འདྲཝ་ཅིག་འབད་བ་ཅིན་ཏེ་པར་བཏབ་མི་ཚུགས་པས་ཟེར་མནོ་བསམ་བཏང་སྟེ་གི་སྦེ་ཏེ་ད་རིས་འབད་བ་ཅིན་རྐང་སྟོང་སྦེ་འགྱོ་ནི་ཟེར་ཞུ་ནི་ལགས། ད་རི་ཏི་འདི་མ་པ་ཁ་ཙ་ཞུ་དོ་བཟུམ་སྦེ་སྔོན་དང་ཕུ་ལས་ར་རོགས་གཞིས་ཆགས་སྡོད་པའི་གི་ཏེ་གཡུས་ཚན་ཆུང་ཀུ་ཅིག་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ལྷ་ཁང་དགོན་སྡེ་ཅིག་ཡང་བཞེངས་ཏེ་འདུག། ང་དང་གཅིག་ཁར་སྐྱེ་གནས་ཅིག་ནཱ་གདན་འདྲེན་ཞུ་སྟེ་ཡོད་ལགས། ནཱ་གི་མཚན་ཅིག་གསུང་གནང་མས་དང་པ་ར། ད་ངེའི་མིང་འབད་བ་ཅིན་བྱང་ཆུབ་རྡོ་རྗེ་ཟེར་ཞུཝ་ཨིན་ལགས། གཡུས་འདི་ག་ཏེ་ལས་སྨོ། ང་ར་གཡུས་འདི་འབད་བ་ཅིན་བུམ་ཐང་ལས་ཨིན་ཟེར་ཞུ་ནི་ཨིན་ལགས། ད་ནི་ལྷ་ཁང་ཆུང་ཀུ་ཅིག་ང་བཅས་ཀྱི་ད་ཡ་མཚན་ཆེ་ཏོག་ཏོ་སྦེ་ས་གོ་འདི་ནང་ལུ་ཏེ་ཕྱག་འབདཝ་ད་ལུ་ཏེ་མ་པ་མི་རློབས་ཡོད་པ་ཅིན་གནམ་མེད་ས་མེད་ལྷ་ཁང་སྦོམ་སྦེ་བཞེངས་ནི་གི་འོས་འབབ་འདུག། ཨིན་རུང་ནཱ་ས་གནས་མཐའ་ཟུར་ནང་ཏེ་མི་རློབས་མེད་པའི་གི་ས་གོ་ནང་ཨ་ནི་བཟུམ་སྦེ་ལྷ་ཁང་དགོན་སྡེ་ཕྱག་འཚལ་ས་གི་རྟེན་ཏེ་མཐོངམ་ཙམ་ཅིག་གིས་ང་བཅས་ལམ་འབྲས་འབདཝ་ད་ལུ་ཏེ་དད་པ་ཧིང་ལས་ར་སྐྱེས་ཏེ་གི་འོང་མས་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་ལྷ་ཁང་འདི་ཏེ་ག་གིས་སྦེ་ནམ་བཞེངས་བཞེངསམ་ཨིན་ན་ཅིག་གསུང་གནང་མས་ལགས། ལགས་སོ་ལགས། ད་ཨ་ནི་ལྷ་ཁང་འདི་འབད་བ་ཅིན་འདི་གནམ་ལོ་2012ནང་ལུ་བཞེངས་གནང་ནུག་ལགས། ཡ་ཏེ་རྒེད་འོག་གི་ཁྲི་འཛིན་སྔོན་མ་གི་རྒཔོ་ཤེས་རབ་རྒྱ་མཚོ་གིས་སྦེ་ཏེ་ནཱ་ལུ་བཞེངས་གནང་ནུག་ཟེར་ཞུ་ནི་ལགས། རྒཔོ་ཤེས་རབ་རྒྱ་མཚོ་གིས་སྦེ་ལགས། ཏེ་ཁོ་གིས་འགོ་འདྲེན་འཐབ་དོ་ལས་སྦེ་ལགས། ཏེ་ང་བཅས་ནཱ་བཞེངས་མི་འདི་འབད་བ་ཅིན་ང་བཅས་ནཱ་གི་མི་སེར་ར་ཨིན་ཟེར་ཞུ་ནི་སྦེ་ལགས། མི་སེར་གྱིས་སྦེ་ལགས། ཏེ་ང་བཅས་ཀོ་མིའུ་ནི་ཊི་སྦེ་བཟོ་སྦེ་ཏེ་ཀོ་མིའུ་ནི་ཊི་གིས་སྦེ་བཞེངས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ནི་རི་ཏི་གི་མ་པ་ང་བཅས་ཀྱི་ཁྱིམ་གྱི་སྐད་དང་ཨ་ནི་ཚུ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་གི་ལམ་སྲོལ་གྱི་ཐོག་ལས་ཧེ་མ་སྔར་སྲོལ་ལམ་ལུགས་དང་འབྲེལ་བའི་གི་ཏེ་ཁྱིམ་གྱི་བཟོ་བཀོད་ཀྱི་ཐོག་ལས་རྐྱབ་སྟེ་གི་སྦེ་འདུག་ཟེར་ཞུ་ནི། ད་རིས་ནངས་པ་བཟུམ་སྦེ་ང་བཅས་ར་གིས་བསྒྱུར་བཅོས་རྐྱབ་སྟེ་གི་མེན་པ་ལགས། ཨི་གོ་ནང་ལས་ཕར་མཐོང་ནི་ཡོད་པ་སྨོ་ལགས། ཨ་ནི་བཟུམ་སྦེ་ར་འདུག་ཟེར་ཞུ་ནི་ལགས། ད་དེ་འབདཝ་ད་ནཱ་གི་འདི་འདྲ་བའི་གི་བར་ན་ཁྱིམ་གུང་པ་ཧེ་མ་ག་དེ་སྦེ་སྡོད་ནུག། ད་གོང་འཕེལ་གྱི་འགྱུར་བ་དང་བསྟུན་ཏེ་གི་སྦེ་ཡར་སེང་ག་དེ་སྦེ་འགྱོ་དོ་ལགས། ད་སྔོན་མ་ང་ནཱ་ལུ་གནམ་ལོ་2013ནང་ལུ་ང་ནཱ་ལྷོད་ཡི་ལགས། ཏེ་ཨ་ནི་སྒང་འདི་ཁྱིམ་གུང་པ་བཞི་ལས་བརྒལ་མེད་ལགས། ལགས་སོ། ཏེ་ད་ལྟོ་འབད་བ་ཅིན་འདི་ང་བཅས་ནཱ་ལུ་ཁྱིམ་གུང་པ་11དེ་ཅིག་ཡར་སོང་ཡི་ཟེར་ཞུ་ནི་སྦེ་ལགས། འདི་ཡང་ཨ་ནི་ཁྱིམ་འདི་བཟའ་ཚང་གཉིས་ཀྱི་རྐྱངམ་ཅིག་ཨིན་པས་ལགས་ཨ་ནི་འདི། ཏེ་ནཱ་ལུ་ཏེ་ཕམ་རྒན་ཤོས་ཏེ་ཨ་རྒས་རྟ་མགྲིན་དང་དེ་ལས་ཨ་རྒས་སེང་གེ་ཁོང་གཉིས་ཀྱི་ཨ་ནི་བུ་གཞི་འདི་ཚུ་ཨིན་ཟེར་ཞུ་ནི་སྦེ་ལགས་ག་ར་ལགས། ལགས་སོ་ལགས་སོ། ད་ལྷ་ཁང་འདི་ཨ་ནི་སྦེ་བལྟ་བ་ཅིན་ཕར་ལས་ཡང་ཆུ་ཅིག་འདུག་པ་སྨོ་ལགས། གཙང་ཆུ་ཅིག་འདུག། ནཱ་ལས་ཡང་གཙང་ཆུ་ཆུང་ཀུ་ཅིག་འབབ་སྟེ་འབདཝ་ད་ལུ་ཨ་ནི་གཙང་ཆུ་གཉིས་འཛོམས་ས་གི་ས་གོ་ནང་བདེ་ཏོག་ཏོ་སྦེ་ཏེ་ས་གོ་ག་ཅི་འདི་ཨ་ཕར་ལས་བལྟཝ་འདྲཝ་ཅིག་འབད་བ་ཅིན་ཨ་ནི་ས་གོ་བདེ་ཏོག་ཏོ་སྦེ་མཐོངམ་མས་པ་ལགས། ཐང་དགའ་ཏོག་ཏོ་སྦེ་འདུག། ཨ་ནཱ་ལས་ཡར་ཚུན་ཚོད་ར་ལགས། ད་ཨ་ནི་ཕར་གྱི་ཆུ་དང་ནཱ་གི་ཆུ་གི་མིང་ག་ཅི་སླབ་སྨོ་ལགས། ད་ཆུ་ནཱ་གི་འབད་བ་ཅིན་འདི་འབྲོང་མའི་ཆུ་ཟེར་ལགས། འབྲོང་ཆུ་ཟེར་སླབ་ཨིན་ལགས། ཏེ་ནཱ་ཆུ་གཡུས་ཚུ་ཁ་ཐུག་གི་འབད་བ་ཅིན་འདི་ནཱ་ཇོ་རྡོར་ཤིང་གི་ཆུ་ཟེར་རྡོར་ཤིང་ཕུག་ཆུ་ཟེར་སླབ་ཨིན་ལགས། ཇོ་རྡོར་ཤིང་གི་ཆུ་ལགས། ལགས་སོ། ཅིག་འདི་ཨ་ནི་སྦེ་ཞུ་དགོ་པས། ཁ་ཙ་ནཱ་གི་ཏེ་ང་བཅས་གོ་དོ་བཟུམ་ཅིག་འབད་བ་ཅིན་ཧེ་མ་ཡར་བུམ་ཐང་འདི་ཚུ་གི་ནོར་འཚོ་ས་གི་ས་གོ་ཅིག་ཨིན་ཟེར་ནཱ་གིས་གསུངས་དེས་པ་ལགས། ཏེ་ནོར་སྤོ་འགྱོ་བའི་གི་ལོ་རྒྱུས་ཅིག་ཡང་གསུངས་ཏེ། ཨ་ནི་འབདཝ་ད་ནོར་འདི་ནི་ཡར་ལས་ཡར་ཁ་ཐུག་བདའཝ་སྨོ་མར་ཁ་ཐུག་བདའཝ་སྨོ། ཨ་ནི་འདི་ག་དེ་སྦེ་སྨོ་ལགས། ད་ནོར་འདི་ཡར་བུམ་ཐང་འདི་ཚུ་འདི་གནམ་དགུན་འབད་བ་ཅིན་འདི་ཟླཝ་དགུ་པ་ལས་ཡར་བུམ་ཐང་ལས་ནཱ་འཁྱིད་དགོ་མི་ལགས། དེ་ལས་ནཱ་ལས་ཟླཝ་གསུམ་པ་ལས་འདི་ལོག་སྟེ་ར་དོ་རུང་ལོག་སྟེ་ར་བུམ་ཐང་ར་ཁ་ཐུག་ར་འགྱོ་དགོ་ཟེར་ཞུ་ནི་སྦེ། ལམ་འདི་ག་ཏེ་ལས་སྨོ་ལགས། ལམ་འདི་ད་ནཱ་ལས་ཨ་ནི་ནབ་ཇི་སྐོར་ཕར་ལས་ནཱ་ནབ་ཇི་ལས་སྦེ་ཐོན་དགོ་ལགས། དེ་ལས་གཅིག་འབད་བ་ཅིན་འདི་ཕར་ཤིམ་མཁར་ཁ་ཟེར་ལགས། ཨ་ནཱ་ལས་ཡར་ཏེ་ཨ་ནཱ་ལས་འབད་བ་ཅིན་འདི་ཕར་སྐོར་ཕར་ལུ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། རྒྱ་སུ་དགུན་སུ་སྦེ་འདི་སྡོདཔ་ཨིན་ན་ཧེ་མ་ལགས། ཨིན་ལགས། རྒྱ་སུ་དགུན་སུ་སྦེ། ལགས་སོ། ད་ད་རིས་ང་བཅས་འགྱོ་དགོ་པའི་གི་ལམ་འདི་ཨ་ནཱ་ལས་མེན་སྨོ་ལགས། ཨིན་ལགས། ཨ་ནི་གནས་མཇལ་བའི་སྐོར་ལས་གསུངས་ཏེ་མེན་ན། ད་མ་ང་བཅས་མཇལ་ཚུགས་ག་སྨོ་ལགས། ད་ནཱ་ལས་བྱོན་པ་ཅིན་འདི་མཇལ་ཚུགས་ལགས། ཆུ་བརྒལ་སྦེ་ལམ་གྱི་ལམ་ལས་ཕར་ད་ཨ་ནི་སྐར་མ་10 དེ་ཅིག་གི་ས་གོ་ར་ཨིན་ཟེར་ཞུ་ནི། ཨོ་རྒྱན་གུ་རུ་རིན་པོ་ཆེ་ནི་ཡར་ལུ་ཨ་ནི་ཐུགས་དམ་ཟླཝ་ལྔ་བཞུགས་ཨ་ནི་མཚམས་ཐུགས་དམ་ནང་བཞུགས་བཞུགས་པའི་གི་ཨ་ནི་བྲག་ཕུག་ཅིག་ཡོད་ལགས། ལགས་སོ། དེ་ལས་འདི་མར་ལུ་ཨ་ནི་ག་ཅི་ལོ་ང་བཅས་ར་རྡོ་རོང་ལྗོངས་ཀྱི་འབྲུག་གསུམ་དམར་གཏོར་དང་དེ་ལས་ཡར་བྲག་ཕུག་ཅིག་ར་ནང་ལུ་ཏེ་སེམས་ཅན་སྟག་གི་ཆག་པར་དང་མཆོད་རྟེན་འདི་ཚུ་ཨ་ནི་འདི་ཚུ་ཡང་མཇལ་ཁ་ཡོད་ཡོད་ཟེར་ཞུ་ནི་སྦེ། Two, three, four, five, seven, eight, nine, 10, 14, 15, 16. Okay, finally ད་ཀ་ལ་གུ་ཧི་སུ་མེ་ཝེ། ད་ཟམ་པ་གི་དེ་ལས་ཀེམཔ་སའིཊ་ད་རེས་ནཱ་རི་ཏི་ཨེག་ཛིསི་ཊིང་ནང་ཡོད་པ་ཅིན་ག་ཏེ་ལས་ཕར་ཡོདཔ་ཨིན་ན་འབད་ཡི་སྨོ། དེ་ལས་སེ་ཀྲེཌ་པི་ལེ་སེས་གནས་དང་ལྷ་ཁང་ཡོད་ས་ལས་ཕར། དེ་ལས་ད་ནངས་པ་གནངས་ཚེ་གི་ཐད་ཁར་འབདཝ་ད་ཨ་ནི་ཧེལཐ་ཕེ་སི་ལི་ཊི་ཁག་ཆེ་བས། ཨ་ནི་འབདཝ་ད་we have also recorded ག་ཅི་གི་ཨ་ནི་BHU grade2འདི། དེ་ལས་ལམ་བདའ་གི་ཚོང་ཁང་ཡོད་མེན་ན་ལགས། རེས་ཊོ་རེནཊ་བཱརསི་ཨ་ནི་ཚུ་ཡོད་མི་ཚུ་ག་ར་ནངས་པ་གནངས་ཚེ་ཁག་ཆེ་ནུག་སྦེ་རི་ཀོཌ་འབད། དེ་ལས་ཨ་ནི་ཨེ་ཌི་ཤ་ནཱལ་ཨི་ཤུསི་ཡོད་མི་ནང་འབད་བ་ཅིན་ཨེག་ཛམ་པཱལ་ནེཊ་ཝརཀ་ཨོ་ཐུ་ཐུ་མེད་པའི་གི་ལོ་རྒྱུས་སྨོ་ལགས། སོ་ལམ་ཨ་ཙི་ལེགས་ཤོམ་མེད་པའི་ཨ་ནི་ཨི་ཤུ་ཡོད་མི་འདི་ཚུ་ང་བཅས་ཀྱིས་རི་ཀོཌ་འབད། སོ་ལམ་བདའ་ཧིའུ་མཱན་སེ་ཊལ་མེནཊ་གཡུས་ཚན་ཁག་ལྔ་དེ་ཅིག་ཡོད་མི་རི་ཀོཌ་འབད། རོཌ་པོའིནཊ་ཁ་ཙ་གི་འདི་ཧོལ་རོཌ་ཨ་ནི་སི་ཊེཇ་ར་ལམ་བདའ་བཟུམ་སྦེ་ཟེར་བཙུགས་ཡི་སྨོ་ལགས། ཊོའི་ལེཊ་ལྷ་ཡུལ་ཊོཔ་ལུ་གཅིག། ཀེ་ནོ་པི་གཅིག། རེསཊ་ཨེ་རི་ཡ་གཅིག། ག་ར་ཕར་སེམ་སའིཛ་ཨ་ནི་སེམ་སའིཌ་ནང་ལུ། ཡ་ལགས་སོ། ད་ནཱ་རི་ཏི་ཟེར་ས་ལུ་སློབ་གྲྭ་ཆུང་བ་ཅིག་འདུག་ཟེར་ཞུ་ནི་ལགས། སློབ་གྲྭ་ཆུང་བ་ཨིན་མས། མི་སྡེ་སློབ་གྲྭ་ཨིན་མས་ཟེར་ཞུ་ནི། Community Primary School། ད་ནི་ས་གོ་ཡང་རུང་མ་པ་བདེ་ཏོག་ཏོ་སྦེ་འདུག་ལགས། ད་སྐབས་ཅིག་ལས་ཨ་ལོ་འདི་ཚུ་ཡང་མེད་པའི་གི་ལོ་རྒྱུས་ཨིན་མས། ཨིན་རུང་ད་བར་སྐབས་ཅིག་ལས་ནཱ་གོང་འཕེལ་གྱི་འགྱུར་བ་འདི་ཚུ་འདི་བཟུམ་སྦེ་ང་བཅས་ཀྱི་ལྟ་བཤལ་གྱི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་འབདཝ་ད་ལུ་མི་འདི་ཚུ་གིས་རེ་བ་རེ་ཆ་སྦོམ་སྦེ་བསྐྱེད་དེ་གིས་སྦེ་ལ་ལུ་གིས་ཁྱིམ་སྦོམ་སྦེ་རྐྱབ། ལ་ལུ་གིས་ཨ་ལན་ཅིག་གནམ་མེད་ས་མེད་རྒྱ་ཆེ་ས་ལས་འཛུགས་སྐྱོང་འབད་དེ་གིས་སྦེ་འབདཝ་ད་ལུ་གོང་འཕེལ་གྱི་འགྱུར་བ་སྦོམ་སྦེ་འགྱོ་བའི་གི་རེ་བ་རེ་ཆ་འདུག་ཟེར་ཞུ་ནི་ལགས། གཡུས་ཁ་གི་མཐོང་སྣང་འདི་དགའ་ཏོག་ཏོ་སྦེ་ང་བཅས་གཡུས་ཁ་སྦོམ་སྦེ་གི་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ནི་བཟུམ་ནང་ལས་ཕར་ལྷོདཔ་ད་སེམས་དགའ་ཡི་ཟེར་ཞུ་ནི། ང་བཅས་ཀྱི་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ཡང་གོང་འཕེལ་གྱི་འགྱུར་བ་གནམ་མེད་ས་མེད་དེ་འགྱོཝ་ལས་བརྟེན་ཏེ་གིས་སྦེ་གཡུས་ཁ་གི་གནས་སྟངས་དང་ལོ་རྒྱུས་འདི་ཚུ་ཉན་ནི་ལྟ་ནི་ག་ཅི་གི་ཐད་ལས་འབད་དེ་འབད་ས་ཅི་རུང་གནམ་མེད་ས་མེད་སྤྲོ་བ་ཡོད་པའི་གི་ལོ་རྒྱུས་ང་བཅས་གོ་ཡི་ཟེར་ཞུ་ནི། ནཱ་གི་མཚན་ག་ཅི་ཞུཝ་སྨོ་ལགས། རྒྱལ་མཚན། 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 ནཱ་ལས་ར་ཨིན་ན། ཨིན། འཁྲུངས་ས་ནཱ་ལས་ར་ཨིན་ན་ལགས། ཨིན། ལགས་སོ། ཨ་ནི་ཁྱོད་ནཱ་ཁ་སྐད་མ་འདྲཝ་རྐྱབ་མི་ག་དེ་ཅིག་ཡོད་ལགས། ནཱ་གཡུས་ཚན་ཆུང་ཀུ་ཅིག་ནང་། གཡུས་ཚན་ཆུང་ཀུ་ནང་ང་བཅས་ནཱ་གི་རྐྱངམ་ཅིག་རྐྱབ་ལགས། ལ་ལུ་མེན་ཁ་ཁྱོད་རྐྱབ་མི་འདི་མེན་ཁ་ཨིན་ན་ལགས། མེན་ཨིན་ལགས། མེན་ཁ། མེན་ཁ། དེ་ལས་བུམ་ཐང་ཅིག་རྐྱབ་ནི་འདུག་པ་སྨོ་ལགས། རྐྱབ། དེ་ལས་ཁེངས་ཁ། ཁེངས་ཁ། ཁེངས་ཁ་རྐྱབ་མི་འདུག་པ་སྨོ་ལགས། དེ་ལས་ལྷོ་མཚམས་པའི་གི་ཁ། ལྷོ་མཚམས། དེ་ཤར་ཕྱོགས། ཤར་ཕྱོགས་འདི་ལ་ལུ་གིས་ཤེས་འོང་ལགས། ལ་ལུ་གིས་མི་ཤེས། ཨ་གཡུས་ཚན་ཆུང་ཀུ་ཅིག་ནང་ཨ་ནི་སྦེ་ཡ་མཚན་ཆེ་ཏོག་ཏོ། དེ་ལས་ཨ་ནི་མོང་སྒར་ཁ་ལགས། ཨོ། མོང་སྒར་ཁ། ཨོ། ལྷོ་མཚམས་ཁ། ཨ་ནི་སྦེ་ལགས། དང་ཕུ་གི་ཁྱིམ་འདི་ཨ་ནི་སྦེ་མེན་མས་ལགས། ང་བཅས་འབྲུག་པའི་གི་ཏེ་བཟོ་བཀོད་ཀྱི་ཐོག་ལས་རྐྱབ་པའི་གི་ཁྱིམ་ང་བཅས་ཕམ་འདི་ཚུ་སྡོད་པའི་གི་ཕ་གཞིས་མ་གཞིས་ཟེར་མི་འདི་ཨ་ནི་ཚུ་སླབ་ཨིན་ལགས། ཕམ་སྡོད་ས་གི་ཕ་གཞིས་ཕ་ཁྱིམ་ཟེར། མ་སྡོད་ས་གི་མ་ཁྱིམ་ཟེར། ཨ་ནི་སྦེ་ལགས། སྐུ་བཟང་པོ། སྐུ་ཁམས་བཟང་སྦེ་བཞུགས་ཡི་ག་ལགས། ད་ལྟོ་བཞེངས་མི་ཨིན་ན་ལགས། ནཱ་ག་ལས་སྦེ་འཁྲུངས་ཡི་ལགས། བུམ་ཐང་ཨིན་ན་ལགས། བུམ་ཐང་མེན་ལགས། ཁ་ག་ཅི་རྐྱབ་སྨོ་ལགས། མེན་པའི་ཁ་རྐྱབ་ཨིན་ལགས། མེན་པའི་ཁ་ལགས། དང་དུང་ལས་ཨིན་ན་ཁྱོད། དང་དུང་ལས་མེན་ལགས། ང་སྐྱེས་སྦོམ་ས་ར་ནཱ་ལས་ཨིན། ཡ་ཨ་ཙི་མར་བྱོན་ཤིག་ལགས། ང་བཅས་ནི་བསྟུན་གྲོས་ཅིག་འབད་གེ་ལགས། དགོངསམ་མ་ཁྲེལ་མས་ལགས། ཁྲེལ་མེད་ཁྲེལ་མེད། ནཱ་ཁ་ལག་མཆོད་གང་ཨིན་མས། ལགས་སོ། ནཱ་གི་མཚན་ག་ཅི་ཞུ་སྨོ་ལགས། སེང་གེ་ཟེར་ཨིན་ལགས། སེང་གེ། ཨ་ཙི་མར་བྱོན་ལགས། ཉི་མའི་ནང་སྨོ་ལགས། ཨ་ནི་སྦེ་ཨ་ནི་བཞུགས་ཤིག་ལགས། པ་ལོ་ག་དེ་ཅིག་དགུང་ལོ་ག་དེ་ཅིག་བཞེས་ཡི་ལགས། ལོ་81ལགས། པ་ད་ལྟོ་འདི་སྨོ་ལགས། ད་ལྟོ་ད་བའི་གོ་ཨིན་ལགས། ལགས་སོ། ད་ནི་རི་སྟོད་ཟེར་མི་འདི་མིང་ག་དེ་སྦེ་བཏགས་བཏགསཔ་ཨིན་ན་ནཱ་གིས་མཁྱེན་ག་ལགས། རི་སྟོད་ཟེར་མི་འདི་ཏེ་དང་ཕུ་འབད་བ་ཅིན་དང་ཕུ་ང་བཅས་ཕ་མེས་ཕམ་འདི་ཚུ་ཕར་སྐྱེས་སྦོམ་ཚུ་འདི་ཕར་ཨ་ད་རུ་ཁ་ལས་ཨིན་པས་ལགས། ཕར་ལས་ཚུར་འོང་མི་སྒང་ལུ་ནཱ་གཡུས་ཟེར་མི་འདི་ག་ཅི་མིན་འདུག་ལགས། ཨོ་ལགས། མེད་པ་ལས་བརྟེན་ཏེ་རི། ཨོ། རི་ནང་ན་ཏེ་དོན་འདི་གིས་ཏེ་རི་སྟོད་ཟེར་བཏགས་དགོ་མི་ཁུངས་འདི་ཨ་ནི། རི་གི་སྐོར་ར་རྐྱབ་སྟེ་སྡོད་ནི་འདི་གིས། རི་གི་སྐོར་ར་ནང་ཁྲོལ་ལུ་ཡོད་པ་ལས་ཏེ་འཛུལ་བ་ལས་བརྟེན་ཏེ་རི་སྟོད་ཟེར་བཏགས་དགོ་མི་ཁུངས་འདི་ཨ་ནི་སྦེ་ཨིན་པས། ལགས་སོ། ད་དང་ཕུ་ཨོ་རྒྱན་གུ་རུ་རིན་པོ་ཆེ་བྱོན་པའི་གི་བྱོན་ལམ་ཡང་ནཱ་ལས་ཨེ་འབདཝ་ད་ལུ་ད་ཁྱོད་ཀྱིས་ཁུངས་ཨ་ཙི་ཅིག་བཀལ་ཚུགས་ག་ག་ཅི་ལུ་གསུང་ཚུགས་ག་ལགས། ད་ཨོ་རྒྱན་ཏེ་དང་ཕུ་ད་ཕ་མེས་གཏམ་ཅིག་འབད་བ་ཅིན་འདི་ཨོ་རྒྱན་རིན་པོ་ཆེ་ཡར་བོད་ལས་བྱོན་མི་སྐབས་དེ་ལུ་ཕར་ཏེ་ཡར་ལས་མར་བོད་ལས་མར་བྱོན། ཏེ་ང་བཅས་ཕ་མེས་གཏམ་ཅིག་འབད་བ་ཅིན་ནཱ་ལས་མར་ཨིན་ལོ་ལགས། ཕར་ཨོ་རྒྱན་རྒྱ། དེ་ལས་ནབ་ཇི། དེ་ལས་ཀོ་ཕོ། དེ་ལས་ཨ་ནི་པོ་ཏ་ལ་ཟེར་མི་འདི་ཨ་ནི་ཡར་ཨིན་ལགས། པོ་ཏ་ལ་ལས་མར་བྱོན་ཏེ་ཨ་ཡར་གནས་ཆེན་སྤོག་ཏོ་ཟེར་གནས་ཆེན་ཟེར། ཨོ་ལགས། གནས་ཆེན་ཨིན་ན་ལྷོདཔ་ད་ཟཝ་ནཱ་ཉིནམ་ཕྱེད་ཀ་ཅིག་ལུ་བྱོན་བྱོནམ་འོང་ནི་ཨིན་པས། ཨིན་ན་ཏེ་བྲག་ཕུག་ཅིག་ཡོད་ལོ་ལགས། ལགས་སོ། ཏེ་ཨ་ནི་ནང་ངལ་གསོ་ཞུ་ཞུཝ། ཏེ་ཨ་ནི་ལས་མར་བྱོན་ཏེ་ཨ་ནི་གནས་ཆེན་ཟེར་ཡོད་ལགས། ཨ་ནི་ལམ་འདི་དང་ཕུ་འབད་བ་ཅིན། དང་ཕུ་ཨ་ནཱ་ལས་ཡོད་ག་ལམ་ལགས། ཡོད་ལགས། དང་ཕུ་འབད་བ་ཅིན་ལམ་འདི་ཨ་ནཱ་ལས་མར་ཨིན་པས་ལགས། ཨ་ནི་ཨོ་རྒྱན་གུ་རུ་བྱོན་ས་གི་ཤུལ་ལམ་དང་། དེ་ལས་ནཱ་ལས་མར་ཏེ་ཡར་ལས་ཁོང་པགས་སེ་པགས་སེ་ཟ་པགས་སེ་སྦེ་བསད་ནི་འདུག། པགས་སེ་གི་ཁུངས་ཏེ་རང་གིས་ཤེས་མི་ཚུགས་པས། ཏེ་ཡར་ལས་པགས་སེ་ཡར་གནས་ཆེན་བྲག་ཕུག་ལས་པགས་སེ་ལྔ་གི་ལྔ་ཟེརཝ་ད་ནཱ་ཨིན་པས་ལགས། རོང་མེ་ཆུ་ཟེར་སླབ་ཨིན་ལགས་ཨ་ནི། རོང་མེ་ཆུ། ཨོ་རོང་མེ་ཆུ་ཟེར། ནཱ་ལས་པགས་སེ་ལྔ་ཡར། ཏེ་ང་བཅས་ཨིན་ན་གནས་སྒོ། ལགས་སོ། གནས་སྒོ་ནང་ཏེ་ཨ་ནི་སྦེ་ཐོནམ་མས་ལགས། ལགས་སོ། ཏེ་ནཱ་ལས་ཡར་ཏེ་ཡར་ལས་ཏེ་ང་བཅས་ཡར་གནས་ལས་ཕར་ཤཱཀྱ་ཕུག། ཤཱཀྱ་ཕུག་བྱོནམ་ད་ཨིན་ན་ལས་དཔག་ཚད་ལྔ་ཟེར་ཐོནམ་མས་ལགས། གནས་ཨིན་ན་འབད་བ་ཅིན། གཏམ་བཤད་འབད་བ་ཅིན་ཡར་ལས་ང་བཅས་ནཱ་ཕ་མེས་གཏམ་བཤད་ལས་འབད་བ་ཅིན་ཡར་ལས་ཡར་གནས་ལས་ཡར་བྱོནམ་ད་ཡར་རི་ཤཱཀྱ་ཕུག་གི་རི་ཟེར་སླབ་ཨིན་ལགས། ཨའི་པོག་ཏོ་འདི་ལགས། པོག་ཏོ། ཨའི་ནཱ་ངལ་གསོ་ཅིག་ཡོད་ལགས། ལགས་སོ། ཏེ་ཨིན་ན་ལས་མར་ཏེ་མར་ཤཱཀྱ་ཕུག་གནས་ཟེར། དང་ཕུ་འབད་བ་ཅིན་འདི་དཔེར་ན་གནས་ནཱ་གི་གནས་བ་ཕར་གི་གནས་འདི་བྱིན་རླབས་ཆེ་ཆེ་ཡོདཔ་མས་ལགས། ག་ཅི་སྦེ་ལགས། ཏེ་དཔེར་ན་འབད་བ་ཅིན་ཏེ་དང་ཕུ་ང་བཅས་ཕ་མེས་གཏམ་བཤད་ལས་འབད་བ་ཅིན་ནཱ་ཟླཝ་གསུམ་ལས་བརྒལ་མ་བཞུགས་པར་ཕར་ཤཱཀྱ་ཕུག་གི་གནས་ལུ་ཟླཝ་དྲུག་བཞུགས་བཞུགསཔ་ཨིན་ཟེར་སླབ་ནི་ཡོད། ད་ནི་གཙང་ཆུ་འདི་འབབ་ས་ཡར་ཇོ་རྡོར་ཤིང་གི་ཏེ་ལ་ཆེན་ལས་ཨིན་མས་ཟེར་ཞུ་ནི། ད་ནི་གཙང་ཆུ་བདའ་སྟེ་གི་སྦེ་ཐང་དགའ་ཏོག་ཏོ་འདུག་ལགས། ད་ཕར་རྩེད་ཐང་ཅིག་ཡང་འདུག་ལགས། ཨ་ལུ་འདི་ཚུ་གི་ཕུཊ་བོལ་གི་རའུནཌ་ལགས། ཨ་ནི་སྦེ་འབདཝ་ད་ལུ་ལགས། ཨ་ནི་ཆུ་མཐའམ་བདའ་སྟེ་གི་སྦེ་ཏེ་གཡས་དང་གཡོན་ལས་སྦེ་ཏེ་ཐང་དགའ་ཏོག་ཏོ་འབདཝ་ད་ལུ་མ་འོངས་པ་ལུ་ཏེ་ཡར་རྒྱས་གོང་འཕེལ་འགྱོ་ནི་གི་འོས་འབབ་ཏེ་ང་བཅས་ཀྱིས་ལེ་ཤ་ཅིག་ར་མཐོངམ་མས་ཟེར་ཞུ་ནི། ད་རིས་འབདཝ་ད་ལྟོ་ནཱ་ལས་ཡར་འབད་བ་ཅིན་འདི་ད་མརམ་ར་ཤོ་པེ་ཤ་ འདི་ཚུ་རྐྱངམ་ཅིག་མཐོང་ལགས། ཏེ་གནམ་མེད་ས་མེད་ཨ་ནི་གཅན་གཟན་སྦོམ་འདི་ཚུ་འདི་མི་མཐོང་ཟེར་ཞུ་ནི་ལགས། ཨ་ནི་སེ་ཊལ་མེནཊ་གི་ཁྱིམ་གྱི་ཉེ་འདབས་ལུ་འབད་ནི་འདུག་ལགས། ལགས་སོ་སྐུ་གཟུགས་བཟང་པོ་ལགས། ལགས་སོ་སྐུ་གཟུགས་བཟང་པོ་ལགས། ད་རིས་ཉིནམ་གཉིས་པ་ང་བཅས་ཀྱིས་ནཱ་ལམ་འགྲུལ་འགོ་བཙུགསཔ་ཅིག་ད་ནཱ་ཡར་ལ་ཆེན་ལས་འབབ་པའི་གི་གཙང་ཆུ་བདའ་སྟེ་གི་སྦེ་གནམ་མེད་ས་མེད་སྐྱིད་ཏོང་ཏོ་སྦེ་འགྱོ་ནི་གི་གོ་སྐབས་ཐོབ་པས་ལགས། ཨིན་པས་ལགས། ད་རིས་འབདཝ་ད་འབདཝ་ད་ད་རིས་ཏེ་ང་བཅས་གནས་ས་འདི་ག་ཏེ་ཨིན་ན་ཅིག་ཨ་ནི་ཅིག་གསུང་ག་རེ་ཅིག་ལགས། ལགས་སོ། ད་ད་རིས་ཉིནམ་གཉིས་པ་ནཱ་ལས་འགོ་བཙུགསཔ་ད་ཏེ་དང་པ་ང་བཅས་རི་སྟེང་ལྷ་ཁང་ནང་ལས་སྦེ་འགོ་བཙུགས་པ་སྨོ་ལགས། ཏེ་རི་སྟེང་ལྷ་ཁང་འདི་རོགས་ཏེ་ད་དང་ཕུ་ལས་རྒྱལ་བ་གོངམ་མ་ཧེ་བཟུམ་ཅིག་བྱོན། ཏེ་བྱིན་གྱིས་བརླབས་པའི་གི་གནས་ཅིག་ཨིན་པས། ཏེ་འདི་ནང་ལུ་འགྱོ་ཕྱག་དང་མཆོད་པ་ཕུལ་སྨོན་ལམ་བཏབ་སྦེ་ཏེ་མར་ལས་འགོ་བཙུགས་ཡི་ཞུ་ནི་ལགས། ཏེ་ད་ནཱ་ལས་འགྱོཝ་ད་ད་ཨ་ནི་ཆུ་བདའ་སྟེ་འགྱོ་སྦེ་ཧ་ལམ་སྐར་མ་45་དེ་ཅིག་གི་ས་ཁར་ལྷོདཔ་ད་ང་བཅས་ད་རི་སྟེང་གི་གནས་ཟེར་མི་ནང་ལྷོད་པས་ལགས། ཏེ་གུ་རུ་རིན་པོ་ཆེ་གི་གནས་རྩ་ཆེན་ཅིག་སྦེ་བརྩིཝ་མས་ལགས། ཏེ་ཨ་ནི་འབད་ནི་དེ་གིས་ད་ནཱ་ལས་ཡར་འགྱོཝ་ད་དང་པ་རི་སྟེང་གི་གནས་ནང་ལྷོད། གནས་མཇལ། དེ་ལས་འདི་ནང་ལས་ཡར་སྦེ་ཏེ་ལོག་དུང་དཀར་ལ་བལྟ་སྟེ་མཛད་ནི་ལགས། ཏེ་དུང་དཀར་ལ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ང་བཅས་ཏེ་གངས་ཅན་ཇོ་བོ་གདུལ་ཞིང་གི་འོག་ལུ་སྦེ་ཕོགཔ་མས་ལགས། ཏེ་དུང་དཀར་ལ་གི་རྩ་བར་ལྷོདཔ་ད་ཏེ་ཇོ་བོ་གདུལ་ཞིང་གི་གནས་མཇལ་ནི་གི་གནས་སྒོ་ཟེར་ཡོད་ཟེར་ཨིན་པས་ལགས། ཏེ་ཨ་ནི་གནས་སྒོ་ནང་ད་རིས་ཞག་འདི་ཨ་ནཱ་ཨིན་ཟེར་ཞུ་དོ་ལགས། སེམས་དགའ་ཡི་ག་ལགས། སེམས་དགའ་ཡི་ལགས། ག་ཅི་སྦེ་ལགས། ག་ཅི་སྦེ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཞབས་ཀྱི་ལས་འགུལ་ཅིག་ནཱ་ཕྱག་ཞུ་བར་འགྱོ་དོ་ལགས། ད་ཚུན་ཚོད་དེ་ཚུ་སྦེ་ཕྱག་ཞུ་བའི་ལོ་ལྔ་ཡར་སོང་ལགས། ཏེ་ད་རིས་འབདཝ་ད་ཏེ་འགོ་དང་པ་ཨིན་ལགས་བཟུམ་ཅིག་ད་གུ་རུ་གི་གནས་ནང་ལུ་ཕར་ལམ་བདའ་སྦེ་འགྱོ་ནི་དང་དེ་ལས་མི་དབང་མངའ་བདག་རིན་པོ་ཆེ་གི་ལས་འགུལ་ད་ཨ་ནི་ལཱ་འབད་མི་འདི་ལགས། ལགས་སོ། ཏེ་ཨ་ནི་འབདཝ་ད་གནམ་མེད་ས་མེད་སྤྲོ་བ་བྱུང་དོ་ཞུ་དོ་ལགས། ད་མཇུག་སྐྱོང་ལགས། ང་མ་མཐོང་སྟེ་ང་ག་ལ། ཨ་ཤིང་གི་ནང་ལུ། There's a home there. It's beautiful. Wow. ད་རིས་ཀྱི་ལམ་འགྲུལ་ད་ཨ་ནི་ཇོ་བོ་གདུལ་ཞིང་ལས་འབབ་པའི་གི་གཙང་ཆུ་གཡས་དང་གཡོན་ལས་བདའ་སྟེ་གི་སྦེ་འབདཝ་ད་ལུ་དགའ་ཏོག་ཏོ་སྦེ་ད་ཡ་མཚན་ཟེར་ལམ་ཐེབས་པའི་གི་ལོ་རྒྱུས་ཨིན་མས་ལགས། ཏེ་ཨིན་རུང་ང་བཅས་གདམ་ཁ་འདི་རྐང་སྟོང་སྦེ་འགྱོ་ནི་གི་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ག་ར་སྤྲོ་བ་བྱུང་སྟེ་གི་ཡོད་ལགས། ཨ་ནི་འབདཝ་ད་སྨོ་ནཱ་གི་ལགས། ནཱ་ཨ་ནི་ཆུ་འདི་རྐ་ངོ་མ་ཡར་ཇོ་བོ་གདུལ་ཞིང་ལས་ཨིན་ཟེར་སླབ་མས་པ། ཨིན་ན་ལགས། ཨིན་མས་ལགས། ཡར་ལས་ད་ཇོ་བོ་གདུལ་ཞིང་གི་ཨ་ནི་ད་ཡར་རི་ཁ་ལས་རི་ལས་སྦེ་མར་ད་འོང་མས་པ་ལགས། ཨ་ནི་སྦེ་ད་རིས་མ་པ་ང་བཅས་ཉིནམ་གཅིག་ར་ཨ་ནི་ད་དེ་ར་འགྱོ་དགོ་ལགས། ལགས་སོ། ལགས་སོ། ད་ནཱ་ཆ་རོགས་བདེ་སྲུངཔ་ཚུ་དང་ཏེ་ལས་ཁུངས་ཁག་སོ་སོ་གི་ཏེ་ཆ་རོགས་ང་བཅས་ག་ར་ཁྱབ་ད་ཡོདཔ་ཅིག་30་དེ་ཅིག་ད་རིས་ཏེ་ད་ནཱ་རི་སྟེང་ལས་འགོ་བཙུགས་ཏེ་གི་སྦེ་ཏེ་གནས་སྐོར་བཟུམ་ཅིག་ཨིན་མས། མི་དབང་མངའ་བདག་རིན་པོ་ཆེ་གི་བཀའ་དྲིན། ཏེ་དེ་བཟུམ་མའི་གི་གོ་སྐབས་འདི་ནམ་ཡང་ཐོབ་མི་ཚུགས་ལགས། ཏེ་རྒྱ་སྐྱེད་འབད་རུང་བདེ་སྲུངཔ་འབད་རུང་ག་ར་ཏེ་མ་དངུལ་གྱི་རྒྱབ་སྐྱོར་འདི་རུང་ཡང་མངའ་བདག་རིན་པོ་ཆེ་གི་ལས་འགུལ་ནང་ལས་གནང་སྦེ་སྦེ་ཏེ་ད་རིས་གནམ་མེད་ས་མེད་ཏེ་ད་ང་བཅས་ར་ལུ་ཚེ་སྔོན་མ་བསོད་ནམས་བསགས་བསགསཔ་དང་ཏེ་དེ་ལས་དེ་བཟུམ་མའི་གི་ཆོས་ལྡན་གྱི་རྒྱལ་ཁབ་ཏེ་ད་མི་དབང་མངའ་བདག་རིན་པོ་ཆེ་ཏེ་ད་གི་ངོ་བོ་ལུ་མི་སེར་སྦེ་ཏེ་ཕྱག་ཞུ་ནི་ཐོབ་སྦེ་འབད་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཀྱི་གནས་སྟངས་འདི་གནས་གནམ་མེད་ས་མེད་རྩ་ཆེ་ཏོག་ཏོ་འདི་སྒང་ཨོ་རྒྱན་གུ་རུ་རིན་པོ་ཆེ་བྱོན་བྱོནམ་གྱི་ཤུལ་བདའ་སྟེ་གི་ཏེ་ཧེ་མ་ཡང་ང་བཅས་ར་ཊཱནསི་བྷུ་ཊཱན་ཊེལ་ཟེར་ཧཱ་ལས་བཀྲ་ཤིས་སྒང་ཚུན་ཚོད་ཏེ་ང་བཅས་ཆ་ཁྱབ་ཀྱིས་ཕྱག་ཞུ་ཡི། ད་ད་རེས་ནཱ་གོ་སྐབས་ཐོབ་འབདཝ་ད་ལུ་ཏེ་ལོ་ཊས་བོན་ཊེལ་ཟེར་གནམ་མེད་ས་མེད་ཏེ་ད་འཛམ་གླིང་ནང་ར་ཡོངས་གྲགས་འགྱོ་ཚུགས་པའི་གི་ཏེ་ད་གནས་སྟངས་ཅིག་ལུ་ཐུག་ནི་མས་ཟེར་ཏེ་དེ་སྦེ་གནམ་མེད་ས་མེད་མནོ་བསམ་སྦོམ་སྦེ་འོང་ཡི་ཟེར་ཞུ་ནི་ལགས། ད་ནཱ་རང་བཞིན་གནས་སྟངས་ཀྱི་སྐོར་ལས་བལྟ་དགོ་པ་ཅིན་ང་བཅས་ར་འབྲུག་མི་ག་ར་ཏེ་ད་རང་བཞིན་གནས་སྟངས་འདི་ད་ལྟོ་ང་བཅས་ར་ཕར་སྡོད་ས་བུ་ཏེ་དེ་ལས་ཆུ་ཉམས་དགའ་ས་ཏེ་དེ་ལས་ཤིང་ཏེ་དེ་ལས་དེ་ནང་གི་རི་དྭགས་སེམས་ཅན་ཏེ་ཅི་རིགས་སྣ་ཚོགས་ཏེ་ང་བཅས་ར་དེ་སྦེ་མཐོང་ཚུགས་མི་ཏེ་དེ་ལས་དེ་བཟུམ་མའི་གི་ལུ་མ་གཙང་ཏོག་ཏོ་དེ་ཚུ་དེམ་འབད་ནི་ཡོད་མི་འདི་མི་དབང་མངའ་བདག་རིམ་བྱོན་ཚུ་གི་བཀའ་དྲིན་དགའ་ཚོར་ཨིན་ཟེར་ཏེ་ད་རྒྱལ་ཁབ་ག་ཏེ་ལས་ང་བཅས་མཐོང་ཅི་ལགས། དེ་བཟུམ་མའི་གི་རང་བཞིན་གནས་སྟངས་མཐོང་ར་མི་མཐོང་མས་ལགས། ང་བཅས་ར་རྒྱལ་ཁབ་ནང་ཏེ་མི་དབང་མངའ་བདག་རིན་པོ་ཆེ་ཞབས་བཞི་པ་གིས་ཏེ་ད་ང་བཅས་ར་འཛམ་གླིང་ནང་ལས་ སྐད་གྲགས་ཅན་གྱི་ཏེ་ད་མིང་གཏམ་འདི་ཚུ་རང་བཞིན་གནས་སྟངས་སྲུང་སྐྱོབ་འབད་བ་ལས་བརྟེན་ཏེ་གིས་སྦེ་ཐོབ་སྟེ་ཡོད་ཟེར་མི་འདི་ད་རིས་ང་གིས་ནཱ་ང་བཅས་ར་མི་30་ལུ་ཏེ་ད་བདེན་པ་དང་བདེན་པའི་སྟོན་བྱིན་ལགས། ཤིང་འབད་བ་ཅིན་ཆུ་འབད་བ་ཅིན་ཏེ་ད་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་མར་མཐའ་ས་ལས་སྦེ་འགོ་བཙུགས་ཏེ་གིས་སྦེ་ཡར་བུམ་ཐང་ཚུན་ཚོད་འབདཝ་ད་ལུ་ནགས་ཚལ་གྱི་རིགས་ཤིང་གི་རིགས་རྣམ་པ་སྣ་ཚོགས་ཏེ་དེ་ལས་ཡར་ང་བཅས་ར་དབྱར་རྩྭ་དགུན་འབུབ་སྒྲོམ་ཚུ་གི་ཐང་ལས་འགོ་བཙུགས་མི་འདི་གིས་ཏེ་ད་བ་ལུ་སུ་ལུ་གི་ཐང་ལས་འགོ་བཙུགས་མི་འདི་གིས་མར་མཐའ་ས་གི་ཤིང་འདི་ཚུ་ཡང་ང་ར་གིས་ག་ཤེས་མི་ཅིག་ངོ་སྤྲོད་རྐྱབ་བྱིན། ཏེ་དེ་ལས་ད་ལྟོ་ད་རིས་ཏེ་ཉིནམ་དང་པ་ལམ་འགྱོ་དོ། ཀ་རེ་ཀ་རེ། ཏི་རུ་50་ཅིག་ཟེར་ད། ཧོ་ར་མ་པ་ཟེར་ཁ་ཡིན། ཏི་རུ་50་ཨིན་མས། ཡ། ཨ་ནི་ང་གིས་འདི་ད་མ་མེད་པ་ཅིན་ཇེས་པར་ཟེར་སླབ་འོང་པ་ལགས། ཨོ། ཇེས་པར་བཟུམ་སྦེ་འདུག་ལགས། ཏེ་ང་ར་བཞག་ནི་སྦེ་ལགས། ད་ཅི་ང་ར་སྤྲོ་བ་གི་ཐོག་ལས་སྦེ་ལགས་ད་ཁོང་ ལགས་སོ་ལགས་སོ། ཁྱེད་ངོ་ཤེས་པས་སྨོ། ཙི་རེ་ལགས། སོ་ད་ད་ལྟོ་འབད་བ་ཅིན་རི་སྟེང་ལས་ཡར་ཀྲོང་གསར་ཁ་ཐུག་འགྱོ་དགོཔ་ད་ལུ་ཀི་ལོ་མི་ཊར་4་དེ་ཅིག་ཡར་སོ་ཡི། སོ་ཨ་ནི་ཅིག་གི་ས་གོ་ནང་ལུ་ད་ང་བཅས་ཀྱིས་མར་ཕརསཊ་ཌེ་མར་དགེ་ལེགས་ཕུག་ལས་སྦེ་རི་སྟེང་ཀེམཔ་རྐྱབ་ནི་གི་དོན་ལུ། སོ་ད་མར་ཀེམཔ་གི་སའིཊ་དེ་ལས་མེ་ཌི་ཊེ་ཤཱན་སེན་ཊར་ཆབ་གསང་དེ་ལས་ཀེ་ནོ་པིས་ད་ལྟོ་ཨ་ནི་ཅིག་པི་ལཱན་འབད། དེ་ལས་ད་ནེགསི་ཌེ་མར་རི་སྟེང་ལས་སྦེ་འགོ་བཙུགས་འོངམ་ད་ལུ་ཏེ་ད་ཆུ་འཐུངམ་ད་འོང་དགོ་ནི་དེ་གིས་ལགས། སོ་ཡོདཔ་ཅིག་ད་གྷན་ཊ་ཕྱེད་དང་གཉིས་དེ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱིས་ད་རེསི་ཊིང་ཨེ་རི་ཡ་དང་ཆབ་གསང་ཅིག་པི་ལཱན་འབད་དོ་ཟེར། ཨ་ནི་པི་ལཱན་འབད་བཞག་ཡི་ཟེར་ཞུ་ནི་སྦེ་ལགས། མེ་པིང་དང་ག་ར་རྐྱབ་རེ་ཌི་ཡར་སོ་ཡི། དེ་ལས་ལམ་གྱི་ཐད་ཁར་འབད་བ་ཅིན་ད་ལྟོ་ང་བཅས་ཀྱིས་ཆུ་དྭངས་མ་ཕར་ལས་སྦེ་ཕར་གཡས་ཁ་ཐུག་གི་འགྱོ་དགོ་པས་སྨོ་ཤིག། ད་གཡས་ཁ་ཐུག་གི་ད་ད་ལྟོ་འབད་ག་ལས་ལོག་སྟེ་ར་གཡོན་ཁ་ཐུག་འོང་དགོ་པས། ད་ཨ་ནི་འབདཝ་ད་ལུ་ཁག་ཆེ་ཤོས་ལུ་གནམ་བྱཱར་ལུ་ཏེ་ཨ་ཙི་སྟབས་མ་བདེཝ་འབྱུང་ནི་གི་ཉེན་ཁ་འདུག་ཟེར་མནོ་བས། ཏེ་ད་ང་བཅས་ཁ་ཐུག་ལས་ལམ་སེལཝ་ད་ར་ཆུ་གི་གཡོན་ཁ་ཐུག་ལས་སྦེ་དང་ཕུ་གི་ལམ་འདི་ཡོད་ལོ་པ། སོ་དང་ཕུ་གི་ལམ་ནང་ལས་སྦེ་གཡོན་ཁ་ཐུག་ལས་སྦེ་ཆུ་ག་ར་མ་དགོཔ་སྦེ་བཟོ་ནི་གི་འཆར་གཞི་ད་ལྟོ་ང་བཅས་ཨ་ནི་སྦེ་ད་ལྟོ་ལོང་ཊརམ་པི་ལཱན་ཨིན། So after April 2026 ང་བཅས་ཀྱིས་ད་ལྟོ་རི་བར་བེངཀ་གི་གཡོན་ཁ་ཐུག་ལས་སྦེ་ར་ཨ་ནི་སྦེ་ར་པི་ལཱན་ཨ་ནི་སྦེ་བརྩམས་དོ་ཟེར་ཞུ་ནི་ཨིན། ལགས་སོ་བཀའ་དྲིན་ཆེ། ལགས་སོ་ལགས་སོ། ལགས་སོ། ད་ལྟོ་ནཱ་ཞིབ་འཚོལ་མཛད་མི་དང་འཆར་གཞི་བརྩམ་མི་འདི་ཚུ་གིས་ཏེ་ས་གོ་གི་གནས་སྟངས་དང་བསྟུན་ཏེ་གིས་སྦེ་ཏེ་ས་གོ་ག་ཏེ་ཁ་ཐུག་ལུ་ཏེ་འབད་བ་ཅིན་ང་བཅས་ཀྱི་མ་འོངས་པ་ལུ་སྟབས་བདེ་ཏོག་ཏོ་འོང་ནི་མས་ག་ཨ་ནི་ཚུ་ག་ར་འབད་བའི་སྒང་འདུག་ཟེར་ཞུ་ནི། ལགས་སོ། ད་ཨ་ནི་འདི་ག་དེ་སྦེ་གཟིགསཔ་སྨོ་ལགས། ཨ་ནི་ས་གི་ཨ་ནི་ཅིག་གསུང་གནང་ལགས། ད་ཨ་ནཱ་ལུ་འབད་བ་ཅིན་ང་བཅས་ཀྱི་ཨ་ནི that is called GPS 8K ཟེར་སླབ་འོང་ལགས། ལགས་སོ། སོ་ཨ་ནཱ་ལུ་འབད་བ་ཅིན་ཨོལ་མོསཊ་ང་བཅས་ཀྱི་100%ཨ་ནི་རའིཊ་ཀོ་ཨོར་ཌི་ནེཊ་བྱིན་ཚུགས་པས། ལགས་སོ། ཨ་ནི་གིས་སྦེ་ང་བཅས་ཀྱི་GPS ལཱ་འབད་དོ། དེ་འབདཝ་ལུ་GPS འདི་ང་བཅས་ཀྱི་8K འདི་བེསཊ་ཨ་ནི་100%རའིཊ་ཁུག་ནང་ཡོད་ནི་འདི་གིས་སྦེ་ད་ང་བཅས་ཀྱིས་ཨ་ནི་8K དེ་འབད་དོ་ཟེར་ཞུ་དོ། ལགས་སོ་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 ཅིག་ཨོ་ལགས། གནམ་མེད་ས་མེད་སི་པིཌ་གུ་ཡར་ཀེམཔ་སའིཊ་ནང་འགྱོ་བར་ལྷོད་ནི་གི་ཕོ་ཀཱས་མེད་ཟེར་ཞུ་ནི་སྦེ། ལགས་སོ། ཞིབ་ཞིབ་སྦེ་ལཱ་ལོག་ཅི་ར་འབད་མ་དགོ་པས། ད་ལྟོ་ལས་ར་དུས་ཚོད་ག་དེ་ཅིག་འགོར་རུང་འགོར། ཏེ་ད་འཆར་གཞི་བརྩམ་མི་གི་དུས་ཚོད་ནང་ལུ་མཇུག་བསྡུ་མ་ཚུགས་པ་ཅིན་ད་རུང་ཏེ་ཨ་ཙི་ཅིག་ཞག་གཅིག་ཞག་གཉིས་ཡར་སེང་རྐྱབ་དགོ་རུང་ཨེག་སི་ཌེནཊ་འབད་ད་པ། དེ་འབདཝ་ད་ལཱ་འདི་འགོ་ཚུགས་པ་གདོང་འཐབ་སྦེ་ཧིང་སངས་པ་ལགས་སོ། སྦེ་ལེགས་ཤོམ་སྦེ་ར་ཌི་ཊེལ་སྦེ་ཨ་ནི་ནི་ཊི་གི་རི་ཊི་མའི་ནིའུཊ་ལེ་ཝེལ་ཚུན་ཚོད་ར་ལེགས་ཤོམ་སྦེ་བཟོ་ནི་གི་འཆར་གཞི་ཨིན། ལགས་སོ་ལགས་སོ། བཀའ་དྲིན་ཆེ་བཀའ་དྲིན་ཆེ་ལགས། ཏེ་ད་རིས་ང་བཅས་ར་གི་ལོ་ཊས་བོན་ཊེ་རེལ་གྱི་ཁ་ཐུག་ལས་འགོ་འདྲེན་འཐབ། ཏེ་འདི་ནང་ལུ་ཁྱད་ཆོས་འདི་ཚུ་བྱོན་འབདཝ་ད་ལུ་དམིགས་གཏད་ངོ་མ་ཅིག་འདི་ང་བཅས་ཏེ་ག་ཧེ་གུ་ཧེ་སྦེ་ཏེ་ང་བཅས་ཀྱིས་ད་བང་རྒྱུག་རྐྱབ་དོ་བཟུམ་སྦེ་མ་ར་ཐོན་རྒྱུག་དོ་བཟུམ་སྦེ་མེན་པར་ཏེ་ལྷོད་ལྷོད་སྦེ་ཏེ་ད་ཕར་དང་ཚུར་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་འབདཝ་ད་ལུ་ཏེ་ང་བཅས་འགོ་འདྲེན་པ་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ལོག་ཅི་ལོག་ཅི་མ་དངུལ་འདི་ཚུ་ཏེ་འཚོལ་མ་དགོ་པར་ཏེ་འཕྲོ་བརླག་བཏང་མ་དགོ་པར་ཏེ་འབད་ནི་གི་འཆར་གཞི་འདུག་ཟེར་ཞུ་ནི། འདི་ཚུ་ང་བཅས་ཁ་ཐུག་ལས་འབད་དེ་འབད་ས་ཅི་རུང་ཏེ་རྗེས་སུ་ཡི་རང་སྦོམ་ཡོད་ཟེར་ཞུ་ནི་ལགས། ཨ་ནི་སྦེ་ལམ་བདེ་ཏོག་ཏོ་འདུག་མས་ལགས། ཏེ་མ་འོངས་པ་ལུ་ད་ལས་ཕར་ང་བཅས་ཁ་ཐུག་ལས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་དུམ་གྲ་ཅིག་པར་བཏབ་བཞག་མི་འདི་གིས་ ད་ལྟོ་འགོ་དང་པ་གི་གནས་སྟངས་འདི་ཨ་ནི་སྦེ་ཨིན་མས་ཟེར། ཏེ་ཤུལ་ལས་གོང་འཕེལ་གྱི་འགྱུར་བ་ལས་བརྟེན་ཏེ་གིས་སྦེ་འགྱུར་བཅོས་འགྱོཝ་ད་ལུ་ཏེ་ལོག་རྒྱབ་ཁར་ལོག་བལྟ་ནི་གི་ས་གོ་ཅིག་བཟོ་དོ་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཁ་ཐུག་ལས་པར་བཏབ་སྦེ་ཕུལ་མི་འདི་ཏེ་རྒྱུ་མཚན་འདི་ལས་བརྟེན་ཏེ་འདི་དང་འབྲེལ་བའི་གི་ཧེ་མ་འབད་བ་ཅིན་གནས་འདི་ཨ་ནི་སྦེ་སྡོད་ཅི་ཟེར། ད་མི་འདི་ཚུ་མང་སུ་ཅིག་འོང་བའི་སྒང་ལས་རྒྱ་སྐྱེད་འབད་དེ་གིས་སྦེ་ཏེ་གོང་འཕེལ་གྱི་འགྱུར་བ་འདི་ཨ་ནི་སྦེ་ཡར་སོ་ཡི་ཟེར་སླབ་ནི་གི་ས་གོ་ཅིག་བཟོ་དོ་ཟེར་ཞུ་ནི། ཨ་ནི་མས་ལགས། ཨ་ནི་སྒོ་ཁ་ལས་འདི་ཆུང་སུ་ཅིག་སྦེ་ནང་ན་སྦོམ་ཡོདཔ་མས་ལགས། ཨ་ནི་མས་ལགས། ཨོ་མ་མ་ས་མ་ས་ཨོ་མ་མ་ས་ག་ར་སེམས་དགའ་ཡི་མས། ད་ག་ར་ཁུར་ཆ་འབག་མ་དགོ་དེ་འདི་གིས། ལགས་སོ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25་འབད་བའི་སྐབས་ག་ར་གིས་རང་སོའི་WhatsApp་གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt.bt་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt་དང་*2343434་དེ་ལས་4*33་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10་གི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087དང་77275143་17600832དང་17338982་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནཱ་བུ་ཡོངས་ཀྱིས་NNC Summer Sale གི་སྐོར་ལས་ལོ་རྒྱུས་ཅིག་གོ་ཡི་ག་ལགས། ཏེ་ང་ར་ཡང་བདེན་འཛིན་ཅིག་རེ་མ་ཚུགས་པར་ཁོང་གི་ཚོང་ཁང་ནང་ལུ་ཏེ་བལྟ་བར་ལྷོད་ཅི་ལགས། ཏེ་མར་ལྷོདཔ་ད་ལུ་Summer Sale འདི་འགོ་བཙུགསཔ་མ་ཚད་ཏེ་སྤུས་ཚད་དང་ལྡན་པའི་གི་ཅ་ལ་གསརཔ་འདི་ཚུ་ལྷོད་དེ་འདུག་ལགས། ཏེ་ང་བཅས་ལུ་སྙན་སེང་ཧོན་ཏོང་ཏོ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་རེས་ཅ་ལ་ག་ར་ནང་བརྒྱ་ཆ་10མར་ཕབ་འབད་དེ་གིས་བཙོང་ནི་ཨིན་པས་ལགས། ད་ད་རུང་གནས་ཚུལ་ཁ་སྐོང་ཧོན་ཏོང་ཏོ་ག་ཅི་འདུག་ཟེར་བ་ཅིན་ཏེ་ཁོང་གི་སོ་ཤལ་མི་ཌི་ཡ་གི་ཧེན་ཌལ་Facebook, Instagram, TikTok ནང་ལས་ཕར་ཏེ་ང་བཅས་ག་ར་གིས་ཏེ་ཤེར་འབད་པོསཊ་འབད་དཔ་འདྲཝ་ཅིག་འབད་བ་ཅིན་དེ་ནང་ལས་གསོལ་རས་འབོར་ཆེ་ཏོག་ཏོ་སྦེ་ཐོབ་ནི་གི་གོ་སྐབས་བཟང་པོ་འདི་ཚུ་འདུག་ཟེར་ཞུ་ནི་ཨིན་ལགས། ཏེ་བཅའ་མར་གཏོགས་ནི་གི་དོན་ལུ་མདང་ཞག་ཏ་རིག་1ལས་ནངས་པ་གནངས་ཚེ་ཏ་རིག་14ཚུན་ཚོད་ཨིན་པས། གསོལ་རས་ཐོབ་ནི་གི་གོ་སྐབས་བཟང་པོ་འདི་ལེན་གནང་ཟེར་ཞུ་ནི་ཨིན་ལགས། ཨེན་ཨེན་སི་གི་ཚོང་ཁང་འདི་ག་ཏེ་ཡོདཔ་སྨོ་ཟེར་བ་ཅིན་སྤ་རོ་ལུ་ཡོད། ཐིམ་ཕུག་མོང་སྒར་དགེ་ལེགས་ཕུག་ལུ་ཡོད་ལགས། བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་ཕུགས་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14་ཕྱི་རུའི་ཆུ་ཚོད་4་གི་ནང་འཁོད་ https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434 དེ་ལས་4*33་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10་གི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་1744907་དང་77275143 176008332དང་17338982་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གི་མིང་ཐོ་ཚུ་ www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཕོར་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལུ་ཏེ་ལོ་གཅིག་གི་རིང་སྐྱིན་འགྲུལ་གྱི་སྐྱེད་བརྒྱ་ཆ་5་ཕབ་ཆག་འབད་དེ་བྱིན་ནི་སྦེ་ཡོད་མི་འདི་ནང་ཞུ་ཡིག་བཙུགས་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། སློབ་དཔོན་གྱི་ཁྱད་རིག་སྒྲིང་སྒྲིང་བཟོ་ནི་དང་ཏེ་རྒྱལ་ཁབ་ནང་འཁོད་ལུ་ཤེས་རིག་གི་སྤུས་ཚད་ཡར་དྲག་བཏང་ནིའི་དོན་ལུ་ཏེ་མགྱོགས་པ་ར་སློབ་དཔོན་ག་ར་ལུ་ཁྱད་རིག་གི་སློབ་སྟོན་ཆོག་ཐམ་འདི་ཨིན་ཅི་མིན་ཅི་དགོཔ་སྦེ་བཟོ་ནི་མས། ད་གནས་ཚུལ་ཁ་གསལ། གཞུང་གིས་ཕོར་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལུ་ཏེ་ལོ་གཅིག་གི་རིང་སྐྱིན་འགྲུལ་གྱི་སྐྱེད་བརྒྱ་ཆ་5་ཕབ་ཆག་འབད་དེ་བྱིན་ནི་སྦེ་ཡོད་མི་འདི་ནང་ད་རེས་ཟ་ཁང་ཚུ་ལས་ཏེ་ཞུ་ཡིག་བཙུགས་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་5་པའི་ནང་ལས་ད་ལྟོ་ཚུན་ཚོད་ཞུ་ཡིག་བཙུགས་མི་280་ལྷགཔ་ཅིག་ཐོན་ནུག། ཏེ་གནད་དོན་དེ་ཁ་ཙ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གནས་ཚུལ་ཞལ་འཛོམས་ཚོགས་ས་ལུ་གསལ་ཞུ་ཕུལ་ཡོདཔ་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ད་རེས་ཟ་ཁང་84་ལུ་འོས་འབབ་ཀྱི་ཚད་གཞི་ཚུ་ཚང་བའི་ཤུལ་ལུ་དོན་གཅོད་ཡི་གུ་ཚུ་བྱིན་ཡི་ཟེར་ཨིན་མས། ཨ་ནི་སྤྲོད་པའི་ངང་ལས་དེ་ལས་ཁོང་ར་གིས་རོགས་ཕར་བེངཀ་ཚུ་ལུ་འབག་ཞིནམ་ལས་དེ་ལས་ཁོང་གིས་ད་ཨ་ནི་ཨིན་ཊ་རེསཊ་སབ་སི་ཌི་འདི་རོགས་ཁོང་ར་གིས་ཐོབ་ཚུགས། དོ་རུང་ཟ་ཁང་200་ལྷགཔ་ཅིག་ཡོད། 200་ལང་མ་ལྷག་ཅིག་ཡོད། ཨ་ནི་ཚུ་ཡང་ད་ལྟོ་ང་བཅས་ཀྱིས་མ་བཏུབ་བཏུབ་སྦེ་འབད་ཡི་ང་ཡི། དངུལ་འབྲེལ་གཙུག་སྡེ་ཚུ་གིས་ཆ་འཇོག་གྲུབ་པའི་ཞུ་ཡིག་ཚུ་འགན་འཛིན་དངུལ་ལས་དབང་འཛིན་གྱི་ལམ་སྟོན་དང་འཁྲིལ་ཏེ་ཁོང་རའི་ནང་འཁོད་ཀྱི་ལམ་ལུགས་དང་ཐབས་ཇུས་ཚུ་ལུ་གཞི་བཞག་སྟེ་སྐྱིན་འགྲུལ་བྱིན་ནི་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ལས་རིམ་དེ་ངོས་འཛིན་འབད་དེ་ཡོད་པའི་ཟ་ཁང་གི་དབྱེ་ཁག་ཚུ་གི་དོན་ལུ་རྐྱངམ་ཅིག་ཨིན་ཟེར་གསུངས་ཡི། དེ་ཡང་འོས་འབབ་ཚད་གཞི་དང་ལག་ལེན་འཐབ་ཐངས་ཚུ་གི་སྐོར་ལས་གཞི་བཀོད་ཅིག་ཡོད་མི་དང་འཁྲིལ་ཏེ་ཨིན་མས། ཏེ་དོན་གཅོད་ཡི་གུ་མ་བྱིན་པའི་ཧེ་མ་ལྟ་བཤལ་ལས་ཁུངས་ཀྱིས་ཕོར་སི་ཊར་དང་ཐི་རི་སི་ཊར་གྱི་ཟ་ཁང་ཚུ་དོན་གཅོད་འབད་དོ་ཡོདཔ་ད་ཊུ་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལས་ཁུངས་དང་གཅིག་ཁར་རང་སོའི་རྫོང་ཁག་བདག་སྐྱོང་ཚུ་གིས་དོན་གཅོད་འབདཝ་ཨིན་མས། ད་རུང་ལས་རིམ་དེ་གི་འོག་ལུ་ཁྱད་ཚད་ཚང་མི་སྐྱིན་འགྲུལ་ལེན་མི་ཚུ་ལུ་སྐྱེད་བརྒྱ་ཆ་5་ཕབ་ཆག་ཐོབ་ནི་ཨིན་མས། དེ་ནང་ལས་གཞུང་གིས་དཔལ་འབྱོར་ཡར་དྲག་ལས་རིམ་མ་དངུལ་བརྒྱུད་དེ་སྐྱེད་བརྒྱ་ཆ་4་བཏབ་ནི་དང་ལྷག་ལུས་བརྒྱ་ཆ་1་འདི་རང་སོའི་དངུལ་ཁང་ཚུ་གིས་བཏབ་དགོཔ་ཨིན་མས། ཏེ་བློན་པོ་གིས་གསུངས་མི་ནང་གཞུང་གི་ཁ་ཐུག་ལས་འཆར་གཞི་དེ་གི་དོན་ལུ་མ་དངུལ་བགོ་བཀྲམ་འབད་མི་དེ་འགྱུར་བཅོས་སྦོམ་ཅིག་ག་ནི་ཡང་མི་འོང་ཟེར་ཨིན་མས། ད་ལྟོ་ཡོད་མི་གི་ཟ་ཁང་སི་ཊར་བཞི་པ་ལས་འོག་འཇུག་ག་དེ་ཅིག་འདུག་ག། ཁོང་གི་བུན་ལོན་སྐྱིན་འགྲུལ་མ་དངུལ་ག་དེ་ཅིག་ཆགས་འདུག་ག། དེ་ནང་ལས་བརྒྱ་ཆ་ལས་ཀྱི་4་གཞུང་གིས་བཏང་དགོ་པ་ཅིག་ག་དེ་ཅིག་འགྱོ་འོང་ག་ཟེར་ཡོདཔ་ཅིག་ཧ་ལམ་ཅིག་ཕོ་ཚོད་དཔག་སྟེ་གིས་ར་ས་ཡ་80་50་བཞག་བཞགཔ་ཨིན། ཨ་ནི་འབད་ནི་འདི་གིས་དེ་ལས་གནམ་མེད་ས་མེད་ཀྱི་ཡར་དང་མར་འདི་མི་འགྱོ་ཟེར་ད་ལྟོ་ང་བཅས་ར་ལྷན་ཁག་གིས་འདི་ཨ་ནི་སྦེ་ར་མནོ་དོ་ཟེར་ཞུ་ནི། ཏེ་ད་རེས་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་འཁོད་ལུ་ཕོར་སི་ཊར་དང་དེ་གི་འོག་འཇུག་འབད་མི་ཟ་ཁང་240་དེ་ཅིག་ངོས་སྦྱོང་འབད་ཡོདཔ་ཨིན་མས། དེ་དང་གཅིག་ཁར་འགན་འཛིན་དངུལ་ལས་དབང་འཛིན་གྱིས་ལོ་ལྟར་སྙན་ཞུ་2025་ཅན་མ་དང་འཁྲིལཝ་ད་རྒྱལ་ཁབ་ནང་སྐྱིན་འགྲུལ་ཐོབ་མི་སྦོམ་ཤོས་ཅིག་ཟ་ཁང་ཚུ་རྩིས་ཏེ་ཞབས་ཏོག་དང་ལྟ་བཤལ་ལས་སྡེ་ལུ་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2025་ལུ་སྐྱིན་འགྲུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་57་ལྷགཔ་ཅིག་བྱིན་ས་ལས་བརྒྱ་ཆ་60་དེ་ཅིག་ཟ་ཁང་དང་ལྟ་བཤལ་ལས་སྡེ་རྐྱངམ་གཅིག་ལུ་བྱིན་ཡོདཔ་ཨིན་མས། ཏེ་སྐྱེད་ཕབ་ཆག་གི་སྐྱིན་འགྲུལ་གྱི་དོན་ལུ་ཞུ་ཡིག་ཚུ་ད་རེས་ཀྱི་ཟླ་མཇུག་ཚུན་ཚོད་ལེན་ནི་ཨིན་མས། དེ་བཟུམ་སྦེ་ད་རེས་ཞུ་ཡིག་200་དེ་ཅིག་དབྱེ་ཞིབ་འབད་བའི་བསྒང་ཡོདཔ་ལས་ཤུལ་མའི་བདུན་ཕྲག་ཚུ་ནང་དོན་གཅོད་འབད་མི་དང་འཁྲིལ་ཏེ་དོན་གཅོད་ཡི་གུ་ཚུ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སློབ་གྲྭ་ཚུ་ནང་སློབ་ཕྲུག་ཚུ་གཅིག་གིས་གཅིག་བང་བཙོང་མི་གནད་དོན་འདི་དེ་སྒང་ལས་ར་ཡོད་རུང་ད་རེས་གནས་སྟངས་འདི་ཧེ་མ་དང་ཕྱདཔ་ད་འགྱུར་བ་འགྱོ་སྟེ་ཡོདཔ་ཨིན་མས། དེ་ཡང་ད་རེས་ནངས་པ་མི་མང་ཤོས་ཅིག་གིས་ར་མི་སྡེ་བརྡ་བརྒྱུད་ལག་ལེན་འཐབ་པའི་དུས་སྐབས་ནང་འབདཝ་ལས་དུས་མཐུན་གློག་བརྙན་ལེགས་ཉེས་ག་ཅི་བཟུམ་ར་ཨིན་རུང་ཏེ་ཡུདཔ་ཐེངས་ཅིག་ནང་ར་དར་ཁྱབ་འགྱོ་ཚུགསཔ་ཨིན་མས། ཏེ་འཕྲལ་ཁམས་ཅིག་ཁར་སློབ་གྲྭ་ཅིག་ནང་སློབ་ཕྲུག་ཚུ་གཅིག་གིས་གཅིག་བང་བཙོང་མི་གནད་དོན་འདི་ད་རེས་ཚར་གཅིག་མཇུག་བསྡུ་སྟེ་འབད་རུང་ཏེ་གློག་བརྙན་ཚུ་ལས་བརྟེན་ཏེ་ཤུལ་ལས་ཏེ་ཁོང་གི་མི་ཚེ་ནང་ལུ་དཀའ་ངལ་དང་ཏེ་གདོང་ལེན་ལེ་ཤ་ཅིག་ར་བྱུང་སྲིད་ནི་ཨིན་མས། དེ་འབདཝ་ལས་ཏེ་ད་རེས་ཨ་ལུ་ཚུ་རྐང་ཐང་དྲངས་པའི་ནམ་དུས་ལས་ར་ལེགས་བྱ་ཉེས་བྱ་ཚུ་སྟོན་ནིའི་འགན་ཁུར་འདི་ཕམ་དང་སློབ་གྲྭའི་སློབ་དཔོན་ཏེ་དེ་ལས་སྤྱིར་བཏང་མི་སྡེ་ག་ར་གིས་འབག་དགོཔ་འདི་ག་ནི་བ་ཁག་ཆེཝ་ཅིག་སྦེ་ཐོན་ཏེ་འདུག། འཕྲལ་ཁམས་ཅིག་ཁར་བང་བཙོང་མི་གི་གནད་དོན་འདི་མི་སྡེ་བརྡ་བརྒྱུད་ནང་ཁྱབ་འགྱོ་བའི་ཤུལ་ལུ་མི་ལེ་ཤ་ཅིག་གིས་ར་དེ་གི་སྐོར་ལས་ལོ་རྒྱུས་སླབ་དོ་ཡོདཔ་ཨིན་མས། ཨིན་རུང་བཏུབ་མ་བཏུབ་པའི་ལོ་རྒྱུས་ལས་ལྷག་སྟེ་ད་རེས་མི་སྡེ་འགན་ཁུར་གཙོ་བོ་འདི་བང་བཙོང་མི་གི་གནད་དོན་འདི་ལུ་རྐྱངམ་ཅིག་བལྟ་ནི་མེན་པར་ཨ་ལུ་ཚུ་ལུ་ཁ་སྐད་བསླབ་བྱ་བྱིན་དགོཔ་འདི་ག་ནི་བ་ཁག་ཆེཝ་ཅིག་སྦེ་ཐོན་ཏེ་འདུག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཁ་ཙ་གནས་ཚུལ་ཞལ་འཛོམས་ཚོགས་ས་ལུ་གསུངས་མི་ནང་ཨ་ལུ་ཚུ་ལུ་ཕན་ཐོགས་པའི་ཡོན་ཏན་དང་བསླབ་བྱ་བྱིན་ནིའི་འགན་ཁུར་འདི་གཙོ་བོ་ཕམ་དང་སློབ་དཔོན་གྱིས་འབད་དགོཔ་ཨིན་རུང་མི་སྡེ་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དགོཔ་འདི་ཧེང་སྐལ་ར་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་བང་བཙོང་མི་གི་གནད་དོན་ནང་གྲལ་ཁར་གཏོགས་ཡོད་མི་སློབ་ཕྲུག་གི་ཕམ་ཚུ་གིས་ཡང་གནད་དོན་འདི་གི་སྐོར་ལས་གློག་བརྙན་ཚུ་མི་སྡེ་བརྡ་བརྒྱུད་ནང་ཁྱབ་པའི་ཤུལ་ལས་ཀྱི་ཧ་མ་གོ་བས་ཟེར་གསུངས་ཡི། ད་རུང་བློན་པོ་དང་འཁྲིལཝ་ད་གློག་བརྙན་ཚུ་སློབ་ཕྲུག་ཚུ་གིས་ར་མི་སྡེ་བརྡ་བརྒྱུད་ནང་བཙུགས་ནུག་ཟེར་ཨིནམ་ད་དེ་ཡང་མི་ལེ་ཤ་ཅིག་བལྟ་བཅུག་སྟེ་ལའིཀ་ཐོབ་ནི་གི་དོན་ལུ་ཨིན་མས་ཟེར་གསུངས་ཡི། དེ་འབདཝ་ལས་ད་ལས་ཕར་ལོ་ཚད་མ་ལང་མི་ཚུ་གིས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་ཐད་ཁར་གྲོས་བསྟུན་འབད་དགོཔ་ཁག་ཆེཝ་སྦེ་ར་འདུག་ཟེར་ཨིན་མས། ད་ལྟོ་ལུང་བསྟན་ཟམ་པ་གི་ཀེསི་ནང་འབད་རུང་ར་ཨ་ལུ་འདི་ཚུ་གིས་པི་ལེན་འབད་འབད་ར་ཁོང་གིས་བི་ཌིའོ་བཟོ་བཟོཝ་མས། ཨ་ལུ་འདི་ཚུ་གིས་ར་ཁོང་ར་གིས་ར་ཨཔ་ལོཌ་འབད་འབདཝ། And you know why? The reason is they want more views, more likes. They want to be famous. ཨ་ནེམ་ཅིག་ར་ཨིན་མས། སོ་སོ་ཤལ་མི་ཌི་ཡ་གི་ཨ་ནེམ་ཅིག་ཨིམ་པེཀཊ་འདུག། So ཨ་ནི་སྦེ་འབདཝ་ད, isn't it the time for the government and policy makers to really think about either banning, like Australia have done it? ཤེས་རིག་ལྷན་ཁག་དང་འཁྲིལཝ་ད་སློབ་གྲྭ་གི་གནས་ཚད་ཁར་སྒྲིག་ཁྲིམས་ཀྱི་དང་ལེན་ཚུ་དེ་འཕྲོ་ལས་འབད་ཡི་ཟེར་ཨིནམ་ད་དེ་ཡང་འབྲེལ་གཏོགས་ཡོད་མི་སློབ་ཕྲུག་ཚུ་གནས་སྐབས་ཅིག་གི་རིང་སློབ་གྲྭ་ནང་འོང་མ་ཆོགཔ་དང་ཆོས་རྒྱུགས་ཡང་བཀལ་མ་ཆོགཔ་སྦེ་བཟོ་ནུག། ཏེ་ལྷན་ཁག་གིས་བཀོད་མི་ནང་ཨ་ལུ་ཚུ་ལུ་སྒྲིག་ཁྲིམས་བཀལ་ནི་ལས་ལྷག་སྟེ་གནོད་པ་བྱུང་ཡོད་མི་ག་ར་གི་ཕན་བདེ་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། དེ་ཡང་ཉམས་རྒུདཔ་དང་བང་བཙོང་མི་དེ་ལས་གནད་དོན་འདི་བྱུང་ས་མཐོང་མི་ཚུ་བརྩིས་ཏེ་གནོད་པ་བྱུང་མི་ག་ར་ལུ་བསླབ་སྟོན་དང་རྒྱབ་སྐྱོར་ལས་རིམ་ཚུ་བྱིན་དགོ་ཟེར་ཨིན་མས། ད་རེས་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་བའི་བསྒང་ར་ཡོདཔ་ལས་ད་ལྟོ་ལྷན་ཁག་ལུ་དུས་མཐུན་སྙན་ཞུ་ཅིག་མ་ཐོབ་ཟེར་ཨིན་མས། ཨིན་རུང་ཤེས་རིག་ལྷན་ཁག་དང་འཁྲིལཝ་ད་གནད་དོན་འདི་ཉེས་རྩིས་ཀྱི་གནད་དོན་མེན་ཟེར་བཤད་ཅི། སང་ཕོད་ལས་ལྷན་ཁག་གིས་སློབ་དཔོན་ཚུ་ལུ་སྦྱོང་བརྡར་གྱི་ལས་རིམ་ཚུ་ཡར་དྲག་བཏང་ཞིནམ་ལས་སློབ་གྲྭ་གི་གསོ་བ་དང་ཕན་བདེ་གི་ཐབས་ཇུས་ཚུ་སྒྲིང་སྒྲིང་བཟོ་ནི་གི་འཆར་གཞི་འདུག། ཏེ་ཨ་ལུ་ཚུ་ལུ་མི་ཚེ་ནང་ཤེས་རིག་ཡོན་ཏན་ལས་ལྷག་སྟེ་དགོཔ་ཁག་ཆེཝ་འདི་ར་གུས་ཞབས་དང་བརྩི་བཀུར་ཚུ་ཡང་ཨིནམ་ལས་མནོ་ཞིབ་བསམ་ཤེསཔ་འགྱོ་ནི་གི་དོན་ལུ་ཕ་མའི་བསླབ་བྱ་དང་སློབ་དཔོན་གྱི་ཡོན་ཏན་དང་གཅིག་ཁར་མི་སྡེ་གི་འགན་ཁུར་ཡང་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་བཀྲ་ཤིས་པད་དཀར་གྱིས་སྙན་ཞུ་འབདཝ་ཨིན། མགྱོགས་པ་ར་རྒྱལ་ཁབ་ནང་གི་སློབ་དཔོན་ག་ར་ལུ་ཏེ་ཁྱད་རིག་སློབ་སྟོན་གྱི་ཆོག་ཐམ་འདི་ཨིན་ཅི་མིན་ཅི་དགོཔ་སྦེ་བཟོ་ནི་ཨིན་པས། དེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་སློབ་དཔོན་གྱི་ཁྱད་རིག་འདི་སྒྲིང་སྒྲིང་བཟོ་ནི་དང་རྒྱལ་ཁབ་ནང་འཁོད་ལུ་ཤེས་རིག་གི་སྤུས་ཚད་ཡར་དྲག་བཏང་ནིའི་དོན་ལུ་ཨིན་ཟེར་བཀོད་ནུག། ལས་རིམ་འདི་ཡང་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་འོག་གི་འབྲུག་གི་སློབ་སྟོན་ཁྱད་རིག་ཚོགས་སྡེ་གིས་འགོ་འདྲེན་འཐབ་ཨིན་མས། ཏེ་ལས་རིམ་གཙོ་ཅན་ཚུ་གི་གྲས་ལས་གཅིག་སློབ་དཔོན་ཚུ་གི་དོན་ལུ་འབྲུག་གི་ཁྱད་རིག་གནས་ཚད་མ་བཏུབ་བཏུབ་སྦེ་བསྐྱར་ཞིབ་འབད་ནི་འདི་ཚུདཔ་ཨིན་མས། འདི་དང་གཅིག་ཁར་ལྷན་ཁག་གིས་བསྐྱར་ཞིབ་འབད་མི་འབྲུག་གི་ཁྱད་རིག་གནས་ཚད་འདི་གིས་སློབ་དཔོན་ཚུ་ཆོས་ཚན་མཁས་མཆོག་རྐྱངམ་ཅིག་མེན་པར་ལྷབ་སྦྱང་གི་གནས་སྟངས་ལེགས་ཤོམ་བཟོ་ཚུགསཔ་བཟོ་ནིའི་དོན་ལུ་ཨིནམ་སྦེ་བཤད་ཅི། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐར་པ་གིས་གསུངས་མི་ནང་འབྲུག་གི་ཁྱད་རིག་གནས་ཚད་འདི་གིས་སློབ་དཔོན་ཚུ་དུས་རབས་21གི་ཤེས་ཡོན་དང་ལྷབ་སྦྱང་གི་གནས་སྟངས་དང་མཐུནམ་སྦེ་བཟོ་འོང་ཟེར་ཨིན་མས། དེ་མ་ཚད་ཚོགས་སྡེ་འདི་གིས་སློབ་དཔོན་ཚུ་གི་ཐོ་བཀོད་དང་ཁྱད་རིག་ལག་ཁྱེར་གྱི་དོན་ལུ་གཞི་བཀོད་བཟོ་ནི་འགོ་བཙུགས་ནུག། ཏེ་གཞི་བཀོད་འདི་གིས་ལཱ་གཡོག་ལམ་ལུགས་མ་འདྲཝ་ཚུ་ངོས་འཛིན་འབད་ནི་དང་ཁྱད་རིག་འདི་ལུ་བློ་གཏད་ཡོདཔ་སྦེ་བཟོ་ནི་དེ་ལས་སློབ་དཔོན་ཚུ་ཁྱད་རིག་གོང་འཕེལ་བཏང་ནི་ལུ་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་གི་རེ་བ་བསྐྱེདཔ་ཨིན་མས། ད་རུང་ལྷན་ཁག་གིས་ཁྱད་རིག་གོང་འཕེལ་བཏང་ནི་དང་སློབ་གྲྭ་ཚུ་ནང་ཤེས་རིག་གི་སྤུས་ཚད་ཡར་དྲག་བཏང་ནི་གི་དོན་ལུ་སློབ་དཔོན་ཚུ་ལུ་སྦྱོང་བརྡར་ལེ་ཤ་ཅིག་འབད་དགོ་ཟེར་ཨིན་མས། ཏེ་གསལ་བསྒྲགས་འདི་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལོ་རྒྱུས་ལེ་ཤ་ཅིག་ར་ཐོན་ཡོདཔ་ད་འདི་ཡང་ཕེསི་བུཀ་ལག་ལེན་འཐབ་མི་ལ་ལུ་ཅིག་གིས་ཤེས་རིག་ནང་གཙུག་ལག་གཞི་རིམ་གྱི་ཤེས་ཚད་དང་གཙུག་ལག་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་སློབ་སྟོན་གྱི་ཆོག་ཐམ་སོ་སོ་སྦེ་དགོཔ་ཨིན་ན་ཟེར་བའི་དྲི་བ་བཀོད་མི་ཡང་ཐོན་ནུག། དེ་བཟུམ་སྦེ་མི་ལ་ལུ་ཅིག་གིས་དེ་བཟུམ་གྱི་ཆོག་ཐམ་ཚུ་ག་དེ་སྦེ་དང་ག་ཏེ་ལས་བྱིན་ནི་ཨིན་ན་ཟེར་བའི་དྲི་བ་བཀོད་མི་དང་གཞི་བཀོད་གསརཔ་གི་འོག་ལུ་ཧེ་མ་སློབ་སྟོན་གྱི་ཉམས་མྱོང་ཚུ་ངོས་འཛིན་འབད་ནི་ཨིན་ན་དང་མེན་ན་ཁ་གསལ་རྐྱབ་དགོ་པའི་ཞུ་བ་ཡང་འབད་ཡོདཔ་ཨིན་མས། ཏེ་ཤེས་རིག་བློན་པོ་གིས་འབད་བ་ཅིན་བསྐྱར་ཞིབ་ཚུ་ཡང་མ་འོངས་པའི་གནས་སྟངས་དང་བསྟུན་སློབ་དཔོན་ཚུ་གི་ལྕོགས་གྲུབ་ཡར་དྲག་བཏང་ནི་དང་སེམས་ཤུགས་བསྐྱེད་བཅུག་ནི་དེ་ལས་འགན་འཁྲི་འབག་ནི་དང་སྤུས་ཚད་ཅན་གྱི་ཤེས་ཡོན་བྱིན་ནི་ལུ་གྲ་སྒྲིག་འབད་ནིའི་དོན་ལུ་ཨིན་ཟེར་གསུངས་ནུག། འདི་དང་གཅིག་ཁར་ལོ་ལྟར་ཤེས་རིག་གནས་སྡུད་དང་འཁྲིལཝ་ད་རྒྱལ་ཁབ་ནང་འཁོད་ལུ་སློབ་དཔོན་10000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ཆོས་འཁོར་གླིང་དང་ཏེ་རྡོ་ལུང་སྒང་གཡུས་ཚན་གྱི་མི་སེར་ཚུ་ད་ལས་ཕར་གནམ་དགུན་ཐལཝ་དང་ཏེ་བྱཱར་ཆརཔ་དང་འདམ་ནང་ལས་ཕར་འགྱོ་དགོཔ་མི་ཐོན་ནི་མས། དེ་ཡང་ས་གནས་ཀྱི་འཁོར་ལམ་གནས་སྟངས་སྐྱོ་དྲགས་སྦེ་ཡོད་མི་འདི་ལེགས་ཤོམ་བཟོ་སྟེ་ཡོདཔ་ལས་ཏེ་འགྲོ་འགྲུལ་འཐབ་མི་ཚུ་ལུ་ཕན་ཐོགས་ཏེ་ཡོདཔ་མ་ཚད་ལམ་བདའ་ཚོང་རྐྱབ་མི་ཚུ་གི་ཚོང་ལས་ལུ་ལེགས་ཤོམ་འགྱོ་དོ་ཡོདཔ་ཨིན་མས། ལམ་བདའ་སྟེ་ཚོང་ཁང་བཙུགས་མི་30དེ་ཅིག་འཁོར་ལམ་གྱི་གནས་སྟངས་ལེགས་ཤོམ་སྦེ་བཟོ་ཡོད་མི་ལུ་སེམས་དགའ་སྟེ་ཡོདཔ་སྦེ་བཤད་ཅི། ཧེ་མ་དང་ད་རེས་ཀྱི་བར་ན་ཁྱད་པར་འདི་སྦོམ་སྦེ་ར་བཟོ་ད་ཡི། དེ་ཡང་ཧེ་མ་འབད་བ་ཅིན་གནམ་སྐམ་པའི་དུས་ཚོད་ཁར་འཁོར་ལམ་འདི་ཐལཝ་གིས་ལཱ་ཁག་བཏངམ་མས། ཨིན་རུང་ད་རེས་ལམ་ལེགས་ཤོམ་བཟོ་ཡོདཔ་ལས་མི་ཚུ་སྟབས་བདེ་ཏོག་ཏོ་སྦེ་འགྱོ་ཚུགས་དོ་ཡོདཔ་ལས་ཉེན་སྲུང་ཡང་འདུག། अब एक्सिडेन्टहरू पनि अब यति नहुने। पहिला त यो ཧེ་མ་འབད་བ་ཅིན་ཆརཔ་ཤུགས་སྦེ་རྐྱབ་པའི་སྐབས་ཆུ་དབྱེ་བ་ལེགས་ཤོམ་མེད་ནི་དེ་གིས་ཆར་ཆུ་ག་ར་ཕྲང་ཕྲང་ས་ཚོང་ཁང་ཚུ་ནང་འཛུལ་ཡི། དེ་ལས་དགུན་འདི་ཚོང་ག་ར་ཐལཝ་གིས་གང་སྟེ་འབད་མི་ཚུགས། ཨིན་རུང་ད་རེས་ལམ་འདི་ཆུ་དབྱེ་བ་དང་གཅིག་ཁར་ལེགས་ཤོམ་སྦེ་བཟོ་ཡོདཔ་ལས་ང་བཅས་ཚོང་རྐྱབ་སྡོད་མི་དང་ཚོང་ཉོ་བར་འོང་མི་གཉིས་ཆ་ར་སྟབས་བདེ་ཏོག་ཏོ་བཟོ་ད་ཡི། अहिले भित्रभित्रै पानी कुद्छ। ཏེ་ཚོང་ཁང་གི་གདོང་ཁ་ལས་ཕར་ལམ་ཀི་ལོ་མི་ཊར་3ལྷགཔ་ཅིག་ཡོད་མི་དེ་གིས་ས་གནས་ནང་སྡོད་མི་མི་སེར་150ལྷགཔ་ཅིག་ལུ་ཕན་ཐོགས་ཏེ་འདུག། དེ་ཡང་ཆུའི་གཡོར་བ་ཚུ་ལེགས་ཤོམ་སྦེ་བཟོ་ཡོདཔ་ལས་ཆརཔ་རྐྱབ་རུང་ར་དཀའ་ངལ་མིན་འདུག་ཟེར་ཨིན་མས། ལམ་འདི་དངུལ་ཀྲམ་ས་ཡ་16་འགྲོ་སོང་བཏང་སྟེ་ལེགས་བཅོས་འབད་ཡོདཔ་ཨིན་མས། ཏེ་ལམ་འདི་ཆུ་འཛོམས་རྒེད་འོག་གི་མི་སེར་ཚུ་གི་དོན་ལུ་ཡང་འགྲོ་འགྲུལ་འཐབ་ནི་དང་ཁུ་ཆ་སྐྱེལ་འདྲེན་འབད་ནི་གི་དོན་ལས་ཁག་ཆེ་ཤོས་ཅིག་ཨིན་མས། ཨིན་རུང་ལམ་རྩི་ནང་བཏང་བཏངམ་འདི་རྡོ་ལུང་སྒང་འཇིགས་མེད་སེང་གེ་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ཚུན་ཚོད་ལས་བརྒལ་མེད་ཟེར་བཤད་ཅི། ब्ल्याक टप गरेर चाहिँ राम्रो भएको। ལམ་རྩི་ནང་བཏང་ཡོད་ས་ལས་འཇམ་ཏོང་ཏོ་སྦེ་རྒྱུན་འགྲུལ་འཐབ་ཚུགས་དོ་ཡོདཔ་མ་ཚད་རྡོ་ལུང་སྒང་ཚུན་སྣུམ་འཁོར་ཆུང་ཀུ་ཚུ་ཡང་ལེགས་ཤོམ་སྦེ་ཐལ། ཨིན་རུང་རྡོ་ལུང་སྒང་བརྒལ་བའི་སྒང་ལས་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་སྣུམ་འཁོར་སྦོམ་ཚུ་མ་གཏོགས་ཆུང་ཀུ་ཚུ་ཐལ་བར་ལཱ་ཁག་འདུག། जाँदैन हाम्रो गाडीहरू चाहिँ, बोलेरोहरू मात्रै जान्छ। ཏེ་ལམ་གྱི་གནས་སྟངས་ལེགས་ཤོམ་བཟོ་ཡོད་མི་འདི་གིས་ས་གནས་ཀྱི་མི་ཚུ་ལུ་ཕན་ཐོགས་དོ་བཟུམ་སྦེ་ཆུ་འཛོམས་རྒེད་འོག་གི་མི་ཚུ་ཡང་ཁོང་གི་རྒེད་འོག་ཚུན་ལམ་འདི་ལེགས་ཤོམ་བཟོ་བྱིན་པའི་རེ་བ་བསྐྱེད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ཐེངས་16་པ་དེ་ཁ་ཙ་མཇུག་བསྡུ་མི་དང་འབྲེལ་འབྲུག་པའི་ལུས་རྩལཔ་ཚུ་གིས་ཏེ་གྲུབ་འབྲས་ལེགས་ཤོམ་སྟོན་ཚུགས་ཏེ་འདུག། དེ་ཡང་ཁ་ཙ་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་གཅིག་དང་ཟངས་ཀྱི་རྟགས་མ་བཞི་ཐོབ་ཡོདཔ་ཨིན་མས། རྩི་རང་ལས་སྐྱེས་ལོ་36་ལང་མི་མ་ཧཱ་ལཱལ་རའི་གིས་ལྗིད་ཚད་ཀེ་ཇི་75་ཚུན་འབད་མི་གཟུགས་སྟོབས་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ནུག། དབྱེ་ཁག་དེ་ནང་ལུས་རྩལཔ་བརྒྱད་ཀྱིས་དོ་འགྲན་འབད་ནུག། ཁོ་གིས་ན་ཧིང་འགྲན་བསྡུར་དེ་ནང་རིང་ཚད་སེན་ཊི་མི་ཊར་167་ཚུན་འབད་མི་ལུས་རྩལཔ་གཟུགས་སྟོབས་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ཡོདཔ་ཨིན་མས། དེ་གི་ཤུལ་ལས་མིས་ཊར་བྷུ་ཊཱན་གྱི་རྟགས་མ་ཡང་ཐོབ་ཡོདཔ་ཨིན་མས། ང་ར་རྐྱངམ་གཅིག་གིས་མེན་པར་འབྲུག་མི་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཐུགས་སྨོན་གནང་སྟེ་གིས་སྦེ་ང་བཟུམ་གསེར་གྱི་རྟགས་མ་དང་རྒྱལ་རྟགས་ཐོབ་ཐོབཔ་ཨིན། ད་ཨ་ནི་འབདཝ་ད་ལུ་འབྲུག་མི་ཡོངས་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་གསེར་གྱི་རྟགས་མ་དང་རྒྱལ་རྟགས་འདི་ང་ར་རྐྱངམ་གཅིག་གིས་མེན་པར་འབྲུག་མི་ཡོངས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། དེ་ལས་ཨམ་སྲུའི་འགྲན་བསྡུར་ནང་རིང་ཚད་སེན་ཊི་མི་ཊར་155་ཚུན་འབད་མི་ཝུ་མེནསི་མོ་ཌེལ་ཕི་ཟིཀ་གི་དབྱེ་ཁག་ནང་ལས་ཆོས་སྐྱིད་དབང་མོ་གིས་ཟངས་ཀྱི་རྟགས་མ་ཐོབ་ནུག། དབྱེ་ཁག་དེ་ནང་ལུས་རྩལཔ་ལྔ་གིས་དོ་འགྲན་འབད་ནུག། དེ་བཟུམ་སྦེ་ཨོ་རྒྱན་པདྨ་གིས་ཡང་རིང་ཚད་སེན་ཊི་མི་ཊར་155་ལྷགཔ་ཅིག་འབད་མི་ཝུ་མེནསི་ཕི་ཟིཀ་གི་དབྱེ་ཁག་ནང་ལས་ཟངས་ཀྱི་རྟགས་མ་ཐོབ་ཡོདཔ་ཨིན་མས། ཏེ་དབྱེ་ཁག་དེ་ནང་ལུས་རྩལཔ་བཞི་གིས་གྲལ་ཁར་གཏོགས་ནུག། ད་རུང་མོ་གིས་ཝུ་མེནསི་སུའིམ་སུཊ་ཕི་ཟིཀ་ཨོ་པཱན་ཀེ་ཊི་གོ་རི་ནང་ལས་ཟངས་ཀྱི་རྟགས་མ་ཐོབ་ཡོདཔ་ད་དབྱེ་ཁག་དེ་ནང་ལུས་རྩལཔ་དགུ་གིས་དོ་འགྲན་འབད་ནུག། དེ་ལས་མིགསཌ་པེར་ཨོ་པཱན་ཀེ་ཊི་གོ་རི་ཟེར་མི་དབྱེ་ཁག་ནང་ལས་ཆོས་སྐྱིད་དབང་མོ་དང་འཇིགས་མེད་འབྲུག་པ་གིས་ཟངས་ཀྱི་རྟགས་མ་ཐོབ་ཡོདཔ་ཨིན་མས། འགྲན་བསྡུར་དེ་ནང་དབྱེ་ཁག་ཁལ་གཅིག་ཡོད་ས་ལས་མིས་ཊར་སའུཐ་ཨེ་ཤི་ཡ་གི་དོན་ལུ་ཆེ་རིམ་གནས་ཚད་ཀྱི་གཟུགས་སྟོབས་ནང་གྲལ་ཁར་གཏོགས་མི་ཚུ་གིས་རྐྱངམ་ཅིག་དོ་འགྲན་འབད་ཆོགཔ་ཨིན་མས། ཏེ་སྤྱི་ལོ་2026་གི་མིས་ཊར་སའུཐ་ཨེ་ཤི་ཡ་གི་རྟགས་མ་འདི་རྒྱ་གར་ལས་ར་ཧུལ་སིང་ཅོ་ཧཱན་གྱིས་ཐོབ་ཡོདཔ་ད་ཁོ་ལུ་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་5000་བྱིན་ནུག། I am also have challenges. I have no words. ལུས་རྩལཔ་ག་ར་ལུ་མི་ཚེ་ནང་གདོང་ལེན་བྱུང་དོ་བཟུམ་སྦེ་ང་ལུ་ཡང་བྱུང་ཡི། ཨིན་རུང་ང་གིས་སྦྱོང་བརྡར་ཚུ་རྩ་འགེངས་ཏེ་ར་འབད་ཡི། དེ་འབདཝ་ལས་ད་རེས་གྲུབ་འབྲས་སྟོན་ཚུགས་མི་དེ་ཡང་དེ་ལས་བརྟེན་ཏེ་ཨིན། མཇུག་ལས་མཇུག་སུ་འབད་རུང་ང་གིས་འཕྲོ་མཐུད་དེ་ར་སྦྱོང་བརྡར་འབད་ནི་ཨིན། And in future, I push myself beyond the limits. ཉིནམ་གཉིས་ཀྱི་འགྲན་བསྡུར་དེ་ནང་འབྲུག་དང་རྒྱ་གར་བལ་པོ་དང་མཱལ་དིབསི་སི་རི་ལང་ཀ་དང་པ་ཀི་སི་ཐན་དེ་ལས་ཨབ་གྷ་ནི་སི་ཐན་ལས་ལུས་རྩལཔ་112་ཀྱིས་དོ་འགྲན་འབད་ཡོདཔ་ཨིན་མས། འགྲན་བསྡུར་དེ་ལས་འབྲུག་པའི་ལུས་རྩལཔ་ཚུ་གིས་བསྡོམས་ཏེ་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་བརྒྱད་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གིས་ཕོར་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལུ་ལོ་གཅིག་གི་རིང་སྐྱིན་འགྲུལ་གྱི་སྐྱེད་བརྒྱ་ཆ་5་ཕབ་ཆག་འབད་དེ་བྱིན་ནི་སྦེ་ཡོད་མི་དེ་ནང་ཞུ་ཡིག་བཙུགས་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། སློབ་དཔོན་གྱིས་ཁྱད་རིག་སྒྲིང་སྒྲིང་བཟོ་ནི་དང་ཏེ་རྒྱལ་ཁབ་ནང་འཁོད་ལུ་ཤེས་རིག་གི་སྤུས་ཚད་ཡར་དྲག་གཏང་ནིའི་དོན་ལུ་མགྱོགས་པ་ར་ཏེ་སློབ་དཔོན་ག་ར་ལུ་ཁྱད་རིག་སློབ་སྟོན་གྱི་ཆོག་ཐམ་འདི་ཨིན་ཅི་མིན་ཅི་དགོཔ་སྦེ་བཟོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་དང་གློག་འཁྱམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་ལྔ་པའི་ཚེས་20་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། གཞན་ཏེ་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8་དང་སྐར་མ་1་ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་ལྔ་པའི་21་ཏེ་གཟའ་མིག་དམར་ལུ་གཟའ་སྐར་བཟངམ་ལས་རིམ་གྲོ་འབད་ནི་དང་ནོར་ལྷ་མཆོད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10་གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་1749087་དང་7727514་1760843 དང་173338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་གློག་ནམ་འཕུ་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14་ཕྱི་རུའི་ཆུ་ཚོད་4་གི་ནང་འཁོད་ https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434 དེ་ལས་4*33་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འབྲུག་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་ The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་གཤེགས་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། ད་རིས་ཀྱི་ལམ་འགྲུལ་ད་ནི་ཇོ་རྡོ་ཤིང་ལས་འབབ་པའི་གི་གཙང་ཆུ་ཨེ་དང་ཨེ་ལས་བདའ་སྟེ་གི་སྦེ་འབདཝ་ད་ལུ་དགའ་ཏོག་ཏོ་སྦེ་ད་ཡ་མཚན་ཟེར་ར་ལམ་ཐེབས་པའི་གི་ལོ་རྒྱུས་མས་ལགས། ཏེ་ཨིན་རུང་ང་བཅས་གདམ་ཁ་འདི་རྐང་སྟོང་སྦེ་འགྱོ་ནི་གི་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ག་ར་སྤྲོ་བ་བྱུང་སྟེ་གི་སྦེ་ལགས། ཨ་ནི་འབདཝ་ད་སྨོ་ནཱ་གི་ལགས། ནཱ་ཨ་ནི་ཆུ་འདི་རྐ་ངོ་མ་ཡར་ཇོ་རྡོ་ཤིང་ལས་ཨིན་ཟེར་སླབ་མས་པ། ཨིན་ན་ལགས། ཨིན་མས་ལགས། ཡར་ལས་ད་ཇོ་རྡོ་ཤིང་གི་ཨ་ནི་ད་ཡར་རི་ཁ་ལས་རི་ལས་སྦེ་མར་ད་འོངམ་མས་པ་ལགས། ཨ་ནི་སྦེ་ད་རིས་མ་པ་ང་བཅས་ཉིནམ་གཅིག་ར་ཨ་ནི་བདའ་སྟེ་ར་འགྱོ་དགོ་ལགས། ལགས་སོ། དེ་ལས་ལམ་གྱི་ཐད་ཁར་འབད་བ་ཅིན་ད་ལྟོ་ང་བཅས་ཀྱིས་ཆུ་དྭངས་མ་ཕར་ལས་སྦེ་ཕར་གཡས་ཁ་ཐུག་བརྒལ་འགྱོ་དགོ་ཡོད་སྨོ་ཤིག། ད་གཡས་ཁ་ཐུག་བརྒལ་ད་ད་ལྟོ་འབད་ག་ལས་ལོག་སྟེ་ར་གཡོན་ཁ་ཐུག་འོང་དགོ་པས། ད་ཨ་ནི་འབདཝ་ད་ལུ་ཁག་ཆེ་ཤོས་ལུ་གནམ་བྱཱར་ལུ་ཏེ་ཨ་ཙི་སྟབས་མ་བདེཝ་འབྱུང་ནི་གི་ཉེན་ཁ་འདུག་ཟེར་མནོ་བས། ཏེ་ད་ང་བཅས་ཁ་ཐུག་ལས་ལམ་སེལཝ་ད་ར་ཆུ་གི་གཡོན་ཁ་ཐུག་ལས་སྦེ་དང་ཕུ་གི་ལམ་འདི་ཡོད་ལོ་པ། སོ་དང་ཕུ་གི་ལམ་ནང་ལས་སྦེ་གཡོན་ཁ་ཐུག་ལས་སྦེ་ཆུ་བརྒལ་ར་མ་དགོཔ་སྦེ་བཟོ་ནི་གི་འཆར་གཞི་ད་ལྟོ་ང་བཅས་ཨ་ནི་སྦེ་ད་ལྟོ་ལོང་ཊརམ་པི་ལེན་ཨིན། རྡོ་ཡི་རི་ཟེར་གནས་རྡོ་ཡ་ཟེར་སླབ་ནི་འདུག་པ་ལགས། ཏེ་རང་གིས་ངོ་མ་ཤེསཔ་ཅིག་ར་ཨིན་མས་ཟེར་ཞུ་ནི། ངོ་ཤེསཔ་འདྲཝ་ཅིག་འབད་བ་ཅིན་ཏེ་གནས་རྡོ་འདི་ཕར་བཞག་ནོརབུ་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་དང་གཅིག་ཁར་ནཱ་གཞོནམ་ཅིག་ཡོད་ས་ལགས། རྡོ་གི་མཁས་མཆོག་ལགས། ད་ནི་འབདཝ་ད་ནཱ་གི་མཚན་ལགས། བདེ་སྲུངཔ་འཇིགས་མེད་དབང་ཕྱུག་ལགས། ལགས་སོ། ད་ནཱ་གི་སྐོར་ལས་ང་བཅས་གོ་དོ་བཟུམ་ཅིག་འབད་བ་ཅིན་རྡོ་འདི་ཏེ་ང་བཅས་ཀྱི་མིག་ཏོ་ཁ་ལུ་རྡོ་སྦེ་མཐོང་སྟེ་འབད་ས་ཅིག་རུང་འདི་ནོརབུ་ཨིན་ཟེར་སྨོ་ལགས། ཏེ་རིགས་མ་འདྲཝ་ལེ་ཤ་ཡོད་པའི་གི་སྐོར་ལས་ཅིག་གསུངས་དེས་པ་ལགས། ཅིག་ཏེ་དཔེ་བ་ཅིན་ཨ་ནི་རྡོ་ཨིན་མས་སྨོ་ལགས། ཨིན། ཏེ་ནཱ་ལེ་ཤ་ཅིག་ར་བཟོ་སྟེ་གིས་སྦེ་འདུག། ཏེ་ག་ཅི་དང་ག་ཅི་སྨོ་མ་པ་མིང་བཏགས་ཏེ་གིས་སྦེ་ཁྱོད་ཀྱིས་འབད་བ་ཅིན་ག་དེ་ཅིག་ངོ་ཤེས་ལགས། རྡོ་གི་ལྷམ་པ་མ་འདྲཝ། ད་ལྷམ་པ་མ་འདྲཝ་ཟེར་རུང་ང་གིས་ནཱ་ད་ཧ་ལམ་མི་ལགས་ཁལ་གཅིག་དེ་ཅིག་འདུག་འོང་ལགས་མིང་ངོ་ཤེས་མི། ད་ཨ་ནི་ཊུ་རུ་ཨ་ནི་ཨེ་གེཊ་ཇཱས་པར་སླབ་འོང་པ་ལགས། ད་ཨ་ནི་ཅོག་ར་ཅིག་ཨ་ནི་བུ་ལུ་ཨེ་ཀུ་མེ་རིན་ཟེར་སླབ་འོང་ལགས། ཏེ་བེ་རེལ་ཟེར་སླབ་འོང་། དེ་ལས་ཨ་ནི་འདི་གཱར་ནེཊ་ལགས། ལགས་སོ། དེ་ལས་ཨ་ནི་ཇེཌ་ལགས། ལགས་སོ། ཏེ་ཨ་ནི་བེ་ལེཀ་ཊར་མུ་ལིན་ཟེར་སླབ་འོང་ལགས། ད་རུང་ཨ་ནི་དེ་ལས་ཨ་ནི་རོཛ་ཀོརཊསི་ཟེར་སླབ་འོང་ལགས། ཏེ་ཨ་ནི་ཧེ་མ་ཊའིཊ། དེ་ལས་ཨ་ནི་ཇེཌ། ས་ཕ་ཡར། བུ་ལུ་ཨེ་ཀུ་མེ་རིན་ཟེར་སླབ་འོང་ལགས། ལགས་སོ་ལགས་སོ་ལགས་སོ། ད་ཨ་ནི་ག་དེ་སྦེ་འབདཝ་ད་ད་ཁྱོད་ར་བཟོ་བཟོཝ་ཨིན་ན་ཨ་ནི་འདི་ལགས། ཨིན་ལགས། ཨ་ནི་ང་ར་བཟོ་བཟོཝ་ཨིན་ལགས། ད་ང་ར་སྤྲོ་བ་ཅིག་བཏོན་འབདཝ་ད་ལུ་ང་བཅས་ར་ཕར་རྒྱ་ནག་ལས་སྦེ་ཏེ་ཇའི་པུར་ལས་སྦེ་ཀ་མལ་སིང་ཡ་དབ་ཟེར་ང་ར་གི་སློབ་དཔོན་ཅིག་ནཱ་འབོ་འབདཝ་ད་ལུ་ཁོ་གིས་སྦེ་བཟོ་ནི་གི་བཏོན་ཏེ་ཨིན་ལགས་ཁྱོད་ཆུ། ལགས་སོ། ད་ལྟོ་ཨ་ནི་ཁོ་གི་ལག་པར་ཡོད་པའི་གི་རྡོ་ཡང་ཏེ་ཁོ་གིས་ངོ་ཤེས་པས་ཟེར་ཞུ་ནི། ང་བཅས་ཀྱིས་འདི་རྡོ་ཨིན་པས་ཆ་བཞག་དོ་ལགས། ཏེ་ཁོ་གི་མིག་ཏོ་ཁ་ལུ་སོ་སོ་སྦེ་མཐོང་དོ་ཡོད་མས། ཨ་ནི་འདི་ག་ཅི་སྨོ་ལགས། ཨ་ནི་ཇེས་པར་ཨིན་ལགས། གི་རིན་ཇེས་པར་ཟེར་སླབ་འོང་ལགས་ཨ་ནི་འདི། ད་ཨ་ནི་ག་ཅི་བཟོ་བཏུབ་ལགས་ཨ་ནི་གིས་ལགས། ཨ་ནི་གིས་ད་ང་བཅས་ཀྱི་པེ་ཊརན་ནང་བལྟ་བ་ཅིན་འདི་ལགས་ཅེ་རི་ཨིན་མི་གཟི་བཟོ་བཏུབ་པས། འདི་དང་གཅིག་ཁར་བྲེ་སི་ལེཊ་ཡང་བཟོ་བཏུབ། དེ་ལས་ལོ་ཀེཊ། དེ་ལས་རིང་ག་བཟོ་བཏུབ་ལགས། བཟོ་མ་བཏུབ་འདི་ཅིག་ཡང་མིན་འདུག་ལགས། སྒོ་ཕྱེ་སྦེ་ར་འདུག་ལགས་ནཱ་ལགས། ལགས་སོ། ད་ང་བཅས་འབག་ནི་མི་འོང་མས་ལགས། ཨ་ནི་འདི་ད་ནཱ་ར་བཞག་གེ་སྨོ་ལགས། ཨིན་ལགས། ཨ་ལགས་ཆུ་ནང་བཀོ་བཏང་དོ་མས་ལགས་ང་བཅས་ཀྱིས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནཱ་གུ་རུ་རིན་པོ་ཆེ་བྱོན་པའི་གི་བྱོན་ལམ་བདའ་སྟེ་གིས་སྦེ་ཏེ་ལམ་འགྲུལ་འབདཝ་ད་ལུ་ཁྱད་ཆོས་ལེ་ཤ་འདུག་ཟེར་ཞུ་ནི། ཏེ་དཔེ་འབད་བ་ཅིན་ང་བཅས་པར་བཏབ་ནི་གི་ཏེ་ཁྱད་ཆོས་མེད་དེ་འབད་ས་ཅིག་རུང་ཁྱད་ཆོས་སྦེ་ཏེ་ཁོང་འདི་ཚུ་རྩིས་ཏེ་གིས་སྦེ་ཕྱག་ཞུ་དོ་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ནཱ་ཨིནམ་འདྲཝ་ཅིག་འབད་བ་ཅིན་རྡོ་གི་ཏེ་ལ་ལུ་སེམས་ཅན་གྱི་ལ་ལུ་ཤིང་གི་སྐོར་ལས་ལ་ལུ་སྔོ་སྨན་གྱི་སྐོར་ལས་ལ་ལུ་གནས་ཀྱི་སྐོར་ལས་བཤད་པ་ཙམ་གྱིས་ག་ར་མ་ཚང་ཚངམ་སྦེ་འདུག་ཟེར་ཞུ་ནི། ད་ལྟོ་ཁོ་ཨིནམ་འདྲཝ་ཅིག་འབད་བ་ཅིན་ན་གཞོན་ཅིག་ཨིན་མས། ད་ཁྱོད་ར་གི་ཡོད་པའི་གི་རིག་པ་འདི་ད་ང་བཅས་ན་གཞོན་འདི་ཚུ་ལུ་དཔེ་སྟོན་ཏེ་གིས་སྦེ་ཁོང་ཚུ་ཡང་ཁྱོད་བཟུམ་སྦེ་ཏེ་ཁོ་ར་གི་མི་ཚེ་འདི་ནང་ལུ་ཏེ་མཐར་འཁྱོལ་ཚུགསཔ་སྦེ་འོང་འབབ་ཀྱི་ཐད་ལས་འབད་དེ་འབད་ས་ཅིག་རུང་ཏེ་ཁོ་ར་གི་རྐངམ་ཁོ་ར་ལོང་ཚུགསཔ་སྦེ་བཟོ་ནི་གི་ཏེ་ང་བཅས་ཀྱིས་ལམ་སྟོན་མཛད་དགོཔ་འདི་ཁག་ཆེ་བས་ལགས། ཁྱོད་ཀྱི་ཐུགས་བཞེད་ལས་འབད་བ་ཅིན་ག་དེ་སྦེ་ཡོད་ལགས་ཨ་ནི། ད་ང་གི་བསམ་འཆར་འབད་བ་ཅིན་ཏེ་ང་ར་གི་ཡོན་ཏན་འདི་ང་ར་གཅིག་ཁར་མེན་པར་ད་ང་བཅས་ར་ན་གཞོན་དག་པ་ལེ་ཤ་འདུག་ལགས། ད་ཁོང་ལུ་ཡང་དེ་སྦེ་ར་བྱིན་ནི་གི་ཨིན་ཟེར་དེ་སྦེ་མནོ་བསམ་འདི་བཏང་དོ་ལགས། ད་དཔེ་འབད་བ་ཅིན་མ་ཧེན་ཌི་ཀྲཕ་སྨོ་ལགས། ཨ་ནཱ་ལུ་ཡང་ཕྱི་གི་ཅ་ལ་འདུག་ལགས། ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ནོརབུ་ལེ་ཤ་འདུག། ལ་ལུ་ངོ་མ་ཤེས་ནོརབུ་ཏི་རུ་ཡང་མས་ལགས། ཧ་གོ་བ་ཅིན་ཕྱི་རྒྱལ་ཁབ་འགྱོ་དགོ་ལོགས་སུ་ཅིག་མིན་འདུག་ཟེར་ཞུ་ནི་ཨིན་ལགས། ད་ང་གིས་ཨ་ནི་བཟུམ་སྦེ་ཆམ་ཆིམ་ཁྲེ་ཁྲེ་ར་ཨ་ཙི་རེ་ང་ར་པོ་ཀེཊ་མ་ནི་བཟུམ་སྦེ་བཟོ་ནི་ཨིན་ལགས། ད་ཨ་ནི་བཟུམ་འབད་བ་ཅིན་ང་བཅས་ཧེན་ཌི་ཀྲཕ་འདི་ང་བཅས་ར་ན་གཞོན་ཚུ་གིས་བཟོ་ད་པ་ཅིན་འདི་ཏེ་ཏི་རུ་ཕམ་མེན་པར་ནང་ན་ར་ལུས་ནི་མས་ལགས། ང་བཅས་ར་རྒྱལ་ཁབ་ནང་ལུ། ཏེ་ཁོང་གིས་སྤྲོ་བ་ཡོད་འབད་བ་ཅིན་ང་གྲ་སྒྲིག་ལགས་ཊེ་ནིང་བྱིན་ནི་དང་ཨ་ནི་བཟུམ་ནང་ལུ་ལགས། ད་མར་རི་ཏི་ལས་འབད་བ་ཅིན་ཡར་ཁ་ཐུག་ལུ་ཀི་ལོ་མི་ཊར་4་དེ་ཅིག་འོང་ཡི་ལགས་ང་བཅས། ད་ཕར་ཁ་ཐུག་འབད་བ་ཅིན་རི་ཏི་གནས་ཟེར་མི་འདི་ཨ་ཕ་འདི་རྒྱབ་ཁར་ཆུའི་ཕ་གི་ལོགས་ལུ་ཡོདཔ་མས། ད་ས་འདི་མཐའ་ཟུར་ཨ་ནེམ་ཅིག་ལས་གོང་འཕེལ་འགྱོ་བའི་སྒང་ར་འདུག་ཟེར་ཞུ་ནི་ལགས། ཏེ་མི་འདི་ཚུ་གིས་འབད་དེ་འབད་ས་ཅིག་རུང་ད་འོང་འབབ་ཅིག་བཟོ་ཚུགས་ནི་སྦེ་ཟེར་ཐུགས་བཞེད་གནང་དོ་ཡོདཔ་ཨིན་མས། འབྲུག་ཟམ། ནཱ་ལོ་ཀེ་ཤཱན་ག་ཏེ་ཅིག་ག་ད་ལྟོ། ཨོ་ཀེ། ཨ་ནཱ་ལུ། ཨ་ནཱ་མིང་འདི་ག་ཅི་སྨོ་ཟེར། རི་ཏི་གནས་ཟེར་མི་འདི། རི་ཏི་གནས་ལགས། རི་ཏི་གནས། ཨོ་ཀེ། རི་ཏི་གནས་ཇང་ཤན་ཟེར་ཞུ་ཡ་ལགས། རི་ཏི་གནས། རི་ཏི་ཇང་ཤན་ཟེར་ཞུ་ཡ་སྨོ། རི་ཏི་གནས་ཇང་ཤན་ཟེར། རི་ཏི་གནས་ཟེར། ཨོ་རི་ཏི་གནས་ཇང་ཤན། Let's go, let's go. ཨ་ནི་ཁོ་ལུ་ནོཊ་ཊབ་ཅིག་འདུག། རི་ཏི་གནས་ཇང་ཤན། ཨོ། 6. ཏེ་སྦེ་ཨ་ནི་རི་ཏི་གནས་ཇང་ཤན་ཅམ་བཙུགས་ཤིག་ལགས། དེ། ནོ། སོ་མེབ་ནང་འགྱོ་ཤིག། མེབ་ནང་། སོ་ཨ་ནི། རི་ཏི་གནས་ཇང་ཤན་འདི། ཨོ་ད་ང་ཅ་ལག་ནང་བཞག་ད། 2910. 2910. 84 point. 84 point. 25. 25. Okay. Northing 300. 300. 30. 30. 80 point. 80 point. 59. 59. 1424. 1424. Point. Point. 33. ཨེ་ལི་ཝེ་ཤཱན་ནང་ཨ་ནི་ག་དེ་ཅིག་འདུག་ལགས་གསུང་གནང་ལགས། ཨ་ནི་ 1424. ཨ་ནི་ནོརཐ་པོལ་སའུཐ་པོལ་འདི་གསུང་གནང་ལགས། ཨིས་ཊིང་འབད་བ་ཅིན་291084.25མི་ཊར་ལགས། ལགས་སོ། དེ་ལས་ནོར་ཐིང་འབད་བ་ཅིན་3003080.59མི་ཊར་ལགས། ལགས་སོ། དེ་ལས་ཧའིཊ་འབད་བ་ཅིན་1424.33ལགས། མི་ཤིན་འདི་ལྷོད་ས་ང་བཅས་མི་མང་པོ་ལུ་ལྷོད་དགོ་ལགས། ཨོ་ལགས། ཨ་ནི་མ་ལྷོད་པ་ཅིན་ཁོ་གིས་དེ་སྦེ་མི་ཚུགས་ལགས། མི་ར་འགྱོ་དགོ་པས་སྨོ་ལགས། མི་ར་འགྱོ་དགོ་ལགས། ལགས་སོ་ལགས་སོ་ལགས་སོ། ཨ་ནི་སྦེ་GPSགི་ལམ་སྟོན་དོ་ང་བཅས་ཨ་ནི་གསར་གྱི་སྦེ་གོ་ལེ་གོ་ལེ་སྦེ་ལགས། ད་རི་ཏི་གནས་ཁ་ཐུག་ལུ་ཨིན་མས་ལགས། ཨ་ནི་འདི་ལགས་ནཱ་ལས། ཨ་ནི་ཁོང་ད་འཇམ་འཇམ་མིན་འདུག་མས། ཨ་ནི་གུ་ཅི་གུ་ཅི་ཨ་ནི་སྦེ་འགྱོ་དགོ་པས། ཨ་ནི་སྦེ་ལགས། རི་བཱན་ཙམ་རི་བཱན་ཡང་བཞག། ཨ་ནི་འགྱོ་བ་ཅིན་སྨོ་ལགས། ཡ་ལགས་སོ། ད་ལྟོ་ནཱ་རི་ཏི་གནས་ཟེར་ས་ལུ་ལྷོད་ཅི་ཟེར་ཞུ་ནི། ད་མ་པ་རྒྱས་ཤིང་རྒྱསཔ་སྦེ་ཏེ་ཡར་ལྷོདཔ་ད་ང་བཅས་ཀྱིས་མཐོང་སྣང་དང་བཅསཔ་སྦེ་གཟིགས་འབུལ་ཕུལ་འོང་ཟེར་ཞུ་ནི་ལགས། ད་རུང་ནཱ་ལོ་ཊས་བོན་ཊེལ་གྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་མར་ལུ་ཏེ་ལམ་རྒྱ་གྲམ་ཁར་ལྷོདཔ་ཅིག་ཏེ་དར་ལྗང་ཅིག་བཀོད་དེ་ཡར་ཁ་ཐུག་འཛེག་ནི་གི་ཏེ་ང་བཅས་ཀྱི་རྨི་ལམ་འདི་ཡང་བསྒྱུར་བཅོས་ལེགས་བཅོས་འབད་དེ་གིས་སྦེ་ཏེ་འབད་དགོ་པས་གསུངས་ཏེ་ཟེར་ཞུ་ནི། ཏེ་འདི་ཇ་ཉོ་ས་གི་ཁྱིམ་བདེ་ཏོག་ཏོ་ཨིན་བཟུམ་སྦེ་འཐུང་ཆུ་དང་ཆབ་གསང་འདི་ཚུ་ཡང་ཏེ་རོགས་བདེ་ཏོག་ཏོ་སྦེ་དཀའ་ངལ་མེདཔ་སྦེ་ཏེ་གནས་སྐབས་ཀྱི་དོན་ལས་འདི་ཨ་ནེམ་ཅིག་གིས་བཏུབ་པས་ཟེར་ཞུ་ནི། ད་དུམ་གྲ་ཅིག་ང་བཅས་ཀྱིས་གསལ་བཤད་ཕུལ་མི་འདི་ང་བཅས་ར་གི་འབྲུག་པའི་མི་སེར་འདི་ཚུ་གིས་ཏེ་རྣ་བར་གོཝ་ཅིག་ཏེ་ང་མཇལ་བར་འགྱོ་དགོ་པས་ཟེར་ཏེ་དད་པ་སྐྱེ་མི་འོང་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ནཱ་མཇལཝ་འདྲཝ་ཅིག་འབད་བ་ཅིན་ནཱ་གི་མཐུན་རྐྱེན་འདི་ཚུ་ཨ་ནི་སྦེ་སྒྲིག་སྟེ་གིས་སྦེ་འདུག་ཟེར་ཞུ་དོ་ཟེར་ཞུ་ནི་ལགས། གནས་ཡང་ཟངས་མདོག་དཔལ་རིའི་གནས་མཆོག་ན། བླ་མ། ཨ་ནི་སྦེ་ལགས། ཁ་ཅིག་ནཱ་འོངམ་ཙམ་ཅིག་གིས་དད་པའི་གི་མིག་ཆུ་འདི་ཨ་ནི་སྦེ་འབུཝ་མས་ཟེར་ཞུ་ནི་ལགས། ཏེ་ཞུ་ཡང་མི་ཚུགས་པས། ཨིན་རུང་ཏེ་ད་ལས་ཕར་ང་བཅས་ར་གི་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ནི་འབད་ས་ཅིག་རུང་གོང་འཕེལ་གྱི་འགྱུར་བ་འགྱོ་བཅུག་ཟེར་འབད་ནི་བྱིན་གྱིས་བརླབས་ཏེ་གིས་སྦེ་མི་སེར་ག་ར་བདེ་བའི་གི་ལོངས་སྤྱོད་དེ་གིས་སྦེ་དགའ་སྐྱིད་ཕུན་སུམ་ཚོགས་པར་ཤོག་ཅིག་ཟེར་སྨོན་ལམ་བཏབ་ནི་ཨིན་ཟེར་ཞུ་ནི། ཏེ་འདི་དང་འབྲེལ་ཏེ་གིས་སྦེ་མ་པ་ནཱ་ལྷོདཔ་ཅིག་ཏེ་ ང་བཅས་འགྱུར་ལྡོག་མེད་པའི་གི་དད་པ་ཅིག་ཏེ་ཡིད་གཉིས་ཐེ་ཚོམ་མེད་པར་སྐྱེས་ཏེ་འོང་མས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་དད་པ་ལུ་ཡིད་ཆེས་དང་མི་གི་སྦོམ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ཏེ་ནཱ་བཅར་མ་ཚུགས་མི་འདི་ཚུ་གིས་མཇལ་ཏེ་འབད་ས་ཅིག་རུང་ཏེ་ ཨ་ནི་མས་ལགས། པ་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 ཨ་ནི་སྒོ་ཁ་ལས་འདི་ཆུང་སུ་ཅིག་སྦེ་ནང་ན་སྦོམ་ཡོདཔ་མས་ལགས། ཨ་ནི་མས་ལགས། ཨོ་མ། ད་སྤྱིར་བཏང་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་རྟའི་རྐང་རྗེས་ཅིག་ཡང་མ་ལུས་པར་ཏེ་བྱིན་གྱིས་བརླབས་གནང་མི་གི་གནས་ཁྱད་དུ་འཕགས་པ་ཅིག་ཨིན་ཟེར་ག་ར་གིས་མཁྱེན་ཟེར་ཞུ་ནི། ཏེ་ཨིན་རུང་ང་བཅས་བཟུམ་ཅིག་དད་པའི་གི་ཏེ་མིག་ཆུ་ཡང་འཛག་མས་ཟེར་ཞུ་ནི་ལགས། ད་འདི་ང་བཅས་འདི་ནང་འགོ་འདྲེན་པ་གི་ཁ་ཐུག་ལས་ལགས། ད་འདི་ང་བཅས་ར་གི་ལས་རིམ་གཟིགས་མི་འདི་ཚུ་ལུ་རང་ལུ་སྐྱེ་བའི་གི་དད་པ་བཟུམ་ཅིག་འབྱུང་ཚུགས་ནི་གི་དོན་ལས་ད་ཁོང་ནཱ་ཞབས་ཀྱིས་བཅགས་མ་ཚུགས་ཏེ་འབད་ས་ཅིག་རུང་བཅག་བཅག་བཟུམ་ཅིག་སྣང་བ་ཅིག་ཤར་ཚུགས་ནི་གི་དོན་ལས་ཏེ་ནཱ་སྒྲུབ་ཕུག་གི་སྐོར་ལས་གསུང་བཀའ་དྲིན་བསྐྱང་གནང་ཞུ་ནི། གནས་བཤད་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། ད་མ་པ་ད་གནས་བཤད་འདི་དང་འདི་ཨིན་ཟེར་ནི་གནམ་མེད་ས་མེད་ཅིག་ག་ཅི་ཡང་མི་ཤེས་ལགས། ཏེ་ཨིན་དེ་ར་འབད་རུང་རང་གི་སྣང་བ་གོ་དགོཔ་བཟུམ་ཅིག་འབད་བ་ཅིན་ཏེ་ད་ད་རིས་ས་འདི་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་ད་བྱག་དང་ཆུ་གི་བར་ན་གངས་པ་ནང་ལུ་ཏེ་ད་རང་གིས་མནོ་བསམ་བཏང་ད་པ་ཅིན་མི་རང་ཅག་གི་ཕལ་པ་གི་མནོ་བསམ་ནང་ལུ་འདི་ཨ་འདི་བཟུམ་གྱི་ས་ནང་ག་ཅི་འོང་ནི་ཟེར་མནོ་བསམ་བཏང་ནི་གི་ཏེ་མནོ་བསམ་ཅིག་ལས་མི་ཤར་ཡ་ལགས། ཨིན་དེ་ར་འབད་རུང་ཏེ་ད་ནཱ་འོང་ད་འབདཝ་ད་ལུ་ཏེ་ད་རོགས་གུ་རུ་རིན་པོ་ཆེ་གི་སྒྲུབ་ཕུག་ཨིན་ཟེར་རང་རང་རིག་གཏད་ཀྱི་གནས་ཟེར་གནམ་མེད་ས་མེད་ཏེ་ད་ནཱ་གིས་གཟིགས་གཟིགས་དོ་འོང་ལགས། ཏེ་བྱག་གི་བཀོད་པ་དང་དེ་ལས་རྡོ་གི་ཏེ་བཀོད་པ་འདི་ཚུ་མཇལཝ་ད་ལུ་འདི་ཏེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་མ་འདྲཝ་སྦེ་འདུག་ལགས། ཏེ་ད་ཨ་ཕ་ལས་ཡར་འདི་ཏེ་ང་བཅས་ཨ་ནཱ་ལས་ཡར་མཇལ་མི་འདི་ད་གུ་རུ་གི་དབུ་ཞྭ་གི་ཏེ་ཨ་ནི་ཕོརཔ་ཨིན་ཟེར་ཏེ་ནཱ་ལས་ཡར་དབུ་ཞྭ་གི་པར་བཟུམ་སྦེ་ར་ཡར་ཨ་ནི་སྦེ་འདུག་པ་ལགས། ད་དོང་སྦེ་འདུག་པ་ལགས། ཏེ་འདི་ད་ཅོག་ར་འཐདཔ་སྦེ་ཁོ་ར་སྒྲུབ་པ་གནང་བའི་གི་ས་གོ་འབད་ནི་འདི་གིས་ད་བྱག་གི་བཀོད་པ་ལུ་བལྟ་བ་ཅིན་ལགས་མ་འདྲཝ་བཟུམ་ཅིག་སྦེ་ལགས། ཏེ་ད་ང་བཅས་ཀྱིས་འདི་བཟུམ་གྱི་བྱག་གི་བཀོད་པ་འདི་གཞན་ག་ཏེ་མཇལ་ནི་གི་གོ་སྐབས་སྦེ་མ་མཐོང་། ད་ལྟོ་ཚུན་ཚོད་མཇལ་ཡང་མ་མྱོང་ལགས། ཏེ་འདི་བཟུམ་སྦེ་ད་བྱག་གི་སྒོ་ཁར་ཐོན་ཏེ་བལྟ་བ་ཅིན་མར་ལས་ཡར་ཏེ་ད་མཆོད་པ་ཕུལ་ཕུལཝ་བཟུམ་སྦེ་ནོར་བུ་གི་རི་བརྩིགས་བརྩིགསཔ་བཟུམ་སྦེ་ཏེ་ད་རྡོ་སྣ་ཁ་གནམ་མེད་ས་མེད་མ་འདྲཝ་སྦེ་ཏེ་བཀོད་པ་མ་འདྲཝ་བཟོ་སྟེ་གིས་ཏེ་བཟོ་རྣམ་མ་འདྲཝ་སྦེ་ཏེ་གནམ་མེད་ས་མེད་ནང་ལུ་མཆོད་པ་ཕུལ་ཕུལཝ་བཟུམ་སྦེ་འདུག་ལགས། ཏེ་ཨ་ནི་སྦེ་འབདཝ་ད་ཏེ་ད་དད་པ་གི་ཏེ་ས་བོན་ཟེར་རུང་འདི་ཨིན་པས། ཏེ་དད་པ་གི་ཏེ་རང་གི་སེམས་ཁར་ཆགས་ནི་ཟེར་རུང་འདི་ཨིན་པས་ལགས། མ་འདྲཝ་ཅིག་སྦེ་ར་ཚོར་སྣང་བྱུང་ཡི་ཟེར་ཞུ་ནི་ལགས། ཏེ་ནཱ་གི་གནས་འདི་འབད་བ་ཅིན་རོགས་རྒྱལ་བ་གོང་མ་མ་ཧེ་བཟུམ་ཅིག་ནཱ་བྱོན་སྒྲུབ་པ་གནང་ཐུགས་སྨོན་གནང་གནམ་མེད་ས་མེད་བྱིན་གྱིས་བརླབས་པའི་གི་ས་སྦེ་འདི་གི་ནང་དོན་ཉིད་ལས་གུ་རུ་རིན་པོ་ཆེ་ཁོ་ར་ནཱ་བྱོན་ཏེ་གིས་སྦེ་སྒྲུབ་པ་གནང་བའི་གི་ཏེ་ད་ས་གོ་སྦེ་འབདཝ་ད་ལུ་ནཱ་ལྷོདཔ་ཙམ་ཅིག་གིས་ར་སེམས་ལུ་ཚོར་སྣང་མ་འདྲཝ་ཅིག་སེམས་ལུ་ད་དད་པ་སྐྱེ་ཐངས་ཀྱི་གནས་སྟངས་འདི་ར་མ་འདྲཝ་ཅིག་སྦེ་ཤར་འོང་ཡི་ཟེར་ཞུ་ནི་ལགས། ད་རིས་མར་རི་སྟེང་ལས་ཏེ་ཡར་ཁ་ཐུག་འཛེགས་འབདཝ་ད་ལུ་ཧ་ལམ་འུ་སྡུག་སུ་ཅིག་ཡར་སོང་ཡི་ལགས་ང་བཅས། ཏེ་ཕར་གནས་མཇལ་འབདཝ་ད་ལུ་ད་ཨ་ནི་འབད་ནི་འདི་གིས་ནཱ་ང་བཅས་ཀྱི་ནཱ་རྒྱབ་སྐྱོར་པ་ཅིག་ཐོན་མས་ལགས། རྒྱབ་སྐྱོར་འབད་མི་ལགས། ནཱ་ལས་ག་དེ་ཅིག་ཀི་ལོ་མི་ཊར་ག་དེ་ཅིག་འོང་ལགས། ནཱ་ལས་ཁོང་འབད་བ་ཅིན་ཅིག་ཨ་ད་ག་དེ་ཅིག་ གི་རྒྱབ་སྐྱོར་ནང་ད་ཞབས་ཏོག་བཟུམ་སྦེ་མས་ལགས། དཔེ་འབད་བ་ཅིན་ང་བཅས་ར་དེ་བཟུམ་སྦེ་ད་ང་བཅས་ཡང་ཞབས་ཏོག་འབད་འབདཝ་ད་ཏེ་ནཱ་ལུ་ཡང་འདུག། དེ་ཚུ་ཙམ་ཅིག་མེན་པས་ལགས། ཞབས་ཏོག་ཞུ་མི་མི་སེར་དེ་ཚུ་ཡང་འདུག་ཟེར་ཞུ་ད་མཇུག་བསྡུ་ནི་མེན་ན། ཨ་ནི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ད་རིས་ནཱ་ཞབས་ཏོག་ཕུལ་མི་ཅིག་ཐོན་ཡི་ཟེར་ཞུ་ནི། ག་ར་མར་རི་སྟེང་ལས་ནཱ་གནས་མཇལ་ནི་གི་ས་ལང་ཏེ་ལ་ལུ་རྒྱུག་འོང་། ཏེ་ལ་ལུ་སྒོ་ལས་སྦེ་བྱོན། ལམ་འགྱོ་མ་ཚུགས་མི་འདི་ཚུ་གིས་སྒོ་ལས་སྦེ་འོང་། ཏེ་ནཱ་ལྷོད་པའི་སྒང་ལས་ཧ་ལམ་འུ་སྡུག་སུ་ཅིག་ཡར་སོང་ཡི་ཟེར་ཞུ་ནི་ལགས། ཕར་གནས་མཇལ་འབདཝ་ད་ལུ་ཨ་ནི་ང་བཅས་ཀྱི་ ཁུར་ཆ་འདི་ཚུ་ག་ར་ནཱ་ཏེ་རྒྱབ་སྐྱོར་འབད་མི་ཅིག་ཐོན་འབདཝ་ད་ལུ་ཏེ་དཔེ་བཟང་པོ་ཅིག་མས་ཟེར་ཞུ་ནི། ང་བཅས་འབྲུག་པའི་མི་འདི་ག་ཏེ་འགྱོ་སྟེ་འབད་ས་ཅི་རུང་ནང་ལྟོགས་ནི་བཟུམ་སྦེ་ལྟོཝ་བཀྱེས་ཁ་སྐོམ་མི་ཤེས་ཟེར་ཞུ་ནི། ག་ར་སེམས་དགའ་ཡི་མས། ད་ག་ར་ཁུར་ཆ་འབག་མ་དགོ་དེ་འདི་གིས། ལགས་སོ། ལམ་སྟོན་ལམ་སྟོན་ཨ་ནི་སྦེ་ཧེ་མ་འགྱོ་མི་འདི་ཚུ་གིས་ལམ་ཨ་ནི་སྦེ་སྟོན་དགོ་པས་མས་ལགས། ཨ་ནི་སྦེ་རི་བོན་བཏགས་རི་བོན་བཏགས་ཟེར་གསུངས་ཏེ་ལགས་ཕར་ལས། ཨ་ནི་སྦེ་བཏགས་ཏེ། ཨ་ནི་འདི་ལམ་སྟོན་ནི་འདི་ལས་མེན་སྨོ་ལགས། ཨིན་ལགས། རི་བོན་བཏགས་ནི་སྦོམ་ནང་བཏགས་ཞིནམ་མི་རག་ག། པ་ཅིན་ང་བཅས་ཕར་ལས་ག་རི་ལམ་བདའ་སྟེ་ར་འོང་པ་ཅིན་ཌའི་རེཀཊ་ཨ་ནཱ་མས་པ། ཨ་ནཱ་ལྷོདཔ་ད་རྐངམ་ཧམ་ཕུལ་སྦེ་ཆུ་བརྒལ་དགོཔ་ཐོནམ་མས། སོ་ཨ་ནི་འབད་ནི་འདི་གིས་ང་བཅས་མར་ལས་ཟམ་འདི་མར་འདུག། དེ་འབདཝ་ད་ཟམ་བཟུམ་སྦེ་མིན་འདུག། ཤིང་གི་སྒོ་ཅིག་མས། ཏེ་ཨ་ནི་གུ་ལས་ཕར་འོངམ་ད་ལུ་ཨིཊ་སེབས། ཏེ་རོགས་མ་པ་ལས་ར་ཨ་ནཱ་ལས་འོང་ནི་གི་ཨིན་པས་པ། ཤིང་གི་སྒོ་འདི་ཁོང་གིས་ཟམ་སྦེ་མི་འགྱོ་ཚུགསཔ་སྦེ་རྐྱབ་རྐྱབ་མས། ད་ཨ་ནཱ་ལུ་སྡོད་དགོ་མི་འདི་ང་བཅས་ཀྱི་ལཱ་ཅིག་ཡོད་ལགས། ཨ་ནི་ལཱ་འདི་འབད་ན་མར་ཟམ་པ་འདི་གི་ཕར་ལས་འདི་ང་རི་བོན་བཏགས་བཅུག་ཡི་པ། ད་ཨ་མར་ཟམ་འདི་བརྒལཝ་ཅིག་ཨ་ནཱ་ལས་ཡར་5 མི་ཊརསི་གི་བར་ན་རི་བོན་དམརཔོ་རེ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 ་བཏགས་གནང་ཟེར་ཞུ་ནི་སྦེ། བྲེསཊ་ཧའིཊ། བྲེསཊ་ཧའིཊ་གུ། ཨ་ནི་འདི་ད་ཅིག་ཆ་རོགས་གཉིས་མར་འགྱོ་ཞིན་ན་རི་བོན་བཏགས་སྦེ་སྦེ་ཨ་ཡར་ལམ་ཁར་མ་ལྷོད་ཚུན་ཚོད་ང་བཅས་རི་བོན་བཏགས་དགོ་པས་ལགས། ནངས་པ་གནངས་ཚེ་གནམ་བྱཱར་ཤིང་བྲེགས་པའི་སྒང་ལས་ང་བཅས་ཀྱི་ལམ་ཨེབ་ཆེ། ཨ་ནི་རི་བོན་འདི་གིས་ཕན་ཐོགས་ལགས། དེ་ལས་ནངས་པ་གནངས་ཚེ་ཨ་ཕར་ང་བཅས་ཀྱིས་རི་བོན་བཏགས་བཞག་མི་འདི་ཕར་ལས་ཚུར་གྱི་ལིཌ་འབད་མི་འདི་ག་གིས་ར་འབད་རུང་འཁྱིད་འོང་རུང་ཨ་ནཱ་ལས་ཕར་ཨིན་མས་ཟེར་བ་ཅིན་མི་འུ་སྡུག་དོ་བ་ཨ་ནཱ་ལྷོདཔ་ད་ལུ་དོ་རུང་མར་འགྱོ་མར་ལས་སྦེ་ང་བཅས་བཟུམ་སྦེ་ང་བཅས་ཨ་ནཱ་ལྷོད་ཟེར་ལགས། ང་བཅས་ཨ་ནཱ་ལྷོད་སྦེ་སྦེ་ཆུ་བརྒལ་ནི་སྦེ་ཨིན། ལྟཝ་ད་ལུ་མར་ཟམ་འདུག། ལོག་མར་འགྱོ། མར་ལས་དེ་ལས་རི་བོན་བཏགས་ཆེ་ཌའི་རེཀཊ་ནཱ་ལྷོད་མི་འདི་ཨ་ནི། ཨ་དར་ཝའིསི་ང་ནཱ་སྒུག་སྡོད་པ་ཅིན་ག་ར་ནཱ་ཚར་ཅིག་ཐོན་འོང་། ནཱ་ལས་ལྷོདཔ་ད་ཆུ་བརྒལ་དགོཔ་ཐོནམ་མས། སོ་ནམ་བར་ཝན་ཨ་ནཱ་ལུ་བྲིཇ་ཀོན་སི་ཊ꯭ރག་ཤཱན་བེ་རི་ཨིམ་པོར་ཊེནཊ། ནཱ་སར་བེ་གིས་ནོཊ་འབད་ད་ཡི་ལོ། སེ་ཀེནཌ་ལི་ང་བཅས་ཀྱིས་ནངས་པ་གནངས་ཚེ་ཤིང་བྲེགཔ་ད་ལུ་ཏེ་ཨ་ནི་ལམ་འདི་ཨེབ་ཆེ་འོང་། ཨ་ནི་ཨའི་ཌེན་ཊི་ཕའི་འབད་ནི་གི་དོན་ལུ་5 མི་ཊརསི་ནང་ལུ་ཨ་ནཱ་ལུ་ཅིག་ཨ་ནཱ་ལུ་ཅིག་བྲེསཊ་ཧའིཊ་ནང་ལུ་རི་བོན་བཏགས་གནང་ཟེར་ཞུ་ནི་སྦེ། Now if you look around, ཕོ་རེསཊ་གི་ཆ་ཐང་བལྟ་བ་ཅིན་ལགས། ཨ་ནི་ཁྱེད་ར་ལུ་ཨེ་ཌི་ཤ་ནཱལ་ནོ་ལེཇ་ཨིན། ཨ་ནཱ་ལུ་ཤིང་གི་ཀེ་ནོ་པི་གཉིས་སྦེ་འདུག་ལགས། Canopy means the height, topmost height of the trees. ཤེལ་ཊར་ཟེར་ལོ། ཕོ་རེསཊ་གི་ཤེལ་ཊར་ག་དེ་སྦེ་འདུག་ཟེར་བ་ཅིན་ཀེ་ནོ་པི་ཧམ་པ་གཉིས་སྦེ་འདུག་ལགས། ཡར་རེམ་འདི་གི་མགུ་ཏོ་འདི་ཀེ་ནོ་པི་ལོ། ཨ་ནི་འདི་ཀེ་ནོ་པི་ལོ། ད་ཨ་ནི་འདི་ཨན་ཌར་གོ་རོཐ་འདི་མེན་པ་ལགས། ཡར་གྱི་འདི་ད་ནཱ་གི་ནེ་ཊིབ་ཤིང་སྦོམ་འགྱོ་འགྱོཝ། ད་ཨ་ནཱ་ལུ་ལེ་ཝེལ་སེ་ཀེནཌ་ལེ་ཝེལ་འདི་ཨན་ཌར་གོ་རོཐ། ཨན་ཌར་གོ་རོཐ་ཟེར་སླབ་ཨིན། ཨ་ནེམ་ཅིག་གི་ལེ་ཝེལ་ནང་ག་ར་ཤེལ་ཊར་བཟུམ་སྦེ་འདུག་པ་ལགས། སོ་ཨ་ནེམ་ཅིག་ཧ་གོ་བཞག་པ་ཅིན། ནོར་བུ་སྒང་ཐོན་འགྱོཝ་མེན་ན། ERP། ERP གོ། ཨོ་ཀེ། ཝེ་ཁྱོད་ད་ཨ་ནི་སྐོར་ལས་ཡ། ཨ་ནི་ལམ་འདི་གི་སྐོར་ལས་སླབ་གེ་ལོ། ཨ་ནི་འདི་ཨ་ནི་སྦེ་ཨིན་ལགས། ཨ་ནི་འདི་ཕར་ནབ་ཇི་སྐོར་ཕུ་ལས་ཡར་ལས་མར་འོངམ་ད་ལུ་ལགས། ཨ་ནི་རི་ཏི་ནཱ་ལས་མར་འདི་རི་ཏི་ལྗོངས་ཨ་ནཱ་ལས་ཕར་ད་འདི་ཕར་རྡོ་བོན་གྱི་ལཱསཊ་གཡུས་ཅིག་ཡོད་པ་ལགས། མཁར་སྒང་ཟེར་ལགས། ཨ་ནཱ་འགྱོ་ས་གི་ལམ་ཨིན་ལགས་ཨ་ནི་འདི། ཨ་ནཱ་ལས་འགྱོ་སྦེ་ལགས། ཨིན་ལགས། ཨ་ནཱ་ལས་འགྱོ་སྦེ་ད་ལུ་ཕར་མཁར་སྒང་གི་གནས་ནང་ཐོན་འོང་། དེ་ལས་གནས་ནང་ལས་སྦེ་མར་མཁར་སྒང་གི་གཡུས་ཆུང་ཀུ་ཅིག་ཡོད་པས་ལགས། ལཱསཊ་ཕར་རྡོ་བོན་གྱི་ཨ་ནཱ་ལྷོད་འོང་ལགས། ཨ་ནི་ལམ་འདི། Survey, pick up point. 3 ཨ་ཝརསི་དེ་ཅིག་འགོར་ནུག་ལགས། ཝོཀ་ནང་སྦེ་འགྱོ་བ་ཅིན་ལགས། ཨ་ཡར་འགྱོ་ཨ་ཡར་ལས་མར་ད་འབབ་དགོ་པས་ལགས། ཁ་མར་ད་ལགས། ཨ་ནི་ཟམ་འདི་བརྒལ་སྦེ་ཨ་ཙི་ཅིག་ཡར་འགྱོ་བ་ཅིན་ཨ་ནི་ཡར་འབད་བ་ཅིན་རི་ཏེ་ཟེར་བ་ཏེ། ཨ་ནཱ་ལས་ཕྲང་སྟེ་འགྱོ་བ་ཅིན་ནོར་བུ་སྒང་ཐོན་འགྱོ་འོང་པ། ཏེ་ནོར་བུ་སྒང་འགྱོ་བ་ཅིན་ཨ་ནི་རི་གི་རྒྱབ་ཁར་ཨིན་པ། ཏེ་མདང་ཞག་ང་བཅས་ཧའིཀ་འདི་ནོར་བུ་སྒང་ལས་རི་ཏེ་རྐྱབ་མས། ད་ཨ་ཕར་ལས་མར་སྦེ། ཏེ་ད་ཨ་ཡར་བར་ན་ཅིག་ཁར་ལྷོདཔ་ད་ཇང་ཤན་འདུག་པ། ཨ་ནི་ཇང་ཤན། སོ་ཨ་ནི་ཇང་ཤན་འདི་ཚུར་བཏེག་འགྱོ་བ་ཅིན་ནཱ་ལྷོད་མས་པ། དེ་འབདཝ་ད་ཚུར་བཏེག་མ་འབད་བར་ཨ་ཕི་སྤོག་ཏོ་མཐོང་མས་མེན་ན། ཨ་ཕི་སྤོག་ཏོ་གི་རྒྱབ་ཁ་ལས་མར་མར་ད་བཏེག་འབད་དེ་ལས་ཕྲང་སྟེ་མར་རི་ཏེ་ལྷ་ཁང་སའིཌ་ལུ་འགྱོ་མས། ཨོ་ཁེ། Okay. So this is ཏེ་ནོར་བུ་སྒང་ལུ་གནས་གཉིས་ཡོད། གནས་གཉིས་ཡོད་ཟེར་མི་འདི་གནས་གཅིག་འདི་མར་གཡུས་ཀྱི་ཆུ་གི་མཐའ་མ་ལུ་མཁར་སྒང་ཟེར་སླབ་དོ་མེན་ན། ཨ་ནི་ཆུ་གི་མཐའ་མ་གི་ཨིན། ཏེ་གནས་གཅིག་འདི་ཡར་རི་གུ་ཨིན། རི་གུ་ཡོད་མི་འདི་ད་ཁོང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཤིང་འདི་བཀག་འགྱོཝ་ད་ལུ་བར་ན་ལས་རྡོ་འདི་ཨ་ནི་བཟུམ་སྦེ་ནོར་བུ་བཟུམ་སྦེ་ཏེ་གསུམ་ཨིན་ན་ཐོན་ཏེ་ཡོདཔ་ཨིན་ཟེར། སོ་ཨ་ནི་སྦེ་བཤད་པ་རྐྱབ་ནི་འདུག། ཨ་ནཱ་ལུ་སའི་ནེཇ་ལེགས་ཤོམ་ཅིག་བཙུགས་དགོ་པས། ཨ་ནི་ག་ཏེ་ལོ་ནོར་བུ་སྒང་གཡུས་སྨོ། ནོར་བུ་སྒང་གཡུས་རི་ཏེ་བའི་པཱསི། རི་ཏེ་བའི་པཱསི་ཟེར་བ་ཅིན་ཨ་ནི་མས། ད་ང་བཅས་ལམ་འགྲུལ་ཏེ་ཊེལ་ག་ཏེ་གུ་ཏེ་ཡར་དང་མར་འགྱོཝ་ད་ལུ་ཏེ་ཤིང་ཨ་ནི་བཟུམ་སྦེ་སྦོམ་སྦེ་མཐོང་། ཨ་ནི་སྦེ་འབད་བ་ཅིན་ད་ཨ་ནི་ཚུ་བདག་འཛིན་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ཏེ་མ་དར་ཊི་རི་ཟེར་ཏེ་ཤིང་གི་ཨའི་བཟུམ་ཅིག་མས། ཏེ་མཁར་ཁོག་ལུ་ཏེ་སོན་དང་ཨ་ནི་ཚུ་ག་ར་དེ་གིས་སྐྱེ་དགོ་པས། གཉིས་པ་ལུ་ང་བཅས་ར་གི་སྲོག་སྐྱབས་ཀྱི་ད་དོན་ལུ་བལྟ་དགོ་པ་ཅིན་ད་ཤིང་ཨ་ནི་བཟུམ་སྦེ་སྦོ་སོབ་སྦེ་ཏེ་དེ་ལས་ར་ཏོ་ཁོ་ལུ་ཕར་ཚབ་ཚུབ་སྦེ་ཡོད་པ་ཅིན་དེ་གིས་ར་ཏོ་ཁར་བྱོན་ནི་གནམ་མེད་ས་མེད་འགྱོ་ནི་མི་འོང་ལགས། ཏེ་ཧོ་ཀོ་དང་ཨ་ནི་ཚུ་ཡོད་པ་ཅིན་རྐངམ་གིས་བཀལ། ཨ་ནི་བཟུམ་ཧོ་ཀོ་ནང་ལུ་ཕར་རྐངམ་བཙུགས་རྐངམ་བཀལ་སྦེ་འབད་ནི་མི་འོང་། Because it will be ཨ་ནི habitat for insects. ཏེ་དེ་ལས་སྦུལ་དེ་ལས་སྦྱངམ་ཨ་ནི་སྦྱངམ་སོ་བཏབ་མི་ཨེས་པེ་ཤ་ལི་ཨ་ནི་ཚུ་ཐོན་ནི་གི་གནམ་མེད་ས་མེད་ཉེན་ཁ་སྦོམ་ཡོད། ཏེ་བྱི་ཙི་སྦྱངམ་ཏེ་དེ་ལས་སྦུལ་ཏེ་དེ་ལས་སེམས་ཅན་འདྲ་མ་འདྲཝ་རི་སའིཌ་འབད་དེ་འོང་ལགས་ཧེ་བི་ཊེཊ། ཨ་ནི་འབད་ནི་དེ་གིས་ང་བཅས་ཤིང་སྦོམ་ཨ་ནི་སྦེ་ཡོད། ཤིང་ར་ཏོ་རུལ་རུལ་ཡོད་པ་ཅིན་never play around this. གནམ་མེད་ས་མེད་ཉེན་ཁ་ཡོད། སོ་ཨ་ནི་ཞུ་ནི་མས། ད་this could be one mother tree. ད་ང་བཅས་ཨ་ནི་ཤིང་གི་ཌའི་མི་ཊར་ག་དེམ་ཅིག་འདུག་ག་ག་ར་སླབ་བཏུབ་པས། ཤིང་སྐོར་ར་རྐྱབ་བལྟཝ་ད་ད་ཟེར་དེ་ལས་ང་བཅས་སླབ་གེ་ཤོ། ཨོ་ཁེ་ཡ། ཡ་ཡ་སླབ་ཅི། ཡ་ཅིག་ཡ་ན་ཤོ་ཤོ། Three, four, six, seven, eight, nine. ནའིན། མི་ཊར་གཅིག་སྦེ་རྩི་དགོ་ལགས། གཅིག་སྦེ་མི་ཊར་གཅིག་སྦེ། མི་དགུ་འབདཝ་ད་ལུ་ད་ང་བཅས་ཀྱི་མི་གཅིག་གིས་མི་ཊར་གཅིག། ད་ཨ་ནི་འབད་བ་ཅིན་ཡུདཔ་ཅིག་ཌའི་མི་ཊར་འདི་ཡུདཔ་ཅིག་8, 7.5 or 8 ཨ་ནེམ་ཅིག་ཅིག། ལགས་སོ། ད་ཨ་ནི་སྦེ་ལམ་འགྱོ་སྟེ་གི་སྦེ་བལྟཝ་ད་ལུ་ཁྲེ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 ་ཨ་ནི་སྦེ་ཐང་སྦོམ་སྦེ་གླིང་གླིང་སྦེ་ཕྱེ་ནི་འདུག་ཟེར་ལགས། ད་ཅིག་ཨ་ནི་ཨིན་མས་ལགས། ད་ཆུ་གི་ཕ་གི་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ཐང་སྦོམ་སྦེ་འདུག་པ་ལགས། ཏེ་ཚུར་ཁ་ཐུག་འབད་དེ་འབད་ས་ཅིག་ཐང་སྦོམ་སྦེ་ཨ་ནི་ཚུ་ག་ར་ནཱ་ང་བཅས་ཀེམ་ར་ནང་འདི་ཨ་ཙི་ཆུང་སུ་ཅིག་སྦེ་མཐོངམ་མས་ལགས། ཏེ་དེ་མ་ཉིནམ་ང་བཅས་ཨ་ནི་སྦེ་མིག་ཏོ་གིས་བལྟཝ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཐང་སྦོམ་སྦེ་ནུབ་སོ་སོ་གི་ས་གོ་ཨིན་མས་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་WhatsApp་གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་recruit.bt.bt་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt་དང་*2343434་དེ་ལས་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087དང་77275143དང་1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འབྲུག་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་www.bbs.bt་ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནཱ་བུ་ཡོངས་ཀྱིས་ཨེན་ཨེན་སི་ས་མར་སེལ་གྱི་སྐོར་ལས་ལོ་རྒྱུས་ཅིག་གོ་ཡི་ག་ལགས། ཏེ་ང་ར་ཡང་བདེན་འཛིན་ཅིག་ར་མ་ཚུགས་པར་ཁོང་གི་ཚོང་ཁང་ནང་ལུ་ཏེ་བལྟ་བར་ལྷོད་སོ་ལགས། ཏེ་མར་ལྷོདཔ་ད་ལུ་ས་མར་སེལ་འདི་འགོ་བཙུགསཔ་མ་ཚད་ཏེ་སྤུས་ཚད་དང་ལྡན་པའི་གི་ཅ་ལ་གསརཔ་འདི་ཚུ་ལྷོད་དེ་འདུག་ལགས། ཏེ་ང་བཅས་ལུ་སྙན་སེང་ཧོན་ཏོང་ཏོ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་རེས་ཅ་ལ་ག་ར་ནང་བརྒྱ་ཆ་10མར་ཕབ་འབད་དེ་གིས་བཙོང་ནི་ཨིན་པས་ལགས། ད་ད་རུང་གནས་ཚུལ་ཁ་སྐོང་ཧོན་ཏོང་ཏོ་ག་ཅི་འདུག་ཟེར་བ་ཅིན་ཏེ་ཁོང་གི་སོ་ཤལ་མི་ཌི་ཡ་གི་ཧེན་ཌལ་ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་ནང་ལས་ཕར་ཏེ་ང་བཅས་ག་ར་གིས་ཏེ་ཤེར་འབད་པོསཊ་འབད་དཔ་འདྲཝ་ཅིག་འབད་བ་ཅིན་དེ་ནང་ལས་གསོལ་རས་འབོར་ཆེ་ཏོག་ཏོ་སྦེ་ཐོབ་ནི་གི་གོ་སྐབས་བཟང་པོ་འདི་ཚུ་འདུག་ཟེར་ཞུ་ནི་ཨིན་ལགས། ཏེ་བཅའ་མར་གཏོགས་ནི་གི་དོན་ལུ་མདང་ཞག་ཏ་རིག་1ལས་ནངས་པ་གནངས་ཚེ་ཏ་རིག་14ཚུན་ཚོད་ཨིན་པས། གསོལ་རས་ཐོབ་ནི་གི་གོ་སྐབས་བཟང་པོ་འདི་ལེན་གནང་ཟེར་ཞུ་ནི་ཨིན་ལགས། ཨེན་ཨེན་སི་གི་ཚོང་ཁང་འདི་ག་ཏེ་ཡོདཔ་སྨོ་ཟེར་བ་ཅིན་སྤ་རོ་ལུ་ཡོད། ཐིམ་ཕུག་མོང་སྒར་དགེ་ལེགས་ཕུག་ལུ་ཡོད་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཕོར་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལུ་ཏེ་ལོ་གཅིག་གི་རིང་སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་ཆག་འབད་དེ་བྱིན་ནི་སྦེ་ཡོད་མི་འདི་ནང་ཞུ་ཡིག་བཙུགས་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། སློབ་དཔོན་གྱི་ཁྱད་རིག་སྒྲིང་སྒྲིང་བཟོ་ནི་དང་ཏེ་རྒྱལ་ཁབ་ནང་འཁོད་ལུ་ཤེས་རིག་གི་སྤུས་ཚད་ཡར་དྲག་གཏང་ནིའི་དོན་ལུ་ཏེ་མགྱོགས་པ་ར་སློབ་དཔོན་ག་ར་ལུ་ཁྱད་རིག་གི་སློབ་སྟོན་ཆོག་ཐམ་འདི་ཨིན་ཅི་མིན་ཅི་དགོཔ་སྦེ་བཟོ་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གིས་ཕོར་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལུ་ཏེ་ལོ་གཅིག་གི་རིང་སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་ཆག་འབད་དེ་བྱིན་ནི་སྦེ་ཡོད་མི་འདི་ནང་ད་རེས་ཟ་ཁང་ཚུ་ལས་ཏེ་ཞུ་ཡིག་བཙུགས་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་5པའི་ནང་ལས་ད་ལྟོ་ཚུན་ཚོད་ཞུ་ཡིག་བཙུགས་མི་280ལྷགཔ་ཅིག་ཐོན་ནུག། ཏེ་གནད་དོན་དེ་ཁ་ཙ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གནས་ཚུལ་ཞལ་འཛོམས་ཚོགས་ས་ལུ་གསལ་ཞུ་ཕུལ་ཡོདཔ་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ད་རེས་ཟ་ཁང་84ལུ་འོས་འབབ་ཀྱི་ཚད་གཞི་ཚུ་ཚང་བའི་ཤུལ་ལུ་དོན་བྱའི་ཡི་གུ་ཚུ་བྱིན་ཡི་ཟེར་ཨིན་མས། ཨ་ནི་སྤྲོད་པའི་ངང་ལས་དེ་ལས་ཁོང་ར་གིས་རོགས་ཕར་བེངཀ་ཚུ་ལུ་འབའ་ཞིག་ནང་ལུ་དེ་ལས་ཁོང་གིས་ད་ཨ་ནི་ཨིན་ཊ་རེསཊ་སབ་སི་ཌི་འདི་རོགས་ཁོང་ར་གིས་ཐོབ་ཚུགས། དོ་རུང་ཟ་ཁང་200ལྷགཔ་ཅིག་ཡོད། 200ལང་མ་ལྷགཔ་ཅིག་ཡོད། ཨ་ནི་ཚུ་ཡང་ད་ལྟོ་ང་བཅས་ཀྱིས་མ་བཏུབ་བཏུབ་སྦེ་འབད་ཡི་ཨིན། དངུལ་འབྲེལ་གཙུག་སྡེ་ཚུ་གིས་ཆ་འཇོག་གྲུབ་པའི་ཞུ་ཡིག་ཚུ་རྒྱལ་འཛིན་དངུལ་ལས་དབང་འཛིན་གྱི་ལམ་སྟོན་དང་འཁྲིལ་ཏེ་ཁོང་རའི་ནང་འཁོད་ཀྱི་ལམ་ལུགས་དང་ཐབས་ཇུས་ཚུ་ལུ་གཞི་བཞག་སྟེ་སྐྱིན་འགྲུལ་བྱིན་ནི་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ལས་རིམ་འདི་ངོས་འཛིན་འབད་དེ་ཡོད་པའི་ཟ་ཁང་གི་དབྱེ་ཁག་ཚུ་གི་དོན་ལུ་རྐྱངམ་ཅིག་ཨིན་ཟེར་གསུངས་ཡི། དེ་ཡང་འོས་འབབ་ཚད་གཞི་དང་ལག་ལེན་འཐབ་ཐངས་ཚུ་གི་སྐོར་ལས་གཞི་བཀོད་ཅིག་ཡོད་མི་དང་འཁྲིལ་ཏེ་ཨིན་མས། ཏེ་དོན་བྱའི་ཡི་གུ་མ་བྱིན་པའི་ཧེ་མ་ལྟ་བཤལ་ལས་ཁུངས་ཀྱིས་ཕོར་སི་ཊར་དང་ཐི་རི་སི་ཊར་གྱི་ཟ་ཁང་ཚུ་དོན་བྱ་འབད་དོ་ཡོདཔ་ད་ཊུ་སི་ཊར་དང་དེ་གི་འོག་འཇུག་གི་ཟ་ཁང་ཚུ་ལས་ཁུངས་དང་གཅིག་ཁར་རང་སོའི་རྫོང་ཁག་བདག་སྐྱོང་ཚུ་གིས་དོན་བྱ་འབདཝ་ཨིན་མས། ད་རུང་ལས་རིམ་དེ་གི་འོག་ལུ་ཁྱད་ཚད་ཚང་མི་སྐྱིན་འགྲུལ་ལེན་མི་ཚུ་ལུ་སྐྱེད་བརྒྱ་ཆ་5ཕབ་ཆག་ཐོབ་ནི་ཨིན་མས། དེ་ནང་ལས་གཞུང་གིས་དཔལ་འབྱོར་ཡར་དྲག་ལས་རིམ་མ་དངུལ་བརྒྱུད་དེ་སྐྱེད་བརྒྱ་ཆ་4བཏབ་ནི་དང་ལྷག་ལུས་བརྒྱ་ཆ་1འདི་རང་སོའི་དངུལ་ཁང་ཚུ་གིས་བཏབ་དགོཔ་ཨིན་མས། ཏེ་བློན་པོ་གིས་གསུངས་མི་ནང་གཞུང་གི་ཁ་ཐུག་ལས་འཆར་གཞི་དེ་གི་དོན་ལུ་མ་དངུལ་བགོ་བཀྲམ་འབད་མི་དེ་འགྱུར་བཅོས་སྦོམ་ཅིག་ག་ནི་ཡང་མི་འོང་ཟེར་ཨིན་མས། ད་ལྟོ་ཡོད་མི་གི་ཟ་ཁང་སི་ཊར་བཞི་པ་ལས་འོག་འཇུག་ག་དེ་ཅིག་འདུག་ག། ཁོང་གི་བུན་ལོན་སྐྱིན་འགྲུལ་མ་དངུལ་ག་དེ་ཅིག་ཆགས་འདུག་ག། དེ་ནང་ལས་བརྒྱ་ཆ་ལས་ཀྱི་4གཞུང་གིས་བཏང་དགོ་པ་ཅིན་ག་དེ་ཅིག་འགྱོ་འོང་ག་ཟེར་ཡོདཔ་ཅིག་ཧ་ལམ་ཅིག་ཕོ་སེ་པ་དེ་གིས་ར་ས་ཡ་80-50བཞག་བཞགཔ་ཨིན། ཨ་ནི་འབད་ནི་དེ་གིས་དེ་ལས་གནམ་མེད་ས་མེད་ཀྱི་ཡར་དང་མར་དེ་མི་འགྱོ་ཟེར་ད་ལྟོ་ང་བཅས་ར་ལྷན་ཁག་གིས་དེ་ཨ་ནི་སྦེ་ར་མནོ་དོ་ཟེར་ཞུ་ནི། ཏེ་ད་རེས་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་འཁོད་ལུ་ཕོར་སི་ཊར་དང་དེ་གི་འོག་འཇུག་འབད་མི་ཟ་ཁང་240དེ་ཅིག་ངོས་སྦྱོང་འབད་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་འཛིན་དངུལ་ལས་དབང་འཛིན་གྱི་ལོ་ལྟར་སྙན་ཞུ་2025ཅན་མ་དང་འཁྲིལཝ་ད་རྒྱལ་ཁབ་ནང་སྐྱིན་འགྲུལ་ཐོབ་མི་སྦོམ་ཤོས་ཅིག་ཟ་ཁང་ཚུ་བརྩིས་ཏེ་ཞབས་ཏོག་དང་ལྟ་བཤལ་ལས་སྡེ་ལུ་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2025ལུ་སྐྱིན་འགྲུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་57ལྷགཔ་ཅིག་བྱིན་ས་ལས་བརྒྱ་ཆ་60དེ་ཅིག་ཟ་ཁང་དང་ལྟ་བཤལ་ལས་སྡེ་རྐྱངམ་གཅིག་ལུ་བྱིན་ཡོདཔ་ཨིན་མས། ཏེ་སྐྱེད་ཕབ་ཆག་གི་སྐྱིན་འགྲུལ་གྱི་དོན་ལུ་ཞུ་ཡིག་ཚུ་ད་རེས་ཀྱི་ཟླ་མཇུག་ཚུན་ཚོད་ལེན་ནི་ཨིན་མས། དེ་བཟུམ་སྦེ་ད་རེས་ཞུ་ཡིག་200དེ་ཅིག་དབྱེ་ཞིབ་འབད་བའི་བསྒང་ཡོདཔ་ལས་ཤུལ་མའི་བདུན་ཕྲག་ཚུ་ནང་བདེན་དཔྱད་འབད་མི་དང་འཁྲིལ་ཏེ་བདེན་དཔྱད་ཡི་གུ་ཚུ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སློབ་གྲྭ་ཚུ་ནང་སློབ་ཕྲུག་ཚུ་གཅིག་གིས་གཅིག་བང་བཙོང་མིའི་གནད་དོན་འདི་དེ་སྒང་ལས་ར་ཡོད་རུང་ད་རེས་གནས་སྟངས་འདི་ཧེ་མ་དང་ཕྱདཔ་ད་འགྱུར་བ་འགྱོ་སྟེ་ཡོདཔ་ཨིན་མས། དེ་ཡང་ད་རེས་ནངས་པ་མི་མང་ཤོས་ཅིག་གིས་ར་མི་སྡེ་དང་གཅིག་ལག་ལེན་འཐབ་པའི་དུས་སྐབས་ནང་འབདཝ་ལས་དུས་མཐུན་གློག་བརྙན་ལེགས་ཉེས་ག་ཅི་བཟུམ་ར་ཨིན་རུང་ཏེ་ཡུདཔ་ཐེངས་ཅིག་ནང་ར་དར་ཁྱབ་འགྱོ་ཚུགསཔ་ཨིན་མས། ཏེ་འཕྲལ་ཁམས་ཅིག་ཁར་སློབ་གྲྭ་ཅིག་ནང་སློབ་ཕྲུག་ཚུ་གཅིག་གིས་གཅིག་བང་བཙོང་མིའི་གནད་དོན་འདི་ད་རེས་ཚར་གཅིག་མཇུག་བསྡུ་སྟེ་འབད་རུང་ཏེ་གློག་བརྙན་ཚུ་ལས་བརྟེན་ཏེ་ཤུལ་ལས་ཏེ་ཁོང་གི་མི་ཚེ་ནང་ལུ་དཀའ་ངལ་དང་ཏེ་གདོང་ལེན་ལེ་ཤ་ཅིག་ར་བྱུང་སྲིད་ནི་ཨིན་མས། དེ་འབདཝ་ལས་ཏེ་ད་རེས་ཨ་ལུ་ཚུ་རྐང་ཐང་དྲངས་པའི་ནམ་དུས་ལས་ར་ལེགས་བྱ་ཉེས་བྱ་ཚུ་སྟོན་ནིའི་འགན་ཁུར་འདི་ཕམ་དང་སློབ་གྲྭའི་སློབ་དཔོན་ཏེ་དེ་ལས་སྤྱིར་བཏང་མི་སྡེ་ག་ར་གིས་འབག་དགོཔ་འདི་ག་ནི་བ་ཁག་ཆེཝ་ཅིག་སྦེ་ཐོན་ཏེ་འདུག། འཕྲལ་ཁམས་ཅིག་ཁར་བང་བཙོང་མི་གི་གནད་དོན་འདི་མི་སྡེ་བརྡ་བརྒྱུད་ནང་ཁྱབ་འགྱོ་བའི་ཤུལ་ལུ་མི་ལེ་ཤ་ཅིག་གིས་ར་དེ་གི་སྐོར་ལས་ལོ་རྒྱུས་སླབ་དོ་ཡོདཔ་ཨིན་མས། ཨིན་རུང་བཏུབ་མ་བཏུབ་པའི་ལོ་རྒྱུས་ལས་ལྷག་སྟེ་ད་རེས་མི་སྡེ་འགན་ཁུར་གཙོ་བོ་འདི་བང་བཙོང་མི་གི་གནད་དོན་འདི་ལུ་རྐྱངམ་ཅིག་བལྟ་ནི་མེན་པར་ཨ་ལུ་ཚུ་ལུ་ཁ་སྐད་བསླབ་བྱ་བྱིན་དགོཔ་འདི་ག་ནི་བ་ཁག་ཆེཝ་ཅིག་སྦེ་ཐོན་ཏེ་འདུག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཁ་ཙ་གནས་ཚུལ་ཞལ་འཛོམས་ཚོགས་ས་ལུ་གསུངས་མི་ནང་ཨ་ལུ་ཚུ་ལུ་ཕན་ཐོགས་པའི་ཡོན་ཏན་དང་བསླབ་བྱ་བྱིན་ནིའི་འགན་ཁུར་འདི་གཙོ་བོ་ཕམ་དང་སློབ་དཔོན་གྱིས་འབད་དགོཔ་ཨིན་རུང་མི་སྡེ་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དགོཔ་འདི་ཧེང་སྐལ་ར་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་བང་བཙོང་མི་གི་གནད་དོན་ནང་གྲལ་ཁར་གཏོགས་ཡོད་མི་སློབ་ཕྲུག་གི་ཕམ་ཚུ་གིས་ཡང་གནད་དོན་འདི་གི་སྐོར་ལས་གློག་བརྙན་ཚུ་མི་སྡེ་བརྡ་བརྒྱུད་ནང་ཁྱབ་པའི་ཤུལ་ལས་ཀྱི་ཧ་མ་གོ་བས་ཟེར་གསུངས་ཡི། ད་རུང་བློན་པོ་དང་འཁྲིལཝ་ད་གློག་བརྙན་ཚུ་སློབ་ཕྲུག་ཚུ་གིས་ར་མི་སྡེ་བརྡ་བརྒྱུད་ནང་བཙུགས་ནུག་ཟེར་ཨིནམ་ད་དེ་ཡང་མི་ལེ་ཤ་ཅིག་བལྟ་བཅུག་སྟེ་ལའིཀ་ཐོབ་ནི་གི་དོན་ལུ་ཨིན་མས་ཟེར་གསུངས་ཡི། དེ་འབདཝ་ལས་ད་ལས་ཕར་ལོ་ཚད་མ་ལང་མི་ཚུ་གིས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་ཐད་ཁར་གྲོས་བསྟུན་འབད་དགོཔ་ཁག་ཆེཝ་སྦེ་ར་འདུག་ཟེར་ཨིན་མས། ད་ལྟོ་ལུང་བསྟན་ཟམ་པ་གི་ཀེསི་ནང་འབད་རུང་ར་ཨ་ལུ་འདི་ཚུ་གིས་པི་ལེན་འབད་སྦེ་ར་ཁོང་གིས་བི་ཌིའོ་བཟོ་བཟོཝ་མས། ཨ་ལུ་འདི་ཚུ་གིས་ར་ཁོང་ར་གིས་ར་ཨཔ་ལོཌ་འབད་འབདཝ། And you know why? The reason is they want more views, more likes. They want to be famous. ཨ་ནེམ་ཅིག་ར་ཨིན་མས། སོ་སོ་ཤལ་མི་ཌི་ཡ་གི་ཨ་ནེམ་ཅིག་ཨིམ་པེཀཊ་འདུག། སོ་ཨ་ནི་སྦེ་འབདཝ་ད, isn't it the time for the government and policy makers to really think about either banning, like Australia have done it? ཤེས་རིག་ལྷན་ཁག་དང་འཁྲིལཝ་ད་སློབ་གྲྭ་གི་གནས་ཚད་ཁར་སྒྲིག་ཁྲིམས་ཀྱི་དང་ལེན་ཚུ་དེ་འཕྲོ་ལས་འབད་ཡི་ཟེར་ཨིནམ་ད་དེ་ཡང་འབྲེལ་གཏོགས་ཡོད་མི་སློབ་ཕྲུག་ཚུ་གནས་སྐབས་ཅིག་གི་རིང་སློབ་གྲྭ་ནང་འོང་མ་ཆོགཔ་དང་ཆོས་རྒྱུགས་ཡང་བཀོད་མ་ཆོགཔ་སྦེ་བཟོ་ནུག། ཏེ་ལྷན་ཁག་གིས་བཀོད་མི་ནང་ཨ་ལུ་ཚུ་ལུ་སྒྲིག་ཁྲིམས་བཀོད་ནི་ལས་ལྷག་སྟེ་གནོད་པ་བྱུང་ཡོད་མི་ག་ར་གི་ཕན་བདེ་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། དེ་ཡང་ཉམས་རྒུདཔ་དང་བང་བཙོང་མི་དེ་ལས་གནད་དོན་འདི་བྱུང་ས་མཐོང་མི་ཚུ་བརྩིས་ཏེ་གནོད་པ་བྱུང་མི་ག་ར་ལུ་བསླབ་སྟོན་དང་རྒྱབ་སྐྱོར་ལས་རིམ་ཚུ་བྱིན་དགོ་ཟེར་ཨིན་མས། ད་རེས་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་བའི་བསྒང་ར་ཡོདཔ་ལས་ད་ལྟོ་ལྷན་ཁག་ལུ་དུས་མཐུན་སྙན་ཞུ་ཅིག་མ་ཐོབ་ཟེར་ཨིན་མས། ཨིན་རུང་ཤེས་རིག་ལྷན་ཁག་དང་འཁྲིལཝ་ད་གནད་དོན་འདི་ཉེས་རྩིས་ཀྱི་གནད་དོན་མེན་ཟེར་བཤད་ཅི། སང་ཕོད་ལས་ལྷན་ཁག་གིས་སློབ་དཔོན་ཚུ་ལུ་སྦྱོང་བརྡར་གྱི་ལས་རིམ་ཚུ་ཡར་དྲག་བཏང་ཞིནམ་ལས་སློབ་གྲྭ་གི་གསོ་བ་དང་ཕན་བདེ་གི་ཐབས་ཇུས་ཚུ་སྒྲིང་སྒྲི་བཟོ་ནི་གི་འཆར་གཞི་འདུག། ཏེ་ཨ་ལུ་ཚུ་ལུ་མི་ཚེ་ནང་ཤེས་རིག་ཡོན་ཏན་ལས་ལྷག་སྟེ་དགོཔ་ཁག་ཆེཝ་འདི་ར་གུས་ཞབས་དང་བརྩི་བཀུར་ཚུ་ཡང་ཨིནམ་ལས་མནོ་ཞིབ་བསམ་ཤེསཔ་འགྱོ་ནི་གི་དོན་ལུ་ཕ་མའི་བསླབ་བྱ་དང་སློབ་དཔོན་གྱི་ཡོན་ཏན་དང་གཅིག་ཁར་མི་སྡེ་གི་འགན་ཁུར་ཡང་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་བཀྲ་ཤིས་པད་དཀར་གྱིས་སྙན་ཞུ་འབདཝ་ཨིན། མགྱོགས་པ་ར་རྒྱལ་ཁབ་ནང་གི་སློབ་དཔོན་ག་ར་ལུ་ཏེ་ཁྱད་རིག་སློབ་སྟོན་གྱི་ཆོག་ཐམ་འདི་ཨིན་ཅི་མིན་ཅི་དགོཔ་སྦེ་བཟོ་ནི་ཨིན་པས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་སློབ་དཔོན་གྱི་ཁྱད་རིག་འདི་སྒྲིང་སྒྲི་བཟོ་ནི་དང་རྒྱལ་ཁབ་ནང་འཁོད་ལུ་ཤེས་རིག་གི་སྤུས་ཚད་ཡར་དྲག་གཏང་ནིའི་དོན་ལུ་ཨིན་ཟེར་བཀོད་ནུག། ལས་རིམ་འདི་ཡང་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་འོག་གི་འབྲུག་གི་སློབ་སྟོན་ཁྱད་རིག་ཚོགས་སྡེ་གིས་འགོ་འདྲེན་འཐབ་ཨིན་མས། ཏེ་ལས་རིམ་གཙོ་ཅན་ཚུ་གི་གྲས་ལས་གཅིག་སློབ་དཔོན་ཚུ་གི་དོན་ལུ་འབྲུག་གི་ཁྱད་རིག་གནས་ཚད་མ་བཏུབ་བཏུབ་སྦེ་བསྐྱར་ཞིབ་འབད་ནི་འདི་ཚུདཔ་ཨིན་མས། འདི་དང་གཅིག་ཁར་ལྷན་ཁག་གིས་བསྐྱར་ཞིབ་འབད་མི་འབྲུག་གི་ཁྱད་རིག་གནས་ཚད་འདི་གིས་སློབ་དཔོན་ཚུ་ཆོས་ཚན་ཁྱད་ཆོས་རྐྱངམ་ཅིག་མེན་པར་ལྷབ་སྦྱང་གི་གནས་སྟངས་ལེགས་ཤོམ་བཟོ་ཚུགསཔ་བཟོ་ནིའི་དོན་ལུ་ཨིནམ་སྦེ་བཤད་ཅི། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐར་པ་གིས་གསུངས་མི་ནང་འབྲུག་གི་ཁྱད་རིག་གནས་ཚད་འདི་གིས་སློབ་དཔོན་ཚུ་དུས་རབས་21གི་ཤེས་ཡོན་དང་ལྷབ་སྦྱང་གི་གནས་སྟངས་དང་མཐུནམ་སྦེ་བཟོ་འོང་ཟེར་ཨིན་མས། དེ་མ་ཚད་ཚོགས་སྡེ་དེ་གིས་སློབ་དཔོན་ཚུ་གི་ཐོ་བཀོད་དང་མཁས་རིག་ལག་ཁྱེར་གྱི་དོན་ལུ་གཞི་བཀོད་བཟོ་ནི་འགོ་བཙུགས་ནུག། ཏེ་གཞི་བཀོད་དེ་གིས་ལཱ་གཡོག་ལམ་ལུགས་མ་འདྲཝ་ཚུ་ངོས་འཛིན་འབད་ནི་དང་མཁས་རིག་དེ་ལུ་བློ་གཏད་ཡོདཔ་སྦེ་བཟོ་ནི་དེ་ལས་སློབ་དཔོན་ཚུ་མཁས་རིག་གོང་འཕེལ་བཏང་ནི་ལུ་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་གི་རེ་བ་བསྐྱེདཔ་ཨིན་མས། ད་རུང་ལྷན་ཁག་གིས་མཁས་རིག་གོང་འཕེལ་བཏང་ནི་དང་སློབ་གྲྭ་ཚུ་ནང་ཤེས་རིག་གི་སྤུས་ཚད་ཡར་དྲག་བཏང་ནི་གི་དོན་ལུ་སློབ་དཔོན་ཚུ་ལུ་སྦྱོང་བརྡར་ལེ་ཤ་ཅིག་འབད་དགོ་ཟེར་ཨིན་མས། ཏེ་གསལ་བསྒྲགས་དེ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལོ་རྒྱུས་ལེ་ཤ་ཅིག་ར་ཐོན་ཡོདཔ་ད་དེ་ཡང་ཕེསི་བུཀ་ལག་ལེན་འཐབ་མི་ལ་ལུ་ཅིག་གིས་ཤེས་རིག་ནང་གཙུག་ལག་གཞི་རིམ་གྱི་ཤེས་ཚད་དང་གཙུག་ལག་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་སློབ་སྟོན་གྱི་ཆོག་ཐམ་སོ་སོ་སྦེ་དགོཔ་ཨིན་ན་ཟེར་བའི་དྲི་བ་བཀོད་མི་ཡང་ཐོན་ནུག། དེ་བཟུམ་སྦེ་མི་ལ་ལུ་ཅིག་གིས་དེ་བཟུམ་གྱི་ཆོག་ཐམ་ཚུ་ག་དེ་སྦེ་དང་ག་ཏེ་ལས་བྱིན་ནི་ཨིན་ན་ཟེར་བའི་དྲི་བ་བཀོད་མི་དང་གཞི་བཀོད་གསརཔ་གི་འོག་ལུ་ཧེ་མ་སློབ་སྟོན་གྱི་ཉམས་མྱོང་ཚུ་ངོས་འཛིན་འབད་ནི་ཨིན་ན་དང་མེན་ན་ཁ་གསལ་རྐྱབ་དགོ་པའི་ཞུ་བ་ཡང་འབད་ཡོདཔ་ཨིན་མས། ཏེ་ཤེས་རིག་བློན་པོ་གིས་འབད་བ་ཅིན་བསྐྱར་ཞིབ་ཚུ་ཡང་མ་འོངས་པའི་གནས་སྟངས་དང་བསྟུན་སློབ་དཔོན་ཚུ་གི་ལྕོགས་གྲུབ་ཡར་དྲག་བཏང་ནི་དང་སེམས་ཤུགས་བསྐྱེད་བཅུག་ནི་དེ་ལས་འགན་འཁྲི་འབག་ནི་དང་སྤུས་ཚད་ཅན་གྱི་ཤེས་ཡོན་བྱིན་ནི་ལུ་གྲ་སྒྲིག་འབད་ནིའི་དོན་ལུ་ཨིན་ཟེར་གསུངས་ནུག། དེ་དང་གཅིག་ཁར་ལོ་ལྟར་ཤེས་རིག་གནས་སྡུད་དང་འཁྲིལཝ་ད་རྒྱལ་ཁབ་ནང་འཁོད་ལུ་སློབ་དཔོན་10000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ཆོས་འཁོར་གླིང་དང་ཏེ་རྡོ་ལུང་སྒང་གཡུས་ཚན་གྱི་མི་སེར་ཚུ་ད་ལས་ཕར་གནམ་དགུན་ཐལཝ་དང་ཏེ་བྱཱར་ཆརཔ་དང་འདམ་ནང་ལས་ཕར་འགྱོ་དགོཔ་མི་ཐོན་ནི་མས། དེ་ཡང་ས་གནས་ཀྱི་འཁོར་ལམ་གནས་སྟངས་སྐྱོ་དྲགས་སྦེ་ཡོད་མི་དེ་ལེགས་ཤོམ་བཟོ་སྟེ་ཡོདཔ་ལས་ཏེ་འགྲོ་འགྲུལ་འཐབ་མི་ཚུ་ལུ་ཕན་ཐོགས་ཏེ་ཡོདཔ་མ་ཚད་ལམ་བདའ་ཚོང་རྐྱབ་མི་ཚུ་གི་ཚོང་ལས་ཡང་ལེགས་ཤོམ་འགྱོ་དོ་ཡོདཔ་ཨིན་མས། ལམ་བདའ་སྟེ་ཚོང་ཁང་བཙུགས་མི་30དེ་ཅིག་འཁོར་ལམ་གྱི་གནས་སྟངས་ལེགས་ཤོམ་སྦེ་བཟོ་ཡོད་མི་ལུ་སེམས་དགའ་སྟེ་ཡོདཔ་སྦེ་བཤད་ཅི། ཧེ་མ་དང་ད་རེས་ཀྱི་བར་ན་ཁྱད་པར་འདི་སྦོམ་སྦེ་ར་བཟོ་ད་ཡི། དེ་ཡང་ཧེ་མ་འབད་བ་ཅིན་གནམ་སྐམ་པའི་དུས་ཚོད་ཁར་འཁོར་ལམ་འདི་ཐལཝ་གིས་ལཱ་ཁག་བཏངམ་མས། ཨིན་རུང་ད་རེས་ལམ་ལེགས་ཤོམ་བཟོ་ཡོདཔ་ལས་མི་ཚུ་སྟབས་བདེ་ཏོག་ཏོ་སྦེ་འགྱོ་ཚུགས་དོ་ཡོདཔ་ལས་ཉེན་སྲུང་ཡང་འདུག། अब एक्सिडेन्टहरू पनि अब यति नहुने। पहिला त यो ཧེ་མ་འབད་བ་ཅིན་ཆརཔ་ཤུགས་སྦེ་རྐྱབ་པའི་སྐབས་ཆུའི་དབྱེ་བ་ལེགས་ཤོམ་མེད་ནི་དེ་གིས་ཆར་ཆུ་ག་ར་ཕྲང་ཕྲང་ས་ཚོང་ཁང་ཚུ་ནང་འཛུལ་ཡི། དེ་ལས་དགུན་འདི་ཚོང་ག་ར་ཐལཝ་གིས་གང་སྟེ་འབད་མི་ཚུགས། ཨིན་རུང་ད་རེས་ལམ་འདི་ཆུའི་དབྱེ་བ་དང་གཅིག་ཁར་ལེགས་ཤོམ་སྦེ་བཟོ་ཡོདཔ་ལས་ང་བཅས་ཚོང་རྐྱབ་སྡོད་མི་དང་ཚོང་ཉོ་བར་འོང་མི་གཉིས་ཆ་ར་སྟབས་བདེ་ཏོག་ཏོ་བཟོ་ད་ཡི། अहिले भित्रभित्रै पानी कुद्छ। ཏེ་ཚོང་ཁང་གི་གདོང་ཁ་ལས་ཕར་ལམ་ཀི་ལོ་མི་ཊར་3ལྷགཔ་ཅིག་ཡོད་མི་འདི་གིས་ས་གནས་ནང་སྡོད་མི་མི་སེར་150ལྷགཔ་ཅིག་ལུ་ཕན་ཐོགས་ཏེ་འདུག། དེ་ཡང་ཆུའི་དབྱེ་བ་ཚུ་ལེགས་ཤོམ་སྦེ་བཟོ་ཡོདཔ་ལས་ཆརཔ་རྐྱབ་རུང་ར་དཀའ་ངལ་མིན་འདུག་ཟེར་ཨིན་མས། ལམ་འདི་དངུལ་ཀྲམ་ས་ཡ་16འགྲོ་སོང་བཏང་སྟེ་ལེགས་བཅོས་འབད་ཡོདཔ་ཨིན་མས། ཏེ་ལམ་འདི་ཆུ་འཛོམས་རྒེད་འོག་གི་མི་སེར་ཚུ་གི་དོན་ལུ་ཡང་འགྲོ་འགྲུལ་འཐབ་ནི་དང་ཁུར་ཆ་སྐྱེལ་འདྲེན་འབད་ནི་གི་དོན་ལས་ཁག་ཆེ་ཤོས་ཅིག་ཨིན་མས། ཨིན་རུང་ལམ་རྩིས་ནང་བཏང་བཏངམ་འདི་རྡོ་ལུང་སྒང་འཇིགས་མེད་སེང་གེ་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ཚུན་ཚོད་ལས་བརྒལ་མེད་ཟེར་བཤད་ཅི། ब्ल्याक टप गरेर चाहिँ राम्रो भएको। ལམ་རྩིས་ནང་བཏང་ཡོད་ས་ལས་འཇམ་ཏོང་ཏོ་སྦེ་རྒྱུན་འགྲུལ་འཐབ་ཚུགས་དོ་ཡོདཔ་མ་ཚད་རྡོ་ལུང་སྒང་ཚུན་སྣུམ་འཁོར་ཆུང་ཀུ་ཚུ་ཡང་ལེགས་ཤོམ་སྦེ་ཐལ། ཨིན་རུང་རྡོ་ལུང་སྒང་བརྒལ་བའི་སྒང་ལས་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་སྣུམ་འཁོར་སྦོམ་ཚུ་མ་གཏོགས་ཆུང་ཀུ་ཚུ་ཐལ་བར་ལཱ་ཁག་འདུག། जाँदैन हाम्रो गाडीहरू चाहिँ, बोलेरोहरू मात्रै जान्छ। ཏེ་ལམ་གྱི་གནས་སྟངས་ལེགས་ཤོམ་བཟོ་ཡོད་མི་འདི་གིས་ས་གནས་ཀྱི་མི་ཚུ་ལུ་ཕན་ཐོགས་དོ་བཟུམ་སྦེ་ཆུ་འཛོམས་རྒེད་འོག་གི་མི་ཚུ་ཡང་ཁོང་གི་རྒེད་འོག་ཚུན་ལམ་འདི་ལེགས་ཤོམ་བཟོ་བྱིན་པའི་རེ་བ་བསྐྱེད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ཐེངས་16པ་དེ་ཁ་ཙ་མཇུག་བསྡུ་མི་དང་འབྲེལ་འབྲུག་པའི་ལུས་རྩལཔ་ཚུ་གིས་ཏེ་གྲུབ་འབྲས་ལེགས་ཤོམ་སྟོན་ཚུགས་ཏེ་འདུག། དེ་ཡང་ཁ་ཙ་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་གཅིག་དང་ཟངས་ཀྱི་རྟགས་མ་བཞི་ཐོབ་ཡོདཔ་ཨིན་མས། རྩི་རང་ལས་སྐྱེས་ལོ་36ལང་མི་མ་ཧ་ལཱལ་རའི་གིས་ལྗིད་ཚད་ཀེ་ཇི་75ཚུན་འབད་མི་གཟུགས་སྟོབས་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ནུག། དབྱེ་ཁག་དེ་ནང་ལུས་རྩལཔ་བརྒྱད་ཀྱིས་དོ་འགྲན་འབད་ནུག། ཁོ་གིས་ན་ཧིང་འགྲན་བསྡུར་དེ་ནང་རིང་ཚད་སེན་ཊི་མི་ཊར་167ཚུན་འབད་མི་ལུས་རྩལཔ་གཟུགས་སྟོབས་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ཡོདཔ་ཨིན་མས། དེ་གི་ཤུལ་ལས་མིས་ཊར་བྷུ་ཊཱན་གྱི་རྟགས་མ་ཡང་ཐོབ་ཡོདཔ་ཨིན་མས། ང་ར་རྐྱངམ་གཅིག་གིས་མེན་པར་འབྲུག་མི་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཐུགས་སྨོན་གནང་སྟེ་གིས་སྦེ་ང་བཟུམ་གསེར་གྱི་རྟགས་མ་དང་རྒྱལ་རྟགས་ཐོབ་ཐོབཔ་ཨིན། ད་ཨ་ནི་འབདཝ་ད་ལུ་འབྲུག་མི་ཡོངས་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་གསེར་གྱི་རྟགས་མ་དང་རྒྱལ་རྟགས་འདི་ང་ར་རྐྱངམ་གཅིག་གིས་མེན་པར་འབྲུག་མི་ཡོངས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། དེ་ལས་ཨམ་སྲུའི་འགྲན་བསྡུར་ནང་རིང་ཚད་སེན་ཊི་མི་ཊར་155ཚུན་འབད་མི་ཝུ་མེནསི་མོ་ཌེལ་ཕི་ཟིཀ་གི་དབྱེ་ཁག་ནང་ལས་ཆོས་སྐྱིད་དབང་མོ་གིས་ཟངས་ཀྱི་རྟགས་མ་ཐོབ་ནུག། དབྱར་ཁ་དེ་ནང་ལུས་རྩལཔ་ལྔ་གིས་དོ་འགྲན་འབད་ནུག། དེ་བཟུམ་སྦེ་ཨོ་རྒྱན་པདྨ་གིས་ཡང་རིང་ཚད་སེན་ཊི་མི་ཊར་155ལྷགཔ་ཅིག་འབད་མི་ཝུ་མེནསི་ཕི་ཟིཀ་གི་དབྱར་ཁ་ནང་ལས་ཟངས་ཀྱི་རྟགས་མ་ཐོབ་ཡོདཔ་ཨིན་མས། ཏེ་དབྱར་ཁ་དེ་ནང་ལུས་རྩལཔ་བཞི་གིས་གྲལ་ཁར་གཏོགས་ནུག། ད་རུང་མོ་གིས་ཝུ་མེནསི་སུའིམ་སུཊ་ཕི་ཟིཀ་ཨོ་པཱན་ཀེ་ཊི་གོ་རི་ནང་ལས་ཟངས་ཀྱི་རྟགས་མ་ཐོབ་ཡོདཔ་ད་དབྱར་ཁ་དེ་ནང་ལུས་རྩལཔ་དགུ་གིས་དོ་འགྲན་འབད་ནུག། དེ་ལས་མིགསི་པེར་ཨོ་པཱན་ཀེ་ཊི་གོ་རི་ཟེར་མི་དབྱར་ཁ་ནང་ལས་ཆོས་སྐྱིད་དབང་མོ་དང་འཇིགས་མེད་འབྲུག་པ་གིས་ཟངས་ཀྱི་རྟགས་མ་ཐོབ་ཡོདཔ་ཨིན་མས། འགྲན་བསྡུར་དེ་ནང་དབྱར་ཁ་ཁལ་གཅིག་ཡོད་ས་ལས་མིས་ཊར་སའུཐ་ཨེ་ཤི་ཡ་གི་དོན་ལུ་ཆེ་རིམ་གནས་ཚད་ཀྱི་གཟུགས་སྟོབས་ནང་གྲལ་ཁར་གཏོགས་མི་ཚུ་གིས་རྐྱངམ་ཅིག་དོ་འགྲན་འབད་ཆོགཔ་ཨིན་མས། ཏེ་སྤྱི་ལོ་2026གི་མིས་ཊར་སའུཐ་ཨེ་ཤི་ཡ་གི་རྟགས་མ་འདི་རྒྱ་གར་ལས་ར་ཧུལ་སིང་ཅོ་ཧཱན་གྱིས་ཐོབ་ཡོདཔ་ད་ཁོ་ལུ་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་5000བྱིན་ནུག། I am also have challenges. I have no words. ལུས་རྩལཔ་ག་ར་ལུ་མི་ཚེ་ནང་གདོང་ལེན་བྱུང་དོ་བཟུམ་སྦེ་ང་ལུ་ཡང་བྱུང་ཡི། ཨིན་རུང་ང་གིས་སྦྱོང་བརྡར་ཚུ་རྩ་འགེངས་ཏེ་ར་འབད་ཡི། དེ་འབདཝ་ལས་ད་རེས་གྲུབ་འབྲས་སྟོན་ཚུགས་མི་འདི་ཡང་དེ་ལས་བརྟེན་ཏེ་ཨིན། མཇུག་ལས་མཇུག་སུ་འབད་རུང་ང་གིས་འཕྲོ་མཐུད་དེ་ར་སྦྱོང་བརྡར་འབད་ནི་ཨིན། And in future, I push myself beyond the limits. ཉིནམ་གཉིས་ཀྱི་འགྲན་བསྡུར་དེ་ནང་འབྲུག་དང་རྒྱ་གར་བལ་པོ་དང་མཱལ་དིབསི་སི་རི་ལང་ཀ་དང་པ་ཀི་སི་ཐན་དེ་ལས་ཨབ་གྷ་ནི་སི་ཐན་ལས་ལུས་རྩལཔ་112ཀྱིས་དོ་འགྲན་འབད་ཡོདཔ་ཨིན་མས། འགྲན་བསྡུར་དེ་ལས་འབྲུག་པའི་ལུས་རྩལཔ་ཚུ་གིས་བསྡོམས་ཏེ་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གསུམ་དེ་ལས་ཟངས་ཀྱི་རྟགས་མ་བརྒྱད་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གིས་ཕོར་སི་ཊར་དང་དེ་གི་འོག་རྒྱུག་གི་ཟ་ཁང་ཚུ་ལུ་ལོ་གཅིག་གི་རིང་སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་ཆག་འབད་དེ་བྱིན་ནི་སྦེ་ཡོད་མི་དེ་ནང་ཞུ་ཡིག་བཙུགས་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། སློབ་དཔོན་གྱིས་ཁྱད་རིག་སྒྲིང་སྒྲི་བཟོ་ནི་དང་ཏེ་རྒྱལ་ཁབ་ནང་འཁོད་ལུ་ཤེས་རིག་གི་སྤུས་ཚད་ཡར་དྲག་གཏང་ནིའི་དོན་ལུ་མགྱོགས་པ་ར་ཏེ་སློབ་དཔོན་ག་ར་ལུ་ཁྱད་རིག་སློབ་སྟོན་གྱི་ཆོག་ཐམ་འདི་ཨིན་ཅི་མིན་ཅི་དགོཔ་སྦེ་བཟོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་དང་གློག་འཁྱིམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་5པའི་ཚེས་20ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། གཞན་ཏེ་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8དང་སྐར་མ་1ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་5པའི་21ཏེ་གཟའ་མིག་དམར་ལུ་གཟའ་སྐར་བཟངམ་ལས་རིམ་གྲོ་འབད་ནི་དང་ནོར་ལྷ་མཆོད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་གཟིགས་གནང་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ནཱ་བུ་ཡོངས་ཀྱིས་NNC Summer Sale གི་སྐོར་ལས་ལོ་རྒྱུས་ཅིག་གོ་ཡི་ག་ལགས། ཏེ་ང་ར་ཡང་བདེན་འཛིན་བྱེད་རིགས་མ་ཚུགས་པར་ཁོང་གི་ཚོང་ཁང་ནང་ལུ་ཏེ་ལྟ་བར་ལྷོད་ཅི་ལགས། ཏེ་མར་ལྷོདཔ་ད་ལུ་སམ་མར་སེལ་འདི་འགོ་བཙུགསཔ་མ་ཚད་ཏེ་སྤུས་ཚད་དང་ལྡན་པའི་གི་ཅ་ལ་གསརཔ་འདི་ཚུ་ལྷོད་དེ་འདུག་ལགས། ཏེ་ང་བཅས་ལུ་སྙན་སེང་ཧོན་ཏོང་ཏོ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་རེས་ཅ་ལ་ག་ར་ནང་བརྒྱ་ཆ་10མར་ཕབ་འབད་དེ་གིས་བཙོང་ནི་ཨིན་པས་ལགས། ད་དོ་རུང་གནས་ཚུལ་ཁ་སྐོང་ཧོན་ཏོང་ཏོ་ག་ཅི་འདུག་ཟེར་བ་ཅིན་ཏེ་ཁོང་གི་སོ་ཤལ་མི་ཌི་ཡ་གི་ཧེན་ཌལ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལས་ཕར་ཏེ་ང་བཅས་ག་ར་གིས་ཏེ་ཤེར་འབད་པོསཊ་འབད་དཔ་འདྲཝ་ཅིག་འབད་བ་ཅིན་དེ་ནང་ལས་གསོལ་རས་འབོར་ཆེ་ཏོག་ཏོ་སྦེ་ཐོབ་ནི་གི་གོ་སྐབས་བཟང་པོ་འདི་ཚུ་འདུག་ཟེར་ཞུ་ནི་ཨིན་ལགས། ཏེ་བཅའ་མར་གཏོགས་ནི་གི་དོན་ལུ་མདང་ཞག་ཏ་རིག་1ལས་ནངས་པ་གནངས་ཚེ་ཏ་རིག་14ཚུན་ཚོད་ཨིན་པས། གསོལ་རས་ཐོབ་ནི་གི་གོ་སྐབས་བཟང་པོ་འདི་ལེན་གནང་ཟེར་ཞུ་ནི་ཨིན་ལགས། ཨེན་ཨེན་སི་གི་ཚོང་ཁང་འདི་ག་ཏེ་ཡོདཔ་སྨོ་ཟེར་བ་ཅིན་སྤ་རོ་ལུ་ཡོད། ཐིམ་ཕུག་མོང་སྒར་དགེ་ལེགས་ཕུག་ལུ་ཡོད་ལགས། བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་WhatsApp གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434 དེ་ལས་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་1744908དང་7727514317600832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིནམ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་ ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གི་གནས་ཚུལ་ཕུལ་ནི་འགོ་བཙུགསཔ་ད་གཅིག་ཁར་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་གནས་ཚུལ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་བལ་པོ་ལུ་ཡོད་པའི་ལུམ་བི་ནི་ལུ་འབྲུག་པའི་ལྷ་ཁང་ཅིག་བཞེངས་ནི་གི་དོན་ལས་ས་གླང་རྟེན་འབྲེལ་འདི་བརྩིས་གནང་ཡོདཔ་ཨིན། དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་15བྱིན་ནི་སྦེ་ཁས་ལེན་འབད་ས་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འདི་རྩིས་སྤྲོད་དོ་ཡོདཔ་ཨིན་མས། ཐིམ་ཕུག་ལུ་ས་ཡོམ་གྱི་དཔེ་སྟོན་ཅིག་འབད་མི་འདི་ལེགས་ཤོམ་སོང་སྟེ་ཡོད་རུང་ཡང་མཉམ་འབྲེལ་དང་བརྡ་དོན་སྤྲོད་ལེན་འབད་ནི་དེ་ལས་གློ་བུར་གྱི་གྲ་སྒྲིག་ཚུ་ནང་སྟབས་མ་བདེཝ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བལ་པོ་ལུ་སྟོན་པ་སངས་རྒྱས་ཤཱཀྱ་ཐུབ་པ་མཆོག་སྐུ་འཁྲུངས་སའི་ས་གནས་རྩ་ཅན་ཅིག་ཨིན་མི་ལུམ་བི་ནི་ལུ་གནས་སྐོར་ནང་འགྱོ་མི་འབྲུག་མི་ཚུ་གི་དོན་ལས་སྨོན་ལམ་བཏབ་ས་དང་སྡོད་སའི་ས་གོ་ཅིག་འོང་ནི་ཨིན་མས། དེ་ཡང་གནས་རྩ་ཅན་དེ་ཁར་འབྲུག་པའི་ལྷ་ཁང་ཅིག་བཞེངས་ནི་གི་དོན་ལས་ལཱ་ཚུ་གཞུང་འབྲེལ་དུ་འགོ་བཙུགས་ནི་གི་དོན་ལས་འཕྲལ་ཁམས་ཅིག་ཁར་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ས་གླང་རྟེན་འབྲེལ་བརྩིས་གནང་ནུག། འབྲུག་པའི་ལྷ་ཁང་དེ་ཡང་ལུམ་བི་ནི་གི་ནུབ་ཕྱོགས་ཁ་ཐུག་ཡུམ་སྒྱུ་མ་ལྷ་མཛེས་ལྷ་ཁང་ཁ་ཐུག་འགྱོ་སའི་ལམ་གྱི་ཉེ་འདབས་ལུ་བཞེངས་ནི་ཨིན་མས། ཏེ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་བཀོད་མི་ནང་ལྷ་ཁང་དེ་ཡང་འབྲུག་པའི་རྫོང་གཞིས་ཀྱི་བཟོ་བཀོད་ནང་སྦེ་བཞེངས་ནི་སྦེ་ཡོད་ཟེར་ཨིན་མས། ལྷ་ཁང་གཙོ་བོ་དེ་ཐོག་ཚད་གསུམ་འོང་ནི་ཨིནམ་ད་དེ་ཡང་རྟ་མགོ་ཆོས་དབྱིངས་ཕོ་བྲང་གི་དབུ་རྩེ་ལུ་གཞི་བཞག་སྟེ་ཨིན་མས། ད་རུང་ས་གོ་དེ་ནང་དགེ་སློང་ཚུ་གི་གྲྭ་ཤག་དང་གནས་སྐོརཔ་ཚུ་གི་དོན་ལས་སྡོད་སའི་མཐུན་རྐྱེན་ཚུ་ཡང་འོང་ནི་ཨིན་མས། དེ་བཟུམ་སྦེ་འབྲུག་པའི་ལམ་སྲོལ་དང་ཆོས་དང་འབྲེལ་བའི་ས་ཁོངས་ཚུ་ཡང་འོང་ནི་ཨིན་མས། མངའ་བདག་རིན་པོ་ཆེ་གིས་གསེར་ཁྲི་གསར་པ་ལས་ར་ནཱ་ལུམ་བི་ནི་འདི་ད་ལྟོ་ད་རྩ་འདྲེན་དགོ་ཟེར་ཤེས་དགོ་ཟེར་འབད་མི་དམིགས་པ་ཅིག་སྦོམ་འདི་ར་ད་ང་བཅས་མར་དགེ་ལེགས་ཕུག་འགྲེལ་བཤད་ཤོམ་ཁྲོམ་ནང་ད་GMC ཟེར་སླབ་མི་ཨ་ནི་ལུ་ང་བཅས་ཀྱིས་ད་ལྟོ་ནང་པ་གི་ང་བཅས་ལྷ་ཁང་དགོན་སྡེ་རྫོང་གཞིས་འདི་ཚུ་རྐྱབ་པའི་སྒང་ཨིན། ད་ཨ་ནི་འབདཝ་ད་ང་བཅས་ནང་པ་འདི་འབྲུག་རྒྱལ་ཁབ་རྐྱངམ་ཅིག་ལུ་མེན་པར་ཕྱི་རྒྱལ་ཁབ་ཡང་འདུག་ཟེར་བའི་གི་ཏེ་ང་བཅས་ཕྱི་ཁ་གི་མི་ག་གིས་འབད་རུང་ཧ་གོ་ཚུགསཔ་གི་དཔེ་ལྟ་བཏུབ་སྦེ་ཏེ་ནཱ་གི་དཔེ་བཟུམ་ཅིག་སྦེ་ཤེས་དགོཔ་སྦེ་ང་བཅས་ཡར་ལས་བཀའ་དེ་སྦེ་ཨིན། ཏེ་འབྲུག་གཞུང་གིས་འགྲོ་སོང་དངུལ་ཀྲམ་ས་ཡ་160དེ་ཅིག་བཏང་སྟེ་བཞེངས་ནི་ཨིན་མི་ལྷ་ཁང་འདི་ཡང་སྤྱི་ལོ་2028ལུ་བཞེངས་ཚར་བའི་རེ་བ་འདུག། དེ་དང་གཅིག་ཁར་ལས་འགུལ་འདི་ལས་བརྟེན་ལུམ་བི་ནི་གི་ཚལ་འདི་འཛམ་གླིང་གི་གནས་སྐོར་འོང་སའི་ས་གོ་ཅིག་དང་འབྲུག་དང་བལ་པོ་གི་བར་ན་ཆོས་དང་ལམ་སྲོལ་གྱི་མཐུན་ལམ་འདི་སྒྲིང་སྒྲིང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཀུན་གསལ་ཕོ་བྲང་ལུ་སྦེ་དབང་ལུང་དང་བཀའ་ཁྲིད་གནང་སར་ཆོས་ཞུ་བ་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ད་ཆོས་ཞུ་མི་ཚུ་ལུ་ཞབས་ཏོག་བྱིན་མི་གི་སྡེ་ཚན་ཚུ་ཡང་ལེ་ཤ་སྦེ་ར་ཡོདཔ་ཨིན་མས། ཏེ་ཞབས་ཏོག་ཞུ་མི་ཚུ་གི་གྲས་ལས་གཅིག་བཀའ་ཁྲིད་ཞུ་བར་འོང་མི་ཚུ་ལུ་བཞེས་སྒོ་འབད་མི་ཐབ་ཚང་སྡེ་ཚན་འདི་ཨིན་མས། དྲོ་པ་ཨ་རྟག་ར་ཀུན་གསལ་ཕོ་བྲང་ལུ་དྲོ་པ་ཧ་སག་ལྷོད་མི་དམངས་མི་དྲེབ་45དང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ལས་ལཱ་འབད་མི་བདུན་ཡོད་མི་སྡེ་ཚན་འདི་ཨིན་མས། ཏེ་ཁོང་ཆ་ཁྱབ་ཀྱིས་གཟའ་མིག་དམར་ལས་སྤེནམ་ཚུན་ཚོད་བཀའ་ཁྲིད་ཞུ་མི་15,000་དེ་ཅིག་དང་བདུན་ཕྲག་ངལ་གསོ་གི་སྐབས་ལུ་མི་30,000་དེ་ཅིག་ལུ་ཇ་ལས་འགོ་བཙུགས་ཏེ་བཞེས་སྒོ་ཚུ་འབད་དོ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་མི་མང་ལུ་བཞེས་སྒོ་རང་ལུགས་ཀྱི་ཐབ་ཁར་འབད་དགོ་མི་འདི་ལཱ་ཁག་ཡོད་དེ་འབད་རུང་ཚོགས་བསགས་སྒྲིབ་སྦྱང་གི་ལཱ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། དམངས་མི་ནང་ལས་དགོངསམ་ཞུ་སྦེ་ལོ་ཡི་ག་ར་གིས་ཞུ་སོང་ཚོ་འབད་དགོ་ད། ད་ཆོས་ཀྱི་ཉམས་ཅིག་འབད་འབདཝ་ད་ང་བཅས་ར་ཏེ་སྐལ་བ་བཟང་ཡི་ཟེར་མནོ་བཏང་མས་ལགས། ཨ་ནི་བཟུམ་ཅིག་གི་གོ་སྐབས་ཐོབ་འབདཝ་ད་སྐལ་བ་བཟང་པས་ཟེར་མནོ་བཏང་མས་ལགས། ད་ཅི་ཟེར་བ་ཅིན་ཏེ་མི་100་200་གི་ཕྱག་ཞུ་ཚུགས་རུང་ཏེ་ཁ་རྗེ་བཟང་ཤོས་སྦེ་བཟའ་དགོ་པས་ཟེར། ད་ད་རེས་འདི་ང་བཅས་ནཱ་མི་30,000་ཆ་ཐམས་ཅད་ཀྱིས་ཕྱག་ཞུ་འབདཝ་ད་ང་བཅས་ར་ནད་རང་མེད་ཟེར་ཞུ་ནི་ཨིན་ལགས། ཏེ་ཁོང་ཐབ་ཚངཔ་ཆ་ཁྱབ་ལུ་ཆ་རོགས་འབད་མི་ལུང་བསྟན་ཕུག་བསྟན་སྲུང་དམག་མི་གི་ཨམ་60་དེ་ཅིག་གིས་ཡང་ཚོད་བསྲེ་བཏུབ་ནི་དང་གཏོགས་ནི་ནང་ཞབས་ཏོག་ཚུ་ཞུ་དོ་ཡོདཔ་ཨིན་མས། དེ་གིས་སྦེ་ཐབ་ཚངཔ་ཚུ་གིས་བཞེས་སྒོ་ཚུ་དུས་ཚོད་ཁར་ལུ་མ་བཏུབ་བཏུབ་སྦེ་ཚུད་དོ་ཡོདཔ་ཨིན་མས། བཞེས་སྒོ་ཚུ་འབད་ཚར་བའི་ཤུལ་བདེ་སྲུངཔ་དང་དགེ་སློང་ཚུ་གིས་རྩིས་ལེན་ཏེ་བཀའ་ཁྲིད་ཞུ་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་དྲང་བཞག་རྐྱབ་ཨིན་མས། དེ་བཟུམ་སྦེ་མཆོད་ཁང་ནང་ཕྱག་བདར་རྐྱབ་མི་དང་ཕྱགས་སྙིགས་བསྡུ་མི་དེ་ལས་གསང་སྤྱོད་ཚུ་ཧིང་སངས་ས་སྦེ་བཞག་མི་རྩིས་ཏེ་ཁས་བླངས་པ་བསྡོམས་37གྱིས་ཉིནམ་རིན་ཆད་མེད་པར་ཁས་བླངས་ཀྱི་ཞབས་ཏོག་ཚུ་ཞུ་སྟེ་ར་འདུག། ཏེ་ཁོང་ཁས་བླངས་པ་ཆ་ཁྱབ་ཀྱིས་ཡང་བཀའ་ཁྲིད་གནང་སར་ཞབས་ཏོག་ཞུ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ནུག་ཟེར་བཤད་ཅི། ང་བཅས་གནམ་མེད་ས་མེད་ཨ་ནི་རོགས་ཕྱག་བདར་འབད་རུང་ང་བཅས་ལུ་སེམས་སྤྲོ་བ་སྐྱེས་ཏེ་ལགས། སེམས་ཀྱི་ཧིང་ལས་སྤྲོ་བ་སྐྱེས། དེ་ལས་ནཱ་སངས་རྒྱས་ཀྱི་སྐུ་མདུན་ལུ་འབད་ནི་དེ་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ནི་འབད་ནི་དེ་ང་བཅས་སྤྲོ་བ་ཧིང་སྐལ་ར་བྱུང་དོ་ཟེར་ཞུ་དོ་ལགས། སྐྱབས་རྗེ་གི་སྐུ་མདུན་ལུ་ཏེ་ང་ཨ་རྟག་ར་འདི་གོ་སྐབས་དེ་བཟུམ་མའི་ཐོབ་ཡི་སྨོ་ལགས། ཏེ་ད་རེས་དེ་སྦེ་གོ་སྐབས་ཐོབ་ད་ལུ་ཏེ་ང་ཨ་ཙི་རེ་ལག་པའི་ལཱ་རེ་འབད་རྣམ་ཅོ་ཆོས་རེ་ཉན་ཏེ་ཨ་ཙི་རེ་ཚོགས་བསགས་འོང་ཟེར་མནོ་སྟེ་གིས་སྦེ་དེ་སྦེ་ཐག་བཅད་ཟེར་ཞུ་ནི་ཨིན་ལགས། ཏེ་དྲོ་པ་དང་ཕྱི་རུ་ཟེར་མེད་པར་ཁོང་ལུ་ནམ་ར་ང་གིས་སླབ་སྟེ་འབད་ས་ཅིག་རུང་ཁོང་ཁ་ཐུག་ལས་འབད་ཆོག་ཆོག་སྦེ་ཏེ་ཁོང་ཁ་ཐུག་ལས་ལྷག་བསམ་གྱི་ཐོག་ལས་སྦེ་དེ་སྦེ་ཕྱག་ལཱ་འདི་ཚུ་གནང་སྦེ་ཏེ་ད་རེས་ནཱ་ལུ་གཙང་སྦྲ་འཕྲོད་བསྟེན་འདི་ཚུ་སྔར་བ་ལྷག་སྦེ་ཏེ་ད་རེས་དེ་སྦེ་ཞབས་ཏོག་འདི་ཚུ་དེ་སྦེ་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ཁས་བླངས་པ་ཚུ་གིས་བཀའ་ཁྲིད་ཞུ་མི་ཚུ་བཟུམ་སྦེ་ཞབས་ཏོག་གི་ལཱ་ཚུ་སེམས་ཀྱི་གཏིང་ལས་ར་དད་པ་དང་མོས་གུས་བསྐྱེད་དེ་ཕྱག་ཞུ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་ན་ཧིང་འབྲུག་མི་སེར་རྒྱུ་ནོར་གཞི་བཟུང་ལས་བགོ་བཤའི་ཁེབ་ས་དང་ཁྲལ་བསྡུ་མི་དེ་ལས་དཔྱ་ཁྲལ་བསྡུ་མི་ཚུ་ལས་དངུལ་ཀྲམ་ཐེར་འབུམ་25མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་མ་དངུལ་དེ་གཞེས་ཧིང་དང་ཕྱདཔ་ད་བརྒྱ་ཆ་13ལྷགཔ་ཅིག་གིས་ཡར་སེང་ཨིནམ་སྦེ་བཀོད་ནུག། འབྲུག་མི་སེར་རྒྱུ་ནོར་གཞི་བཟུང་གིས་ན་ཧིང་གཞུང་ལུ་ཁྲལ་བཏབ་མི་དང་བགོ་བཤའི་ཁེབ་ས་ཚུ་བྱིན་མི་དེ་ལས་དཔྱ་ཁྲལ་ཚུ་བསྡོམས་ཏེ་དངུལ་ཀྲམ་ཐེར་འབུམ་25མ་ལངམ་ཅིག་སྤྲོད་ནུག། ཏེ་གཞེས་ཧིང་འབད་བ་ཅིན་ལས་སྡེ་དེ་གིས་དངུལ་ཀྲམ་ཐེར་འབུམ་22མ་ལངམ་ཅིག་སྤྲོད་ཡོདཔ་ཨིན་མས། ལས་སྡེ་འདི་དང་འཁྲིལཝ་ད་ཁྲལ་བཏབ་ཚར་བའི་ཤུལ་ལུ་ན་ཧིང་དངུལ་ཀྲམ་ཐེར་འབུམ་18ལྷགཔ་ཅིག་འོང་འབབ་བཟོ་ཡོད་མི་འདི་ད་ལྟོ་ཚུན་ཚོད་ཀྱི་རིང་མཐོ་ཤོས་ཅིག་ཨིནམ་སྦེ་བཀོད་ནུག། འདི་གི་ནང་ལས་འོང་འབབ་མང་ཤོས་ར་གློག་མེ་ལས་འགུལ་ཚུ་ལས་བརྟེན་ཐོབ་ཡོདཔ་སྦེ་ཨིནམ་ད་དེ་ཡང་དངུལ་ཀྲམ་ཐེར་འབུམ་66དང་ས་ཡ་800མ་ལངམ་ཅིག་ཐོབ་ཡོདཔ་སྦེ་ཨིན་མས། ཏེ་ལས་སྡེ་གིས་བཀོད་མི་ནང་ད་རེས་ཆུ་གཏེར་གློག་མེ་ལས་འགུལ་ལུ་རྐྱངམ་ཅིག་མེན་པར་ཉིན་དྲོད་ཀྱི་གློག་མེ་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་སྦེ་ཡོད་ཟེར་བཤད་ཅི། འདི་དང་གཅིག་ཁར་འཕྲུལ་རིག་དང་བཅོས་རིག་གི་ལས་འགུལ་ཚུ་ནང་ཡང་མ་རྩ་གཞི་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལས་སྡེ་འདི་གི་འོང་འབབ་ཉུང་ཤོས་ར་རྒྱུ་དངོས་ཚོང་འབྲེལ་དང་བཟོ་སྐྲུན་ལས་སྡེ་ནང་ལས་ཐོབ་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800་དེ་ཅིག་གི་རྩིས་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་ལས་སྡེ་ཚུ་གི་གྲས་ལས་འོང་འབབ་མཐོ་ཤོས་ར་འབྲུག་སླར་འབྱུང་གློག་མེ་ལས་འཛིན་ལས་ཐོབ་ཡོདཔ་ད་ཉུང་ཤོས་ར་སྨན་ལྗོངས་གསོ་རིག་སྨན་བཟོ་ལས་འཛིན་ལས་ཐོབ་ཡོདཔ་སྦེ་བཀོད་ནུག། ཏེ་ལས་སྡེ་གིས་བཀོད་མི་ནང་འོང་འབབ་བཟོ་མི་ཚུ་མི་མང་ཞབས་ཏོག་ཡར་དྲག་བཏང་ནི་དང་གཞི་རྟེན་མཁོ་ཆས་གོང་འཕེལ་བཏང་ནི་དེ་ལས་གཞན་རྒྱལ་ཡོངས་ཀྱི་གཙོ་རིམ་ལས་འགུལ་ཚུ་ནང་བཏང་དོ་ཟེར་ཨིན་མས། ད་རེས་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ལས་སྡེ་ཁག་25་ཡོདཔ་ད་ལས་བྱེདཔ་བསྡོམས་10000་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་15་བྱིན་ནི་སྦེ་ཁས་ལེན་འབད་ས་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་རྩིས་སྤྲོད་དོ་ཡོདཔ་ཨིན། ཏེ་ད་རེས་བྱིན་མི་མ་དངུལ་འདི་བརྩིཝ་ད་ད་ལྟོ་ཚུན་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་13་ལྷགཔ་ཅིག་བྱིན་ཚར་ཏེ་ཡོདཔ་ཨིན་མས། འབྲུག་ལུ་རྒྱ་གར་གཞུང་གི་སྐུ་ཚབ་ཀྱིས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་དངུལ་འཛིན་འདི་ཕྱི་འབྲེལ་དང་ཕྱིར་ཚོང་བློན་པོ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་རྒྱ་གར་གཞུང་གིས་རྒྱབ་སྐྱོར་གང་དྲག་གནང་མི་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་བཀའ་དྲིན་དགའ་ཚོར་ཡོདཔ་སྦེ་གསུངས་ཡི། དེ་ཡང་མ་དངུལ་འདི་ལས་བརྟེན་འབྲུག་ལུ་སོ་ནམ་པ་དང་སློབ་ཕྲུག་ན་གཞོན་དང་བདེ་སྲུངཔ་དེ་བཟུམ་སྦེ་ཚོང་ལཱ་འགོ་བཙུགས་མི་ཚུ་དང་ལྟ་བཤལ་ལས་སྡེ་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། དེ་དང་གཅིག་ཁར་ནད་ཡམས་ཀོ་བིཌ་ཀྱི་ཤུལ་ལུ་འབྲུག་རྒྱལ་ཁབ་ནང་དཔལ་འབྱོར་གནས་སྟངས་འདི་ལོག་སྒྲིང་སྒྲི་བཟོ་ནི་ལུ་ལྷན་ཐབས་འབད་ཚུགས་ཅི་ཟེར་གསུངས་ཡི། ཏེ་དངུལ་འཛིན་འདི་འབྲུག་གཞུང་ལུ་རྩིས་སྤྲོད་ཡོདཔ་དང་གཅིག་ཁར་རྒྱ་གར་གཞུང་གིས་ད་རུང་ར་འབྲུག་ལུ་ཤེས་རིག་དང་རིག་རྩལ་ལས་སྡེ་ནང་ལས་འགུལ་ཁག་གསུམ་གྱི་དོན་ལུ་དངུལ་ཀྲམ་ས་ཡ་464་གི་དངུལ་འཛིན་ཡང་རྩིས་སྤྲོད་ཡོདཔ་ཨིན་མས། མ་དངུལ་འདི་ནང་ལས་དངུལ་ཀྲམ་ས་ཡ་337་འདི་སློབ་དཔོན་དང་སློབ་སྟོན་པ་དེ་ལས་ཤེས་རིག་གི་འགོ་ཁྲིདཔ་ཚུ་ལུ་སྦྱོང་བརྡར་བྱིན་ནིའི་དོན་ལུ་ལག་ལེན་འཐབ་ནི་ཨིན་མས། དེ་ལས་དངུལ་ཀྲམ་ཐེར་འབུམ་67་ལྷགཔ་ཅིག་ཌི་ཇི་ཊལ་འབྲུག་ཀུལ་ཟེར་མི་ལས་རིམ་ནང་འཕྲུལ་རིག་གི་རིག་རྩལ་སྦྱོང་བརྡར་གྱི་དོན་ལུ་བཏང་ནི་ཨིནམ་སྦེ་བཀོད་ནུག། ལས་རིམ་འདི་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་སྟེ་མི་སེར་འབུམ་གཅིག་དེ་ཅིག་ལུ་སྦྱོང་བརྡར་བྱིན་ཚུགས་པའི་རྩིས་རྐྱབ་ནི་ཨིན་མས། དེ་དང་གཅིག་ཁར་དངུལ་ཀྲམ་ཐེར་འབུམ་59་ལྷགཔ་ཅིག་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་སློབ་དཔོན་ཚུ་བཙུགས་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་རྒྱ་གར་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་ཐེར་འབུམ་15་བྱིན་ནི་སྦེ་ཁས་ལེན་འབད་མི་འདི་བརྩིས་ཏེ་འབྲུག་ལུ་ལོ་ལྔའི་འཆར་གཞི་13པའི་དོན་ལུ་དངུལ་ཀྲམ་ཐེར་འབུམ་100་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཁས་ལེན་འབད་ཡོད་མི་མ་དངུལ་འདི་ལས་ད་ལྟོ་ཚུན་དངུལ་ཀྲམ་ཐེར་འབུམ་34་དེ་ཅིག་བྱིན་ཚར་ཏེ་ཡོདཔ་ཨིན་མས། ཏེ་རྩིས་ལོ་2026་དང་2027་གྱི་འཆར་དངུལ་དང་འཁྲིལཝ་ད་འབྲུག་གི་གསར་སྒྲུབ་མ་དངུལ་འདི་བརྒྱ་ཆ་30་དེ་ཅིག་རྒྱ་གར་གཞུང་གི་རྒྱབ་སྐྱོར་ལས་བརྟེན་འོང་ནི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གམ་རི་ཆུ་གློག་མེ་ལས་འགུལ་གཉིས་པའི་བཟོ་སྐྲུན་ནང་རྒྱབ་སྐྱོར་འབད་ནི་གི་དོན་ལས་རྒྱལ་སྤྱིའི་གོང་འཕེལ་མ་དངུལ་ཨོ་པེག་ལས་ཡུ་ཨེསི་ཌོ་ལར་ས་ཡ་47་དེ་ཅིག་སྐྱིན་འགྲུལ་ཐོབ་ཡོདཔ་ཨིན་མས། ཏེ་སྐྱིན་འགྲུལ་གྱི་དོན་ལུ་མཚན་རྟགས་འདི་ཡང་ཧེ་མའི་བདུན་ཕྲག་གི་གཟའ་ལྷག་པའི་ཚེ་ཨོསི་ཊྲེ་ལི་ཡ་ལུ་སྦེ་མཚོན་རྟགས་བཀོད་ནུག། ཏེ་བཀྲ་ཤིས་སྒང་ལུ་མེ་ག་ཝཊ་55་འབད་མི་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་རྐྱབ་ནི་འགོ་བཙུགས་ཏེ་སྤྱི་ལོ་2030་གི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གནས་ནི་ཨིན་མས། ཏེ་གློག་མེ་ལས་འགུལ་འདི་གྲུབ་པའི་སྒང་ལས་ལོ་ལྟར་བཞིན་དུ་རྒྱལ་ཁབ་ནང་འཁོད་ཀྱི་ཁྱིམ་གུང་པ་89000་དེ་ཅིག་ལུ་གློག་མེ་བཀྲམ་སྤེལ་འབད་ཚུགས་ནི་ཨིན་མས། རྒྱལ་ཁབ་ཀྱི་མི་མང་གཙུག་སྡེ་འདི་ཚུ་ནང་གྲང་བཅད་ཀྱི་གནོད་འཚེ་འདི་ལེགས་ཤོམ་སྦེ་ར་ཡོདཔ་ད་འདི་གི་ནང་ལས་ནང་སོ་དང་འབྲེལ་བའི་གནད་དོན་འདི་གནམ་མེད་ས་མེད་ཉུང་དྲགས་ཨིནམ་སྦེ་བཀོད་ནུག། ཨིན་རུང་མི་ལེ་ཤ་ཅིག་གིས་ར་མི་མང་གཙུག་སྡེ་འདི་ཚུ་ལས་ཞབས་ཏོག་ཚུ་མགྱོགས་སུ་སྦེ་ཐོབ་ནི་གི་དོན་ལས་ངོ་ཤེས་འདྲིས་ཤེས་ཚུ་དང་འབྲེལ་བ་འཐབ་སྟེ་ཕྱོགས་རིས་ཀྱི་ཐོག་ལས་ལེནམ་མས་ཟེར་བའི་ཚ་གྱང་ཡོདཔ་ཨིན་མས། ཏེ་གནད་དོན་འདི་ཚུ་ཡང་སྤྱི་ལོ་2025འི་རྒྱལ་ཡོངས་གྲང་བཅད་བརྟག་ཞིབ་སྙན་ཞུ་ནང་ལུ་བཀོད་དེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྲང་བཅད་ཀྱི་སྐུགས་ཚད་འདི་སྤྱི་ལོ་2022ལུ་བརྒྱད་དང་ཚག་ཀླད་ཀོར་གཅིག་འབད་ས་ལས་ན་ཧིང་བརྒྱད་དང་ཚག་གཅིག་དྲུག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། དེ་ཡང་མི་ལེ་ཤ་ཅིག་ལུ་ར་མི་མང་གཙུག་སྡེ་གི་ཞབས་ཏོག་ཚུ་ངན་ལྷད་མེད་པར་དྭངས་གསལ་གྱི་ཐོག་ལུ་ཐོབ་ཚུགས་དོ་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ལུ་ཕྱིའི་གྲང་བཅད་ཀྱི་སྐུགས་ཚད་འདི་བརྒྱད་དང་ཚག་ལྔ་བདུན་དང་ནང་འཁོད་གྲང་བཅད་སྐུགས་ཚད་འདི་བདུན་དང་ཚག་དགུ་བརྒྱད་ཨིནམ་སྦེ་བཀོད་ནུག། ཏེ་མི་མང་གཙུག་སྡེ་ཚུ་གིས་བགྲང་བྱའི་སྐུ་ཚེ་འདི་རྒྱལ་དར་ཚར་བཞི་ཅིག་ཐོབ་ཡོདཔ་ལས་ཞབས་ཏོག་ལེགས་ཤོམ་ཡོད་པའི་དབྱེ་ཁག་ནང་ཚུད་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་མི་མང་གཙུག་སྡེ་ཚུ་ནང་ངན་ལྷད་ཚུ་ནང་ཐད་ཀར་སྦེ་འབྲེལ་གཏོགས་འབད་བའི་གནད་དོན་འདི་གནམ་མེད་ས་མེད་ཉུང་དྲགས་ཨིནམ་སྦེ་བཀོད་ནུག། དེ་ཡང་བརྟག་ཞིབ་ནང་གྲལ་ཁར་གཏོགས་མི་མི་རེམ་ཉིནམ་གིས་ཞབས་ཏོག་ཐོབ་ནི་གི་དོན་ལུ་ནང་སོ་བྱིན་ཡོདཔ་སྦེ་བཤད་ཡོདཔ་ཨིན་མས། ཨིན་རུང་མི་ལེ་ཤ་ཅིག་གིས་ར་མི་མང་གཙུག་སྡེ་ཚུ་ནང་ཆགས་སྡང་ཕྱོགས་རིས་དང་ཉེ་རིང་ཕྱེ་ནི་དང་འབྲེལ་བའི་ཚ་གྱང་ཚུ་ཡོདཔ་སྦེ་ཨིནམ་ད་ངོ་ཤེས་འདྲིས་ཤེས་ཚུ་ལས་བརྟེན་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་མས་ཟེར་བའི་ཚ་གྱང་ཡོདཔ་ཨིན་མས། མ་གཞི་བརྟག་ཞིབ་ནང་གྲལ་ཁར་གཏོགས་མི་དག་པ་ཅིག་རྐྱངམ་ཅིག་གིས་ཞབས་ཏོག་ཐོབ་ནི་གི་དོན་ལུ་ཆོམ་དང་མ་དངུལ་བྱིན་ཡོད་པའི་ཁ་བཟེད་ཡོད་རུང་བརྒྱ་ཆ་40་དེ་ཅིག་གིས་ཧེ་མའི་ལོ་ལྔ་གི་ནང་འཁོད་ངན་ལྷད་ཀྱི་གནད་དོན་འདི་ཡར་སེང་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། ཏེ་གཞུང་གི་ལས་སྡེ་ཚུ་ནང་ལཱ་འབད་ཐངས་ཀྱི་ལམ་ལུགས་འདི་ལེགས་ཤོམ་སྦེ་ར་ཡོདཔ་སྦེ་བཀོད་ནུག། ཨིན་རུང་གཙུག་སྡེ་ཚུ་ནང་མ་བཏུབ་ཡོད་པའི་སྐོར་ལས་ཞུ་ལུ་བཀོད་མི་ལས་བྱེདཔ་ཚུ་ལུ་ཉེན་སྲུང་གི་ལམ་ལུགས་སྒྲིང་སྒྲིང་མེདཔ་དང་སྒྲིག་ཁྲིམས་ཀྱི་དང་ལེན་ཚུ་ཕྱོགས་མཚུངས་མེད་མི་དེ་ལས་འགོ་ཁྲིདཔ་གི་ལཱ་འགན་ཚུ་ཚུལ་མཐུན་སྦེ་མི་འབག་དོ་ཡོདཔ་སྦེ་ཨིན་མས། དེ་ཡང་འགོ་ཁྲིདཔ་གི་ལཱ་འགན་ཚུ་ཚུལ་མཐུན་སྦེ་འབག་མི་གི་སྐུ་ཚེ་འདི་བདུན་དང་ཚག་དྲུག་གཉིས་ཨིནམ་ད་འགོ་ཁྲིདཔ་གི་ལཱ་ནང་མི་སྟོབས་དང་འབྲེལ་བའི་གྲལ་ཐག་གཅོད་ནི་ཚུ་ནང་ཚ་གྱང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་སྤྱི་ཚོགས་ཀྱི་འཐུས་མི་ཚུ་གིས་ངན་ལྷད་ནང་ལུ་ཐད་ཀར་སྦེ་འབྲེལ་གཏོགས་འབད་མི་འདི་ཉུང་སུ་ཅིག་ལས་མེན་རུང་བརྟག་ཞིབ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་དྭངས་གསལ་དང་ཆགས་སྡང་ཕྱོགས་རིས་དང་འབྲེལ་བའི་ཚ་གྱང་ཡོད་ཟེར་ཨིན་མས། དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་ཁོང་རའི་ལས་དོན་ཚུ་གི་སྐོར་ལས་མི་མང་ཚུ་དང་ཕྱདཔ་ད་ལེགས་ཤོམ་སླབ་དོ་ཡོདཔ་སྦེ་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སླབ་མི་ནང་ད་ལས་ཕར་ནང་སོ་དང་འབྲེལ་བའི་གནད་དོན་ཚུ་གི་གདོང་ལེན་འབད་ནི་ལས་ལྷག་སྟེ་འགན་འཁྲི་བཀལ་ནི་གི་ལམ་ལུགས་འདི་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་ཨིན་མས། དེ་ཡང་ཞུ་ལུ་བཀོད་མི་ཚུ་ལུ་ཉེན་སྲུང་ཡོདཔ་སྦེ་བཟོ་དགོཔ་དང་སྒྲིག་ཁྲིམས་ཀྱི་དང་ལེན་ཚུ་སྒྲིང་སྒྲིང་དགོཔ་དེ་ལས་དྭངས་གསལ་ཡར་དྲག་གཏང་དགོཔ་དང་ཉེ་རིང་ཆེ་བའི་གནད་དོན་ཚུ་མར་ཕབ་འབད་ནི་གི་དོན་ལུ་འཕྲུལ་རིག་གི་ཞབས་ཏོག་ཚུ་ཁྱབ་ཆེ་སུ་སྦེ་ལག་ལེན་འཐབ་དགོཔ་སྦེ་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ཧེ་མའི་ལོ་ཚུ་ནང་ལས་སྨྱོ་རྫས་དང་འབྲེལ་བའི་གནད་དོན་ཚུ་ཧ་ལམ་ཅིག་གིས་ར་མར་ཕབ་སོང་སྟེ་འདུག། དེ་ཡང་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ལྟ་རྟོག་དམ་དམ་སྦེ་འབད་མི་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་མ་པ་ལས་ར་མེད་པའི་མི་སྡེ་ཅིག་བཟོ་ནི་ནང་བརྩོན་ཤུགས་བསྐྱེད་མི་དེ་གིས་ཨིནམ་སྦེ་བཤད་ཅི། ཏེ་གནད་དོན་དེ་ཡང་དགེ་ལེགས་ཕུག་ལུ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་དེ་བརྩི་སྲུང་འབད་བའི་སྐབས་ཐོན་ཡོདཔ་ཨིན། ཉིནམ་བརྩི་སྲུང་དེ་ཁར་དགེ་ལེགས་ཕུག་གི་ཁྲིམས་སྲུང་འགོཔ་དང་འགོཝ་གིས་གྲུབ་འབྲས་དེ་སྦེ་ཐོན་མི་དེ་ཡང་སྨྱོ་རྫས་ལོག་སྤྱོད་དང་ནག་ཚོང་གི་དཀའ་ངལ་སེལ་ནི་ནང་མཉམ་འབྲེལ་གྱི་འགན་ཁུར་ཚུ་འབག་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ནུག། ད་རུང་ཁོ་གིས་འབད་བ་ཅིན་གོ་བརྡའི་ལས་རིམ་དང་སྔོན་འགོག་གི་བརྩོན་ཤུགས་དེ་ལས་མཉམ་འབྲེལ་གྱི་འགན་ཁུར་ཚུ་བརྒྱུད་དེ་ཉེན་སྲུང་དང་ལྡན་པའི་མི་སྡེ་བཟོ་ནི་ནང་ཁས་ལེན་སྒྲིང་སྒྲིང་ཡོད་པའི་བརྡ་མཚོན་ཡང་ཨིན་ཟེར་བཤད་ཅི། ཏེ་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྤྱི་ལོ་2024ལུ་མང་ཤོས་ཅིག་སྨྱོ་རྫས་ལོག་སྤྱོད་ཀྱི་གནད་དོན་ཚུ་བརྩིས་ཏེ་སྨྱོ་རྫས་དང་འབྲེལ་བའི་གནད་དོན་183ཐོན་ཡོད་རུང་སྤྱི་ལོ་2025ལུ་136ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་དྲུག་པ་ཚུན་ཚོད་གནད་དོན་39ལས་བརྒལ་མ་ཐོན་པར་ཡོདཔ་ལས་སྨྱོ་རྫས་དང་འབྲེལ་བའི་གནད་དོན་ཚུ་མར་ཕབ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ཉིནམ་བརྩི་སྲུང་དེ་ཁར་མི་ཚེ་ལེགས་བསྒྱུར་འབད་མི་དང་ན་གཞོན་དེ་ལས་མི་སྡེའི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་དྲན་ཤེས་ཁྲོམ་དེ་ཁར་སྨྱོ་རྫས་མ་པ་ལས་ར་མེདཔ་སྦེ་བཟོ་ནི་ཨིནམ་ལས་སློབ་ཕྲུག་དང་སློབ་དཔོན་དེ་ལས་ཞི་གཡོགཔ་ཚུ་བརྩིས་ཏེ་མི་ག་ར་ལུ་སྨྱོ་རྫས་ཀྱི་བརྟག་དཔྱད་འབད་འོང་ཟེར་གསུངས་ནུག། ད་རུང་སྨྱོ་རྫས་ལོག་སྤྱོད་ཚུ་བཀག་ནི་དང་ན་གཞོན་ཚུ་ལུ་གདམ་ཁ་ལེགས་ཤོམ་གྱི་ལམ་སྟོན་འབད་ནི་ནང་ཕམ་དང་སློབ་དཔོན་དེ་ལས་མི་སྡེ་ཚུ་གི་ཧོངས་ལས་མཉམ་འབྲེལ་གྱི་འགན་ཁུར་འབག་དགོ་པའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་སྐྱེ་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། ཨའི་སྐྱེཝ་ད་ག་ར་ཅོག་ར་འཐད། ད་ཨ་ནི་ལམ་འདི་ནང་ལས་འགྱོ་བའི་སྐབས་ལུ་གནས་སྐབས་འདྲཝ་མ་འདྲཝ་གིས་སྦེ་གནས་སྟངས་འདྲཝ་མ་འདྲཝ་གིས་སྦེ་འཐབ་དོ་ཡོདཔ་འོང་ཟེར་མནོཝ་མས། ད་ཨ་ནི་འབདཝ་ད་ཅིག་ང་བཅས་ར་ག་ར་ཡང་ད་རེས་ལས་ཕམ་འོང་ག་ཡང་མི་ཤེས། ཡང་ཤུལ་ལས་ཕམ་འགྱོ་ནི་འོང་ག་ཡང་མི་ཤེས། ད་ཨ་ནི་འབད་ནི་འདི་གིས་ཕམ་འདི་ཚུ་གིས་རང་གི་ཨ་ལུ་སྨྱོ་རྫས་ལག་ལེན་འཐབ་སྟེ་ཡོད་པ་ཅིན་ག་དེ་སྦེ་འཛོལ་སོཔ་ཨིན་ན་ཟེར། ངེའི་ཕམ་གྱི་འགན་ཁུར་ཅིག་ང་གིས་འཐུས་ཤོར་སོཔ་འདྲས་མེན་ན་ཟེར་ཐུགས་བསམ་བཞེས་པ་ཅིན་ཨ་ནི་ང་བཅས་ཕམ་གྱིས་འབད་དགོ་པའི་ལེ་ཤ་ཡོད། འཐུས་ཤོར་ཤོར་བའི་ལེ་ཤ་ཡོད་ཟེར། ཨ་ནི་ཅིག་ཐུགས་ལུ་བསྣམ་གནང་ཟེར། སྨྱོ་རྫས་ལག་ལེན་འཐབ་ང་བཅས་ར་ད་མི་སྡེ་ནང་ལུ་སྟབས་མ་བདེཝ་ཐོན་སྦེ་སྡོད་མི་གི་ན་གཞོན་འདི་ཚུ་ག་ར་སློབ་གྲྭ་ཅིག་ནང་ལས་རྩ་འགྱོ་འགྱོ་གི་ན་གཞོན་ཙང་ཙང་ཨིན་ལགས། སློབ་གྲྭ་ནང་མ་འགྱོ་བའི་གི་ན་གཞོན་མི་འོང་ཟེར་མནོཝ་མས། ད་ཨ་ནི་འབད་བ་ཅིན་སློབ་གྲྭ་ནང་གི་སློབ་ཕྲུག་ཅིག་སྨྱོ་རྫས་ལག་ལེན་འཐབ་སྦེ་མིའི་སྦུག་ལུ་མ་ཚུད་པར་སྡོད་པའི་སྐབས་ལུ་སློབ་དཔོན་འདི་ཚུ་གིས་འཐུས་དུམ་གྲ་རེ་ཤོར་སོཔ་མེན་ན་ཟེར། བཅོ་ཁ་རྐྱབ་ནི་གི་ས་གོ་ཡོད་པའི་སྐབས་ལུ་བཅོ་ཁ་རྐྱབ་མ་ཚུགས་པས་ཟེར། ང་གིས་ དཔེ་ཆ་ཀི་ཏབ་ནང་ལས་ཐོན་མི་ཆོས་འདི་རྐྱངམ་ཅིག་སྟོན་ཏེ་ལུས་སོཔ་མེན་ན། ཨ་ལུ་འདི་ཏེ་སྒྲིང་སྒྲིང་བཟོ་ནི་གི་གནས་སྐབས་འདྲཝ་མ་འདྲཝ་སྟོན་མ་ཚུགསཔ་མེན་ན་ཟེར་གྱི་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་སྦེ། ད་རུང་ཉིནམ་འདི་ཁར་ཕྱག་དར་རྐྱབ་ནི་དང་རང་ལུགས་ཀྱི་ལས་རིམ་ཚུ་གིས་མ་དོ་བར་ཀུན་སྤྱོད་བསྐྱར་གསོ་དང་སྔོན་འགོག་དེ་ལས་རུ་སྡེ་ཚུ་ལུ་གཙོ་རིམ་བཟུང་སྟེ་ཕར་ཚུར་འབྲེལ་བ་འཐབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་ཀུན་སྤྱོད་བསྐྱར་གསོ་འབད་མི་ཚུ་གིས་ལེགས་སྒྱུར་དང་མི་སྡེ་རྒྱབ་སྐྱོར་གྱི་ལམ་ལུགས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཁོང་རའི་ཉམས་མྱོང་ཚུ་བཤད་ནུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་ལུ་བཟོད་བསྲན་མེད་པའི་ལམ་ལུགས་འདི་ལག་ལེན་འཐབ་མི་དང་བསྟུན་འགོ་དཔོན་ཚུ་གིས་བཤད་མི་ནང་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་ལས་སྡེ་ག་རའི་ཁ་ཐུག་ལས་ཡུན་བརྟན་གྱི་མཉམ་འབྲེལ་ཚུ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ཐིམ་ཕུག་ལུ་ས་ཡོམ་རྐྱབ་པའི་སྐབས་གྲ་སྒྲིག་ཚུ་འབད་ནི་གི་དོན་ལས་དཔེ་སྟོན་གྱི་སྦྱང་བ་འབད་མི་འདི་ལེགས་ཤོམ་སྦེ་ར་སོང་ཡོད་རུང་ཡང་མཉམ་འབྲེལ་དང་བརྡ་དོན་སྤྲོད་ལེན་འབད་ནི་དེ་ལས་གློ་བུར་གྲ་སྒྲིག་ཚུ་ནང་སྟབས་མ་བདེཝ་ཡོདཔ་ཨིན་མས། ཏེ་ཞིབ་འཚོལ་གྱི་གྲུབ་འབྲས་འདི་ཚུ་ཡང་གྲལ་ཁམས་ཅིག་ཁར་ལས་སྡེ་ཁག་ཚུ་གིས་དཔེ་སྟོན་གྱི་སྦྱང་བ་འབད་མི་འདི་གི་སྐོར་ལས་བསྐྱར་ཞིབ་འབད་བའི་སྐབས་གསལ་ཞུ་འབད་ནུག། ས་གནས་ཁག་ལས་ཕར་གློ་བུར་གྱི་སྡེ་ཚན་ཚུ་གི་བར་ན་བརྡ་དོན་སྤྲོད་ལེན་འབད་ནི་ལུ་སྟབས་མ་བདེཝ་དང་མཉམ་འབྲེལ་དེ་ཅིག་ར་མེདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་སྙན་ཞུ་འབད་སའི་རྒྱུན་ལམ་གསལ་ཏོག་ཏོ་སྦེ་མེད་མི་དང་མི་སྟོབས་དང་འཕྲུལ་ཆས་མ་ལང་པའི་དཀའ་ངལ། དེ་ལས་གཞན་མི་ཞབས་ཏོག་ལ་ལུ་ཅིག་ཕྱིས་སུ་ཡོད་མི་དེ་གིས་གློ་བུར་གྱི་ངོས་ལེན་འབད་ནི་ལུ་ཐོ་ཕོག་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་སྨན་ཁང་ནང་བསྐྱལ་ནི་དང་ནད་པའི་འཛིན་སྐྱོང་ལམ་ལུགས་ཀྱི་སྦྱང་བ་འདི་ལེགས་ཤོམ་སྦེ་སོང་ཡོད་རུང་ཉེན་ཁ་ཆེ་བའི་སྟབས་མ་བདེཝ་ཚུ་ཡོདཔ་སྦེ་མཐོང་ནུག། དེ་ཡང་ས་ཡོམ་རྐྱབ་པའི་ཤུལ་སྒྲིང་ཁྱིམ་ཚུ་ཉེན་སྲུང་ཡོདཔ་མེདཔ་བརྟག་དཔྱད་འབད་ནི་གི་ལྕོགས་གྲུབ་དེ་ཅིག་ར་མེད་པའི་ཁར་ནདཔ་འབག་མི་སྣུམ་འཁོར་ཡང་ཚད་ཅིག་ལས་བརྒལ་མེདཔ་སྦེ་ཨིན་མས། དེ་བཟུམ་སྦེ་བརྡ་དོན་སྤྲོད་ལེན་འབད་ནི་ནང་བློ་གཏད་ཚུགས་པའི་ཐབས་ལམ་གཞན་མེད་མི་དང་ཡུན་རིངམོ་སྦེ་གློ་བུར་གྱི་ལཱ་འབད་ནིའི་དོན་ལུ་མི་སྟོབས་མ་ལང་པའི་དཀའ་ངལ་ཚུ་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་གྲོགས་རམ་འབད་མི་ཚུ་གིས་རྐྱེན་ངན་བྱུང་བའི་སྐབས་ལུ་མཉམ་འབྲེལ་གྱི་ཐབས་ལམ་ཚུ་མགྱོགས་སུ་སྦེ་བཏོན་ནི་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་འབྲེལ་བ་འཐབ་ནི་ནང་གདོང་ལེན་ཚུ་གི་སྐོར་ལས་ཡང་གསལ་ཞུ་འབད་ནུག། ཏེ་དཔེ་སྟོན་གྱི་སྦྱང་བ་ནང་རྒྱལ་སྤྱིའི་མཁས་མཆོག་དང་ལྟ་རྟོགཔ་35དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། Bhutan actually is sitting in this whole seismic. འབྲུག་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཡོད་པའི་ས་གནས་ནང་འབདཝ་ལས་གྲ་སྒྲིག་དང་དྲནམ་བཏོན་ཏེ་སྡོད་དགོཔ་ཨིན། ཏེ་དཔེ་སྟོན་འདི་གིས་ང་བཅས་ལུ་བསླབ་བྱ་དང་ལམ་སྟོན་ལེ་ཤ་ཅིག་ར་ཐོབ་སྟེ་ཡོདཔ་ལས་ད་ལས་ཕར་ས་ཡོམ་གྱི་དུས་ཡུན་ཐུང་ཀུ་དང་བར་མ་དེ་ལས་ཡུན་རིང་གྲ་སྒྲིག་གི་འཆར་གཞི་ཚུ་བཟོ་སྟེ་གློ་བུར་གྱི་འཆར་གཞི་ནང་བཙུགས་ཚུགས། Plan that can feed into the contingency plan. Bhutan has a lot of trained personnel for search and rescue. འབྲུག་ལུ་འཚོལ་ཞིབ་དང་སྲོག་སྐྱབས་གསོ་བའི་ངོས་ལེན་དང་བརྡ་དོན་སྤྲོད་ལེན་ནང་ལུ་སྦྱོང་བརྡར་ཐོབ་མི་ལེ་ཤ་ཅིག་ར་འདུག། ཨིན་རུང་སྡེ་ཚན་འདི་ཚུ་ལུ་གལ་ཆེ་བའི་ཅ་ཆས་དང་ལག་ལེན་ཚུ་ཡར་དྲག་གཏང་དགོཔ་འདུག། Equipment, tools and equipment with search and rescue team. ད་རུང་བསྐྱར་ཞིབ་ཀྱི་སྐབས་ལུ་མཉམ་འབྲེལ་གྱི་ཐབས་ལམ་དང་གློ་བུར་གྱི་འབྲེལ་བ་འཐབ་སའི་འཛིན་སྐྱོང་ཡར་དྲག་གཏང་དགོ་པའི་ཁར་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མགྱོགས་སུ་ཅིག་སྦེ་འབྲེལ་བ་འཐབ་དགོ་པའི་གྲོས་འདེབས་བཀོད་ནུག། དེ་བཟུམ་སྦེ་འབྲེལ་བ་ཡོད་མི་ཚུ་གིས་རྐྱེན་ངན་མ་བྱུང་བའི་ཧེ་མ་ལས་མཉམ་འབྲེལ་སྒྲིང་སྒྲིང་དང་གློ་བུར་གྱི་འབྲེལ་བ་འཐབ་སའི་གནས་དུས་དུས་མཐུན་བཟོ་ནི་དེ་ལས་གློ་བུར་ནང་གྲལ་ཁར་གཏོགས་མི་ཚུ་ལུ་སྦྱོང་བརྡར་དང་དཔེ་སྟོན་གྱི་ལས་རིམ་ཚུ་འཕྲལ་འཕྲལ་ར་འགོ་འདྲེན་འཐབ་དགོ་པའི་གྲོས་འདེབས་བཀོད་ཡོདཔ་ཨིན་མས། སྡེ་ཚན་འདི་ཚུ་ག་ར་ང་བཅས་ཀྱིས་ནཱ་འབོ་སྟེ་གིས་སྦེ་ད་རིས་ཉིནམ་གཅིག་གི་ལས་རིམ་ནང་ལུ་ཁོང་གི་ཡོན་ཏན་ག་ཅི་ཐོབ་ཅི་ག། དེ་དང་འཁྲིལ་ཁར་སྦེ་སྐྱོན་ག་ཅི་ག་ཅི་ར་ཐོན་ཡི་ག། སྐྱོན་འདི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་བཅོ་ཁ་རྐྱབ་དགོཔ་ག་ཅི་འདུག་ག། ཁ་སྐོང་ག་ཅི་བཀལ་དགོཔ་འདུག་ག། ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ཏེ་བསྡུ་ལེན་འབད་དེ་གིས་སྦེ་ད་མ་འོངས་པ་ལུ་ད་འཕྲལ་མགྱོགས་ར་ད་ང་བཅས་ཀྱིས་ཨ་ནི་སྐྱོན་དང་ཡོན་ཏན་འདི་ཚུ་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཏེ་གཞན་ལྷན་ཁག་ལས་སྡེ་འདི་ཚུ་ནང་ལུ་དེ་བཟུམ་སྦེ་ར་ད་བཟོ་བཅུག་ནི་གི་ཏེ་རེ་བ་དང་དམིགས་གཏད་འདི་འདི་བསྐྱེད་དེ་ཨིན་ལགས། ད་རུང་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་དང་འཁྲིལ་བ་ཅིན་དཔེ་སྟོན་སྦྱོང་བརྡར་གྱི་སྙན་ཞུ་ཚུ་རྒྱ་གར་ལུ་ཡོད་པའི་རྒྱལ་སྤྱིའི་ལས་སྡེ་ཅིག་དང་བལ་པོ་ལུ་གཞུང་མིན་ལས་ཚོགས་རྒྱལ་ཡོངས་ས་ཡོམ་འཕྲུལ་རིག་ཚོགས་སྡེ་གཉིས་ཀྱིས་བསྡུ་སྒྲིག་འབད་འོང་ཟེར་ཨིན་མས། ཏེ་ཐིམ་ཕུག་ས་ཡོམ་གྱི་གློ་བུར་འཆར་གཞི་འདི་བསྐྱར་ཞིབ་འབད་བའི་ཤུལ་ལས་ཁུངས་ཀྱིས་འཆར་གཞི་གི་གྲས་ཚུ་རྫོང་ཁག་གཞན་ཚུ་ནང་བཀྲམ་ནི་གི་དོན་ལུ་བློན་ཆེན་ཡིག་ཚང་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་1744987དང་77275143 1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་WhatsApp་གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14་ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434དེ་ལས་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་10་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིན་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17་ཕྱི་རུ་ཆུ་ཚོད་7:30་ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7:30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་WhatsApp གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཕྲུལ་རིག་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt.bt ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434 དེ་ལས་4*33 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10་གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087 དང་7727514317600832 དང་17338982 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་ ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to the English service of BBS News. I'm Sonam Pem. These are the headlines. 84 hotels cleared for loan interest subsidy, around 200 await verification. And Education and Skills Development Ministry plans to license a teaching profession under education reforms. Now the details. The government has already received an overwhelming number of applications from four-star hotels and below for the loan subsidy implemented since May this year. More than 280 eligible hotels have applied for the one-year subsidy of 5%. The Minister for Industry, Commerce and Employment shared this at the monthly Meet the Press session yesterday. In the latest update, Minister Namgyal Dorji shared that 84 hotels have been issued the verification letters. ཨ་ནི་སྤྲོད་པའི་ངང་ལས་དེ་ལས་ཁོང་ར་གིས་རོགས་ཕར། They can now approach their respective banks to avail themselves of the loan interest subsidy. Nearly 200 hotels are yet to be assessed, and we are carrying out a thorough verification of their applications. ཨ་ནི་ཚུ་ད་ལྟོ་ང་བཅས་ཀྱིས་མ་བཏུབ་བཏུབ་སྦེ་འབད་ཡི་ང་། The financial institutions will process the approved applications based on their internal procedures and prudential measures under the guidance of the Royal Monetary Authority. According to the minister, the scheme is strictly for the identified category of hotels. It runs on a framework with defined eligibility criteria and implementation modalities. The Department of Tourism verifies the four-star and three-star hotels, while the department, along with respective district administrations, vet the two-star and below hotels before issuing the verification letter. Under the scheme, eligible borrowers will receive an interest relief of 5%. Of this, the government covers 4% through the Economic Stimulus Program Fund, and respective banks will provide the remaining 1%. Minister Namgyal Dorji said the government is not expecting any significant changes to the fund allocated for the scheme. ད་ལྟོ་ཡོད་མི་གི་ཟ་ཁང་། Based on the number of hotels rated below four stars, their loan records, and the estimated amount required for the 4% government interest subsidy, 850 million ngultrum was allocated. Therefore, the ministry expects that there will not be any significant changes to the allocated budget. ད་ལྟོ་ང་བཅས་ར་ལྷན་ཁག་གིས་འདི་ཨ་ནི་སྦེ་ར་མནོ་དོ་ཟེར་ཞུ་ནི། Today, there are about 240 Department of Tourism certified hotels rated four-star and below across the country. As per the Royal Monetary Authority's annual report 2025, the service and tourism sector, which includes hotels, is one of the largest recipients of credit in the country's financial system. Its total lending reached around 57.5 billion ngultrum in 2025. The hotel and tourism industry alone accounts for around 60% of the amount. Applications for the interest subsidy will remain open until the end of this month. With close to 200 applications still under assessment, the pace of verification in the coming weeks will determine how quickly the support reaches the hotels. Meanwhile, for a sector servicing multi-year debt, 1 year may be a breather or a bridge. And where that bridge leads will depend as much on how the industry restructures itself as on what the state provides. This is Kezang Chopel for BBS News. Bullying in schools is not new, but today the harm doesn't stop when the incident ends. In the age of social media, a single video can be shared 1,000 times within minutes, turning a private act into a public spectacle. This is what happened in the recent school bullying incident. But beyond the videos lies a bigger question. Who is responsible for raising respectful and responsible children? Is it the school alone, or do parents and the wider community have an equal role to play? The recent bullying incident came to public attention after videos of the assault circulated widely on social media. The incident has since sparked a national conversation, not just about bullying, but about accountability. The Education and Skills Development Minister, during yesterday's Meet the Press session, said accountability does not rest solely with schools and teachers. Accountability ཟེར་ད་ཀེའུ་ད, when it comes to children, the school ནང་happen འབད, yes, to some extent we take the accountability. But what I personally believe is, ཨ་ནི་བཟུམ་གྱི when it comes to the behavior of a child, accountability ང་བཅས་ག་ར་གིས་equally འབག་དགོ་ཟེར་མནོ་མས། What I feel is, you may be knowing proverb, "It takes a village to raise a child" ཟེར་མི་འདུག་པ་ཏེ། ཨིན་མས་གོ་ཤིག། So now it's accountability. First accountability I see is at home. So I want to ask this question to you and all of us present here. As a parent, ཁྱོད་ར་གི་responsibility ཁྱོད་ཀྱིས་fulfill འབད་དོ་ག། Because as a parent, you have to guide your child. According to the minister, even the parents of the students involved were unaware of what had happened until the incident surfaced online. The minister added that the videos were circulated for likes, views, and online attention. This, the minister said, has renewed discussions on the need for greater responsibility in how minors use social media. ད་ལྟོ་ལུང་བསྟན་ཟམ་པ་གི་ཀེསི་ནང་འབད་རུང་ར་ཨ་ལོ་འདི་ཚུ་གིས་པླེན་འབད་འབད་ར་ཁོང་གིས་བི་ཌིའོ་བཟོ་བཟོཝ་མས། ཨ་ལོ་འདི་ཚུ་གིས་ར་ཁོང་ར་གིས་ར་ཨཔ་ལོཌ་འབད་འབད། And you know why? The reason is they want more views, more likes. They want to be famous. ཨ་ནེམ་ཅིག་ར་ཨིན་མས། So social media གི་ཨ་ནེམ་ཅིག་ཨིམ་པེཀཊ་འདུག། So ཨ་ནི་སྦེ་འབདཝ་ད, isn't it the time for the government and policy makers to really think about either banning, like Australia have done it? At the school level, the ministry said prompt disciplinary action was taken. The students involved were suspended and barred from sitting the examinations. But the ministry says punishment alone is not enough. Its approach focuses on restoring the well-being of everyone affected, including the victim, perpetrators, and witnesses, through counseling and rehabilitation. The incident is under police investigation, and the ministry has yet to receive updates on the outcome. However, the minister clarified that it is not a criminal case. Looking ahead, the ministry plans to strengthen its school health and well-being strategy by revamping the mentor-mentee program and providing structured mentoring training for all teachers starting next year. The videos may have exposed one act of bullying, but they have also exposed a deeper challenge. Education is more than academic achievement. It is about raising children who know empathy, respect, and responsibility. Those values begin at home, are reinforced at school, and are strengthened by the community. So, preventing the next bullying incident, according to Minister Yizang, will require all three to work together. With additional information from Tashi Dekar, this is Sonam Yuden for BBS News. A professional teaching license could soon become mandatory for all teachers in Bhutan, including graduates from teacher training institutes. It is part of the Ministry of Education and Skills Development's major reform to strengthen the teaching profession and improve the quality of education nationwide. The reform package also includes updated professional standards and career development pathways. The Teaching Professionals Council of Bhutan, under the Bhutan Qualifications and Professional Certification Authority, is leading the initiative. Among the key activities is a comprehensive review of the Bhutan Professional Standards for Teachers, or BPST. The ministry stated that the revised BPST is intended to ensure teachers are not only subject experts but also skilled facilitators capable of creating conducive learning environments. The revised BPST, it will ensure that the teachers, they are well prepared to meet the challenges of the 21st century education and learners ཟེར་ཞུ་ནི། So it will have comprehensive, starting from curriculum, pedagogy, training, professional development, everything put together. In addition, the council is developing a teacher registration and professional certification framework. It is expected to recognize diverse career pathways, enhance professional credibility, and support continuous professional development for teachers. Once we establish these frameworks in place, then teachers will be issued a teaching license to teach in the schools ཟེར་ཞུ་ནི. And further, they will have to undergo a lot of trainings, which ministry will also be providing. So ministry is committed in providing continuous professional development for our teachers. The announcement sparked discussion on social media. Some Facebook users questioned whether graduates who have already completed Bachelor of Education, Postgraduate Diploma in Education, or Master of Education programs would still need a separate teaching license. Others asked how and where such licenses would be issued, while some sought clarification on whether prior teaching experience would be recognized under the new framework. The minister said that the reforms are aimed at nurturing competence, fostering motivation, ensuring accountability, and preparing a future-ready teaching workforce committed to delivering quality education. According to the annual education statistics, there are over 10,000 teachers across the country. While the proposed reforms mark a significant step towards professionalizing the teaching profession, details such as who will require a license, how it will be issued, when the system will take effect, and how existing teachers will transition have yet to be announced. More updates are expected as the ministry moves forward with the reforms. This is Sangay Chozom, BBS News. The daily commute for residents of Chekorling and Dolunggang village in Dekyiling Gewog is no longer defined by dust in winter and muddy roads during the monsoon. A newly improved road is now making travel easier while also boosting local businesses along the route. For close to 30 shoppers along the road, the biggest change of the past year has not happened inside their shops, but on the road outside them. Blacktop गरेको र नगरेकोमा त अब धेरै difference. The difference is remarkable. Earlier, the road was dusty during the dry season and challenging to use. Now, people can commute comfortably and using the road feels much safer. अब एक्सिडेन्टहरू पनि अब यति नहुने। पहिला त यो पानी आउँदाखेरि In the past, heavy rain would send water flowing straight into our shops because there were no proper drains. During winter, dust covered everything. Since the road was upgraded with drainage, those problems have reduced significantly, creating a better environment for both shopkeepers and customers. यो ड्रेन छ, अहिले भित्रभित्रै पानी कुद्छ। Beyond the shop fronts, the 3.2 kilometer stretch provides a smoother and safer journey for more than 150 residents. Proper drainage has been built along the road's most vulnerable sections, helping reduce waterlogging and monsoon-related disruptions. The stretch was improved at a cost of 16 million ngultrum. The road is also the main access road to Chuzom Gewog, making it an important link for commuters and transporters in the region. However, the blacktop stops near the Jigme Wangchuck Pawa Training Institute in Dolunggang. Black top गरेर चाहिँ राम्रो भएको छ माथिसम्म। The blacktopped section has made travel easier. and even small cars can now reach Dolonggang. But beyond this point, the road is still rough. Smaller vehicles struggle and only high clearance vehicles can travel safely. गाडीहरू चाहिँ बोलेरोहरू मात्रै जान्छ। While residents acknowledge the better road and its benefits, for them, the next milestone is seeing a smoother and wider road towards Chuzom Gewog. For Pasang Dorji and Karma Wangdi in Gelephu, this is Sonam Yuten for BBS News. Bhutan ended the 16th South Asian Bodybuilding and Physique Sports Championships 2026 on a strong note yesterday. The Bhutanese bodybuilders secured one gold and four bronze medals in the final day performance held at the Clock Tower Square in Thimphu. One thing I don't know why, it doesn't even matter how hard you try. Leading Bhutan's medal tally was 36-year-old Mahalal Rai from Tsirang, who won the gold medal in the senior men's bodybuilding up to 75 kilogram category. He outperformed eight other athletes from four South Asian countries in a closely contested event to secure the top podium finish. He first made his mark on the South Asian stage in 2025 in the men's athletic physique up to 167 centimeter category. He later went on to win the Mister Bhutan 2025 title. ང་རང་ཙམ་ཅིག་གི་མེན་པ། I am happy to have won the gold medal and trophy. This achievement is not mine alone. It is the result of hard work, along with support, prayers, and encouragement of all Bhutanese. I would like to sincerely thank everyone for standing behind me. ཨིན་ཟེར་ཞུ་ནི་ལགས། In the women's events, Choki Wangmo secured a bronze medal in the women's model physique up to 155 centimeter category, which featured five contestants from Bhutan and India. Likewise, Ugyen Pema finished third and won bronze in the women's physique over 155 centimeter category, where four athletes from Bhutan, India, and Nepal competed. She also claimed bronze in the women's swimsuit physique open category, which featured nine competitors from the same three countries. Bhutan added another bronze medal in the mixed pairs open category through Choki Wangmo and Jimmy Dukpa. Six pairs from Bhutan, India, and Sri Lanka competed in the event. The championships featured 20 different weight and height categories, with only the senior men's open bodybuilding division eligible for the Mister South Asia 2026 title. Meanwhile, India's Rahul Singh Chauhan was crowned Mister South Asia 2026, receiving a cash prize of 5,000 US dollars. I am also have challenges. I have no words. My mind didn't work proper. But conclusion is, I train hard, I push myself, I diet hard, and I win. And in future, I push myself beyond the limits. A total of 112 athletes from seven South Asian countries, including Bhutan, India, Nepal, Maldives, Sri Lanka, Afghanistan, and Pakistan, competed in the two-day championship, which began on Friday. Bhutanese bodybuilders finished the two-day South Asian Bodybuilding and Physique Sports Championships 2026 with a total of four gold, three silver, and eight bronze medals in the final tally. For Karma Wangdi and Namgyal Wangdi, this is Kezang Chophel for BBS News. A recap of our main stories. 84 hotels cleared for loan interest subsidy, around 200 await verification. And Education and Skills Development Ministry plans to license teaching profession under education reforms. In the weather forecast from the National Center for Hydrology and Meteorology, the next three days will remain mostly cloudy with light rain expected across the country. Isolated places could receive moderate rainfall. They could also experience thunderstorms accompanied by lightning during this period. That wraps up this bulletin. Keep following bbs.bt or our social media handles for more updates. Thank you for watching. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of technical officer. Interested and eligible applicants may apply online through e-recruitment system at https://erecruit.bt.bt, latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832, or 17338982. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Dorji Lopen presides over groundbreaking ceremony to construct Bhutan Temple at Lumbini, Nepal. Bhutan receives 2.5 billion ngultrum ESP tranche and 464 million ngultrum education grant from India. Thimphu earthquake simulation exposes gaps in emergency coordination and communication. Now the details. Bhutanese pilgrims visiting Lumbini, the birthplace of Lord Buddha in Nepal, will soon have a dedicated place for worship, prayer and accommodation. Construction of the Bhutan Temple complex officially began last weekend with a groundbreaking ceremony. The Dorji Lopen of the Central Monastic Body presided over the ceremony. The Bhutan Temple complex will be built in Lumbini's western monastic zone near the road leading to Maya Devi Temple. According to Department of Culture and Dzongkha Development, architects have designed the complex in the traditional Bhutanese Dzong style. The main structure will be a three-story temple inspired by the Utse of Tango Monastery. The complex will also include residences for monks and facilities for pilgrims and visitors. It will also showcase Bhutan's cultural and religious heritage. མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་ར། This plan has been there for quite a time. It is a command of His Majesty the King to construct a temple here at Lumbini. With lots of temples and religious structure constructions ongoing in GMC, His Majesty the King also commanded a construction of such temples here in Nepal to set example for all the Buddhist practitioners around the world. ཏེ་ནཱ་གི་དཔེ་བཟུམ་ཅིག་སྦེ་ཤེས་དགོཔ་སྦེ་ང་བཅས་ཡར་ལས་བཀའ་དེ་སྦེ་ཨིན། The Bhutanese government is funding the project at an estimate cost of 160 million ngultrum. The government aims to complete the temple in 2028. In addition, the project will strengthen the long-standing friendship between Bhutan and Nepal and reinforce Lumbini's role as a global Buddhist pilgrimage destination. This is Sangay Chezom for BBS News. At Kuensel Phodrang's month-long empowerment, devotion is extending well beyond prayers. A group of devotees has found their source of enlightenment in serving others. While thousands gather each day to receive spiritual blessings, the group begin their day long before sunrise to ensure that every devotee is fed and cared for. Every morning, almost 45 veteran army personnel and seven staff of Yusipang National Center for Organic Agriculture are among the first to arrive. Working over traditional firewood stoves, they prepare rice, tea, and curry for nearly 25,000 on weekdays and for over 30,000 devotees on weekends. The work is physically demanding, requiring hours of coordination and teamwork. Yet, for the volunteers, their service during the sacred event is an opportunity to accumulate merit. དམག་མི་ནང་ལས་དགོངས་ཞུ་འབད་ལོ་ཡི་ག་ར་གི་ཤུ་སོང་ཚོ་འབད་དགོ་ད། As army veterans and elderly volunteers, we feel fortunate to have this opportunity to serve. It is a blessing to be able to serve even a few hundred people, so being able to serve more than 30,000 devotees fills us with pride. ཁ་ཅིག་བཟང་སེ་སྦེ་བཞག་དགོ་པས་ད་ད་རིས་འདི་ང་བཅས་ནཱ་The effort extends beyond the kitchens. Nearly 60 women volunteers, wives of army personnel from Lungtenphu, spend hours peeling and cutting vegetables, ensuring the kitchens have a steady supply of fresh ingredients. Together, they work seamlessly behind the scenes, driven by a shared commitment to serve. Once the food is ready, desuups and monks take over, serving tea, rice, and curry to thousands of devotees. Their coordinated effort ensures meals are distributed efficiently, allowing the large gathering to continue without interruption. Another group of 37 volunteers work just as tirelessly. Throughout the day, they clean the tents, collect waste, and maintain the toilets used by thousands. They say keeping the facilities clean is their way of supporting the devotees and receiving blessings. ང་བཅས་གནམ་མེད་ས་མེད་ཨ་ནི་རོགས་ཕྱག་དང་འབད་རུང་ང་བཅས་ལས་སེམས། We are cleaning with sincere devotion from the depths of our hearts. Cleaning this sacred site gives us a strong sense of purpose and motivation. ཧེང་སྐལ་ར་འབྱུང་དོ་ཟེར་ཞུ་དོ་ལགས། It is rare to get such an opportunity to serve. While volunteering, I am able to work with my hands and listen to the teachings at the same time. Believing that this will help me accumulate merit, I decided to volunteer. ཐག་བཅད་ཟེར་ཞུ་ནི་ཨིན་ལགས། ཏེ་དྲོ་པ་དང་ཕྱི་རུ་ཟེར་མེད་པར། Regardless of the time of day or night, they are always willing to serve. The cleanliness here has improved significantly compared to the past, and we will continue to offer our services. For these volunteers, service goes beyond preparing meals or cleaning the grounds. Every meal cooked, every plate served, and every corner cleaned is an offering made with humility and compassion. This is Kezang Chopel for BBS News. The government has received nearly 25 billion ngultrum from Druk Holding and Investments in the form of dividends, taxes and royalties in 2025. This is an increase of over 13% compared to the previous financial year. Druk Holding and Investments, the country's largest state-owned investment company's contribution to the government's coffer comes in the form of dividends, taxes, and royalties from its group companies. In 2024, DHI contributed more than 21.9 billion ngultrum. According to the company, it recorded a profit after tax of over 18.2 billion ngultrum in 2025, the company's highest ever annual profit. The energy and resources sector, particularly hydropower, drove most of the profits, supported by newly commissioned projects. The sector generated nearly 66.8 billion ngultrum in revenue. Despite hydropower remaining the main revenue source, DHI says it is working to reduce its dependence on the hydropower. It plans to invest in solar and geothermal energy, as well as digital infrastructure, artificial intelligence, and other emerging areas. Real estate and construction contributed the least, with revenue of around 1.8 billion ngultrum. Among individual companies, Druk Green Power Corporation has the highest dividend contributor, while Menjong Sori Pharmaceuticals Limited contributed the least. DHI says its earnings are channeled back into public services, infrastructure development, and other national priorities. The organization currently employs around 10,000 people across 25 group companies. For Parsa, this is Namgay Wangdi, BBS News. Bhutan received 2.5 billion ngultrum from India as the fifth tranche of the economic stimulus program, taking the total amount released so far to more than 12 billion ngultrum out of India's commitment of 15 billion ngultrum for the program. This means so far more than 83% of the pledged support has already been delivered. The ambassador of India to Bhutan handed over the cheque to the Foreign Affairs and External Trade Minister. The foreign minister expressed gratitude to the Government of India for its support to the ESP, noting its positive impact on farmers, students, and youth, Desuups, small and medium enterprises, startups, creative industry, hospitality, and tourism sectors. The minister highlighted ESP's contribution to post-COVID-19 pandemic economic revitalization and employment generation in Bhutan. Along with the ESP tranche, India also handed over a cheque worth 464 million ngultrum for three projects in the education and skills sector. Of this amount, 337 million ngultrum will support training for teachers, counselors, and education leaders. Another 67.4 million ngultrum will go to the digital skilling program under Digital Drukyul, which will train around 100,000 citizens through GovTech. In addition, 59.7 million ngultrum will be used to recruit STEM teachers. India has committed 100 billion ngultrum to Bhutan's 13th five-year plan, including the 15 billion ngultrum for ESP. Of this amount, around 34 billion ngultrum has already been released. According to Bhutan's 2026 to 2027 budget, more than 30% of capital expenditure will continue to be supported by grants from India, making India Bhutan's largest development cooperation partner. This is Kinley Bidha for BBS News. Bhutan has secured a loan of around 47 million US dollar from the OPEC Fund for International Development to support the construction of the Gamri 2 hydropower project. The loan agreement was signed in Australia recently. The 55 megawatt project in Trashigang is expected to begin construction by the end of the year and be commissioned in 2030. The project is estimated to cost around 5.3 billion ngultrum. Once completed, the plant is expected to generate enough electricity each year to supply about 89,000 Bhutanese households. The country's public service institutions continue to maintain a high level of integrity, with bribery remaining extremely rare. However, a growing concern is no longer cash changing hands. It is whether personal connections and favoritism are influencing decisions. Those are among the key findings of the National Integrity Assessment 2025 launched recently. According to the assessment, Bhutan has improved its national integrity score from 8.01 in 2022 to 8.16 in 2025, placing the country in the good category. most people continue to experience public services as transparent and largely free from corruption. Citizens rated public service integrity higher than public officials themselves. The report recorded an external integrity score of 8.57 compared with 7.98 for internal integrity. Overall, public sector integrity scored 8.41, placing it in the very good category. One of the assessment's strongest findings is that direct corruption remains exceptionally rare. The experienced corruption index received an outstanding rating. Very few respondents said they had paid bribes or illegal payments to access public services. However, corruption concerns have shifted. People are now more worried about favoritism, nepotism, and the use of personal connections than traditional bribery. Although only a small number of respondents reported giving gifts or informal payments for services, nearly 40% believe corruption has increased over the past 5 years. The assessment says this perception is driven more by concerns over fairness than by actual corruption. Within government agencies, work systems remain strong. However, the assessment identifies weakness in organizational culture. These include limited protection for whistleblowers, inconsistent disciplinary action, and concerns over ethical leadership. Ethical leadership is rated at 7.62, with concerns over fairness in human resource decisions, hierarchical pressure, and an increase in unreasonable instructions. The assessment also points to gaps in parliamentary integrity. While direct corruption involving parliamentarians remain very low, respondents raised concerns about transparency, oversight, and favoritism. It also found that parliamentarians generally rated their own performance more positively than the public did. The Anti-Corruption Commission says the country must now focus on strengthening accountability rather than fighting bribery alone. It recommends stronger whistleblower protection, better grievance systems, strict disciplinary action, greater transparency, and wider use of digital services to reduce opportunities for favoritism. Tashi Dekar, BBS News. Drug-related cases in Gelephu have declined significantly over the past few years. Police attribute it to stronger enforcement, awareness programs, and the Gelephu Mindfulness City's push for a drug-free society. The update came during the observance of the International Day Against Drug Abuse and Illicit Trafficking held in Gelephu. Speaking during the program, Senior Superintendent of Police Nima Tsering of Gelephu Police Station said the observance is a reminder of collective responsibility in addressing drug abuse and illicit trafficking. He said it serves to strengthen commitment towards building a safer and healthier society through awareness, prevention efforts, and shared responsibility in addressing drug abuse and illicit trafficking. According to Gelephu Police Station, 183 drug-related cases, mostly substance abuse cases, were recorded in 2024, which dropped to 136 cases in 2025. As of June this year, only 39 cases have been recorded, indicating a continued downward trend. The governor of Gelephu Mindfulness City, Dr. Lodey Tsering, also addressed the gathering, which included recovering individuals, youth participants, and community members. He said GMC is moving towards a zero-tolerance approach on drugs and announced that drug testing will be introduced for everyone, including students, teachers, and civil servants. He emphasized the shared responsibility of parents, teachers, and communities in preventing drug abuse and guiding young people towards positive choices. སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་སྐྱེས་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་དེ་ལགས། The drug users are not born with addictive habits. When we are born to our mothers, we are all the same. As we go through life, I believe that different circumstances may lead to person to abuse drug. That's why, whether you are a parent today or will become somebody, parents should really question what went wrong if they have a children who become involved in drugs. When there was an opportunity to correct the child, was enough done? Instead of focusing only on teaching textbooks, perhaps we should question whether we have failed to impart the life skills needed to cope with life. The program also featured a cleaning campaign followed by cultural performances and interactive talks focused on recovery, prevention, and hope. Recovering individuals shared experiences aimed at encouraging positive change and strengthening community support systems. With declining cases and tighter measures under GMC's zero tolerance approach, officials say sustained cooperation from all sectors will be key to building a safer, drug-free society. For Karma Wangdi and Pasang Dorji in Gelephu, this is Kinley Bidha for BBS News. The full-scale earthquake simulation exercise conducted in Thimphu earlier this week revealed critical gaps in coordination, communication, and emergency preparedness, despite an overall successful response. The findings were presented during the after-action review last week. At the field level, responders reported delays in earthquake activation, communication gaps, and weak coordination among emergency teams. Unclear reporting lines, limited manpower, equipment shortages, and delays in some services also affected operations. At the National Referral Hospital, the drill successfully tested evacuation and patient management systems but exposed key vulnerabilities. The hospital struggled with limited capacity to assess building safety after an earthquake, inadequate ambulance resources, unreliable backup communication systems, and shortages of personnel for prolonged emergency response. Meanwhile, the International Assistance Desk presented the challenge of quickly activating coordination mechanisms and engaging international partners during the critical early hours of a disaster. Around 35 international experts and observers were involved in the design and execution of the exercise. Bhutan actually is sitting in this whole seismic area, and we need to be ready and agile. So I think this exercise led to that stage where now we have to look at what lessons were learned. There were a number of feedbacks that has to be, you know, looked at, and we need to draw out short-term, medium-term and long-term preparedness plan that can feed into the contingency plan. Bhutan has a lot of trained personnel for search and rescue or medical response or communications. But the most critical observation done was this limited amount of the equipment, tools and equipment with search and rescue team or even medical teams. So another is improve or increase the number of tools and equipment available with the team, several teams. The review also provided recommendations to better activate coordination mechanisms, emergency contact management, and the need for faster engagement with international partners. Stakeholders also recommended stronger pre-disaster coordination, updated emergency contact databases, trainings to emergency responders, and frequent simulation exercises. We gathered here to individually share the lessons that we have learned. For example, what went well, what did not go well, and what are the recommendations to improve the Thimphu earthquake contingency plan, so that once we integrate the lessons learned from tabletop simulation exercise. According to the Department of Local Governance and Disaster Management, the Coalition for Disaster Resilient Infrastructure, an international agency based in India, and the National Society for Earthquake Technology, a non-governmental organization of Nepal, would compile a comprehensive report of the simulation exercise. After refining the Thimphu earthquake contingency plan, the department plans to submit the document to the Prime Minister's office to be replicated in the rest of the districts. With additional information from Karma Wangdi, this is Kezang Chophel for BBS News. That is all we have for you this week. Thank you for being with us. Bhutan Airlines announces that Bhutanese nationals can now purchase air tickets directly through the Drukair website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of Technical Officer. Interested and eligible applicants may apply online through e-recruitment system at https://erecruit.bt.bt, latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of Technical Officer. Interested and eligible applicants may apply online through e-recruitment system at https://erecruit.bt.bt latest by July 14, 2026, before 4 PM. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832, or 17338982. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 AM onwards. Proficiency and language test, 9th July 2026, from 9:30 AM onwards. Viva voce, 14th July 2026, from 2:30 PM onwards. For the post of Producer Dzongkha, written examination, 7th July 2026, from 9:30 AM onwards. Proficiency and language test, 10th July 2026, from 9:30 AM onwards. Viva voce, 13th July 2026, from 9:30 AM onwards. For the post of Producer English, written examination, 7th July 2026, from 9:30 AM onwards. Proficiency and language test, 9th July 2026, from 9:30 AM onwards. Viva voce, 14th July 2026, from 9:30 AM onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to the English service of BBS News. I'm Sonam Pem. These are the headlines. 84 hotels cleared for loan interest subsidy, around 200 await verification. And Education and Skills Development Ministry plans to license a teaching profession under education reforms. Now the details. The government has already received an overwhelming number of applications from four-star hotels and below for the loan subsidy implemented since May this year. More than 280 eligible hotels have applied for the one-year subsidy of 5%. The Minister for Industry, Commerce and Employment shared this at the monthly Meet the Press session yesterday. In the latest update, Minister Namgyal Dorji shared that 84 hotels have been issued the verification letters. ཨ་ནི་སྤྲོད་པའི་ངང་ལས་དེ་ལས་ཁོང་ར་གིས་རུ་ཕར། They can now approach their respective banks to avail themselves of the loan interest subsidy. Nearly 200 hotels are yet to be assessed, and we are carrying out a thorough verification of their applications. ཨ་ནི་ཚུ་ཡང་ད་ལྟོ་ང་བཅས་ཀྱིས་མ་བཏུབ་བཏུབ་སྦེ་འབད་ཡི་ང་ཡི། The financial institutions will process the approved applications based on their internal procedures and prudential measures under the guidance of the Royal Monetary Authority. According to the minister, the scheme is strictly for the identified category of hotels. It runs on a framework with defined eligibility criteria and implementation modalities. The Department of Tourism verifies the four-star and three-star hotels, while the department, along with respective district administrations, vet the two-star and below hotels before issuing the verification letter. Under the scheme, eligible borrowers will receive an interest relief of 5%. Of this, the government covers 4% through the Economic Stimulus Program Fund, and respective banks will provide the remaining 1%. Minister Namgyal Dorji said the government is not expecting any significant changes to the fund allocated for the scheme. ད་ལྟོ་ཡོད་མི་གི་ཟ་ཁང་ Based on the number of hotels rated below four stars, their loan records, and the estimated amount required for the 4% government interest subsidy, 850 million ngultrum was allocated. Therefore, the ministry expects that there will not be any significant changes to the allocated budget. ད་ལྟོ་ང་བཅས་ར་ལྷན་ཁག་གིས་འདི་ཨ་ནི་སྦེ་ར་མནོ་དོ་ཟེར་ཞུ་ནི། Today, there are about 240 Department of Tourism certified hotels rated four star and below across the country. As per the Royal Monetary Authority's annual report 2025, the service and tourism sector, which includes hotels, is one of the largest recipients of credit in the country's financial system. Its total lending reached around 57.5 billion ngultrum in 2025. The hotel and tourism industry alone accounts for around 60% of the amount. Applications for the interest subsidy will remain open until the end of this month. With close to 200 applications still under assessment, the pace of verification in the coming weeks will determine how quickly the support reaches the hotels. Meanwhile, for a sector servicing multi-year debt, one year may be a breather or a bridge. And where that bridge leads will depend as much on how the industry restructures itself as on what the state provides. This is Kezang Chopel for BBS News. Bullying in schools is not new, but today the harm doesn't stop when the incident ends. In the age of social media, a single video can be shared 1,000 times within minutes, turning a private act into a public spectacle. This is what happened in the recent school bullying incident. But beyond the videos lies a bigger question. Who is responsible for raising respectful and responsible children? Is it the school alone, or do parents and the wider community have an equal role to play? The recent bullying incident came to public attention after videos of the assault circulated widely on social media. The incident has since sparked a national conversation, not just about bullying, but about accountability. The Education and Skills Development Minister, during yesterday's Meet the Press session, said accountability does not rest solely with schools and teachers. Accountability ཟེར་ད་ཀེའུ་ད, when it comes to children, ད་school ནང་happen འབད, yes, to some extent we take the accountability. But what I personally believe is, ཨ་ནི་བཟུམ་གྱི when it comes to the behavior of a child, accountability ང་བཅས་ག་ར་གིས equally འབག་དགོ་ཟེར་མནོཝ་མས། What I feel is, you may be knowing proverb, it takes a village to raise a child ཟེར་མི་འདུག་པ་ཏེ། ཨིན་མས་གོ། So now it's accountability. First accountability I see is at home. So I want to ask this question to you and all of us present here. As a parent, ཁྱོད་ར་གི་ responsibility ཁྱོད་ཀྱིས་ fulfill འབད་དོ་ག། Because as a parent, you have to guide your child. According to the minister, even the parents of the students involved were unaware of what had happened until the incident surfaced online. The minister added that the videos were circulated for likes, views, and online attention. This, the minister said, has renewed discussions on the need for greater responsibility in how minors use social media. ད་ལྟོ་ལུང་བསྟན་ཟམ་པ་གི་ཀེསི་ནང་འབད་རུང་ར་ཨ་ལོ་འདི་ཚུ་གིས་པླེན་འབད་འབད་ར་ཁོང་གིས་བི་ཌིའོ་བཟོ་བཟོཝ་མས། ཨ་ལོ་འདི་ཚུ་གིས་ར་ཁོང་ར་གིས་ར་ཨཔ་ལོཌ་འབད་འབད། And you know why? The reason is they want more views, more likes. They want to be famous. ཨ་ནེམ་ཅིག་ར་ཨིན་མས། So social media གི་ཨ་ནེམ་ཅིག་ཨིམ་པེཀཊ་འདུག། So ཨ་ནི་སྦེ་འབདཝ་ད, isn't it the time for the government and policy makers to really think about either banning, like Australia have done it? At the school level, the ministry said prompt disciplinary action was taken. The students involved were suspended and barred from sitting the examinations. But the ministry says punishment alone is not enough. Its approach focuses on restoring the well-being of everyone affected, including the victim, perpetrators, and witnesses, through counseling and rehabilitation. The incident is under police investigation, and the ministry has yet to receive updates on the outcome. However, the minister clarified that it is not a criminal case. Looking ahead, the ministry plans to strengthen its school health and well-being strategy by revamping the mentor-mentee program and providing structured mentoring training for all teachers starting next year. The videos may have exposed one act of bullying, but they have also exposed a deeper challenge. Education is more than academic achievement. It is about raising children who know empathy, respect, and responsibility. Those values begin at home, are reinforced at school, and are strengthened by the community. So, preventing the next bullying incident, according to Minister Yizang, will require all three to work together. With additional information from Tashi Dekar, this is Sonam Yuden for BBS News. A professional teaching license could soon become mandatory for all teachers in Bhutan, including graduates from teacher training institutes. It is part of the Ministry of Education and Skills Development's major reform to strengthen the teaching profession and improve the quality of education nationwide. The reform package also includes updated professional standards and career development pathways. The Teaching Professionals Council of Bhutan, under the Bhutan Qualifications and Professional Certification Authority, is leading the initiative. Among the key activities is a comprehensive review of the Bhutan Professional Standards for Teachers, or BPST. The ministry stated that the revised BPST is intended to ensure teachers are not only subject experts but also skilled facilitators capable of creating conducive learning environments. The revised BPST, it will ensure that the teachers, they are well prepared to meet the challenges of the 21st century education and learners ཟེར་ཞུ་ནི། So it will have comprehensive, starting from curriculum, pedagogy, training, professional development, everything put together. In addition, the council is developing a teacher registration and professional certification framework. It is expected to recognize diverse career pathways, enhance professional credibility, and support continuous professional development for teachers. Once we establish these frameworks in place, then teachers will be issued a teaching license to teach in the schools ཟེར་ཞུ་ནི. And further, they will have to undergo a lot of trainings, which ministry will also be providing. So ministry is committed in providing continuous professional development for our teachers. The announcement sparked discussion on social media. Some Facebook users questioned whether graduates who have already completed Bachelor of Education, Postgraduate Diploma in Education, or Master of Education programs would still need a separate teaching license. Others asked how and where such licenses would be issued, while some sought clarification on whether prior teaching experience would be recognized under the new framework. The minister said that the reforms are aimed at nurturing competence, fostering motivation, ensuring accountability, and preparing a future-ready teaching workforce committed to delivering quality education. According to the annual education statistics, there are over 10,000 teachers across the country. While the proposed reforms mark a significant step towards professionalizing the teaching profession, details such as who will require a license, how it will be issued, when the system will take effect, and how existing teachers will transition have yet to be announced. More updates are expected as the ministry moves forward with the reforms. This is Sangay Chozom, BBS News. The daily commute for residents of Chekorling and Dolunggang village in Dekeling Gewog is no longer defined by dust in winter and muddy roads during the monsoon. A newly improved road is now making travel easier while also boosting local businesses along the route. For close to 30 shoppers along the road, the biggest change of the past year has not happened inside their shops, but on the road outside them. Blacktop गरेको र नगरेकोमा त अब धेरै difference. The difference is remarkable. Earlier, the road was dusty during the dry season and challenging to use. Now, people can commute comfortably and using the road feels much safer. अब एक्सिडेन्टहरू पनि अब यति नहुने। पहिला त यो पानी आउँदाखेरि In the past, heavy rain would send water flowing straight into our shops because there were no proper drains. During winter, dust covered everything. Since the road was upgraded with drainage, those problems have reduced significantly, creating a better environment for both shopkeepers and customers. यो ड्रेन छ, अहिले भित्रभित्रै पानी कुद्छ। Beyond the shop fronts, the 3.2 kilometer stretch provides a smoother and safer journey for more than 150 residents. Proper drainage has been built along the road's most vulnerable sections, helping reduce waterlogging and monsoon-related disruptions. The stretch was improved at a cost of 16 million ngultrum. The road is also the main access road to Chuzom Gewog, making it an important link for commuters and transporters in the region. However, the blacktop stops near the Jigme Wangchuck Pawa Training Institute in Dolunggang. Black टप गरेर चाहिँ राम्रो भएको छ माथिसम्म। The blacktopped section has made travel easier, and even small cars can now reach Dolunggang. But beyond this point, the road is still rough. Smaller vehicles struggle, and only high clearance vehicles can travel safely. गाडीहरू चाहिँ बोलेरोहरू मात्रै जान्छ। While residents acknowledge the better road and its benefits, for them, the next milestone is seeing a smoother and wider road towards Chuzom Gewog. For Pasang Dorji and Karma Wangdi in Gelephu, this is Sonam Yuten for BBS News. Bhutan ended the 16th South Asian Bodybuilding and Physique Sports Championships 2026 on a strong note yesterday. The Bhutanese bodybuilders secured one gold and four bronze medals in the final day performance held at the Clock Tower Square in Thimphu. One thing I don't know why, it doesn't even matter how hard you try. Leading Bhutan's medal tally was 36-year-old Mahalal Rai from Tsirang, who won the gold medal in the senior men's bodybuilding up to 75 kilogram category. He outperformed eight other athletes from four South Asian countries in a closely contested event to secure the top podium finish. He first made his mark on the South Asian stage in 2025 in the men's athletic physique up to 167 centimeter category. He later went on to win the Mister Bhutan 2025 title. ང་རང་ཙམ་ཅིག་གི་མེན་པ། I am happy to have won the gold medal and trophy. This achievement is not mine alone. It is the result of hard work, along with support, prayers, and encouragement of all Bhutanese. I would like to sincerely thank everyone for standing behind me. ཨིན་ཟེར་ཞུ་ནི་ལགས། In the women's events, Choki Wangmo secured a bronze medal in the women's model physique up to 155 centimeter category, which featured five contestants from Bhutan and India. Likewise, Ugyen Pema finished third and won bronze in the women's physique over 155 centimeter category, where four athletes from Bhutan, India, and Nepal competed. She also claimed bronze in the women's swimsuit physique open category, which featured nine competitors from the same three countries. Bhutan added another bronze medal in the mixed pairs open category through Choki Wangmo and Jigme Dukpa. Six pairs from Bhutan, India, and Sri Lanka competed in the event. The championships featured 20 different weight and height categories, with only the senior men's open bodybuilding division eligible for the Mister South Asia 2026 title. Meanwhile, India's Rahul Singh Chauhan was crowned Mister South Asia 2026, receiving a cash prize of 5,000 US dollars. I am also have challenges. I have no words. My mind didn't work proper. But conclusion is, I train hard, I push myself, I diet hard, and I win. And in future, I push myself beyond the limits. A total of 112 athletes from seven South Asian countries, including Bhutan, India, Nepal, Maldives, Sri Lanka, Afghanistan, and Pakistan, competed in the two-day championship, which began on Friday. Bhutanese bodybuilders finished the two-day South Asian Bodybuilding and Physique Sports Championships 2026 with a total of four gold, three silver, and eight bronze medals in the final tally. For Karma Wangdi and Namgay Wangdi, this is Kezang Chophel for BBS News. A recap of our main stories. 84 hotels cleared for loan interest subsidy, around 200 await verification. And Education and Skills Development Ministry plans to license teaching profession under education reforms. In the weather forecast from the National Centre for Hydrology and Meteorology, the next three days will remain mostly cloudy with light rain expected across the country. Isolated places could receive moderate rainfall. They could also experience thunderstorms accompanied by lightning during this period. That wraps up this bulletin. Keep following bbs.bt or our social media handles for more updates. Thank you for watching. Drukair Royal Bhutan Airlines announces that Bhutanese nationals can now purchase air tickets directly through the Drukair website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of Technical Officer. Interested and eligible applicants may apply online through e-recruitment system at https://erecruit.bt.bt, latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The National Pension and Provident Fund reminds all members to update their PF nominee details and submit confirmation letters within five working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of Producer Dzongkha, written examination 7th July 2026 from 9:30 AM onwards. Proficiency and language test 10th July 2026 from 9:30 AM onwards. Viva voce 13th July 2026 from 9:30 AM onwards. For the post of Producer English, written examination 7th July 2026 from 9:30 AM onwards. Proficiency and language test 9th July 2026 from 9:30 AM onwards. Viva voce 14th July 2026 from 9:30 AM onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Dorji Lopen presides over groundbreaking ceremony to construct Bhutan Temple at Lumbini, Nepal. Bhutan receives 2.5 billion ngultrum ESP tranche and 464 million ngultrum education grant from India. Thimphu earthquake simulation exposes gaps in emergency coordination and communication. Now the details. Bhutanese pilgrims visiting Lumbini, the birthplace of Lord Buddha in Nepal, will soon have a dedicated place for worship, prayer and accommodation. Construction of the Bhutan Temple complex officially began last weekend with a groundbreaking ceremony. The Dorji Lopen of the Central Monastic Body presided over the ceremony. The Bhutan Temple complex will be built in Lumbini's western monastic zone near the road leading to Maya Devi Temple. According to Department of Culture and Dzongkha Development, architects have designed the complex in the traditional Bhutanese Dzong style. The main structure will be a three-story temple inspired by the Utse of Tango Monastery. The complex will also include residences for monks and facilities for pilgrims and visitors. It will also showcase Bhutan's cultural and religious heritage. མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་ར། This plan has been there for quite a time. It is a command of His Majesty the King to construct a temple here at Lumbini. With lots of temples and religious structure constructions ongoing in GMC, His Majesty the King also commanded the construction of such temples here in Nepal to set example for all the Buddhist practitioners around the world. ཏེ་ནཱ་གི་དཔེ་བཟུམ་ཅིག་སྦེ་བཞེངས་དགོ་པས་ང་བཅས་ཡར་ལས་བཀའ་དེ་སྦེ་ཨིན། The Bhutanese government is funding the project at an estimate cost of 160 million ngultrum. The government aims to complete the temple in 2028. In addition, the project will strengthen the long-standing friendship between Bhutan and Nepal and reinforce Lumbini's role as a global Buddhist pilgrimage destination. This is Sangay Chezom for BBS News. At Kuensel Phodrang's month-long empowerment, devotion is extending well beyond prayers. A group of devotees has found their source of enlightenment in serving others. While thousands gather each day to receive spiritual blessings, the group begin their day long before sunrise to ensure that every devotee is fed and cared for. Every morning, almost 45 veteran army personnel and seven staff of Yusipang National Center for Organic Agriculture are among the first to arrive. Working over traditional firewood stoves, they prepare rice, tea, and curry for nearly 25,000 on weekdays and for over 30,000 devotees on weekends. The work is physically demanding, requiring hours of coordination and teamwork. Yet, for the volunteers, their service during the sacred event is an opportunity to accumulate merit. As army veterans and elderly volunteers, we feel fortunate to have this opportunity to serve. It is a blessing to be able to serve even a few hundred people, so being able to serve more than 30,000 devotees fills us with pride. The effort extends beyond the kitchens. Nearly 60 women volunteers, wives of army personnel from Lungtenphu, spent hours peeling and cutting vegetables, ensuring the kitchens have a steady supply of fresh ingredients. Together, they work seamlessly behind the scenes, driven by a shared commitment to serve. Once the food is ready, desups and monks take over, serving tea, rice, and curry to thousands of devotees. Their coordinated effort ensures meals are distributed efficiently, allowing the large gathering to continue without interruption. Another group of 37 volunteers work just as tirelessly. Throughout the day, they clean the tents, collect waste, and maintain the toilets used by thousands. They say keeping the facilities clean is their way of supporting the devotees and receiving blessings. ང་བཅས་གནམ་མེད་ས་མེད་ཨ་ནི་རོགས་ཕྱག་དང་འབད་རུང་ང་བཅས་ལས་སེམས། We are cleaning with sincere devotion from the depths of our hearts. Cleaning this sacred site gives us a strong sense of purpose and motivation. ཧེང་སྐལ་ར་འབྱུང་དོ་ཟེར་ཞུ་དོ་ལགས། It is rare to get such an opportunity to serve. While volunteering, I am able to work with my hands and listen to the teachings at the same time. Believing that this will help me accumulate merit, I decided to volunteer. ཐག་བཅད་ཟེར་ཞུ་ནི་ཨིན་ལགས། ཏེ་དྲོ་པ་དང་ཕྱི་རུ་ཟེར་མེད་པར། Regardless of the time of day or night, they are always willing to serve. The cleanliness here has improved significantly compared to the past, and we will continue to offer our services. For these volunteers, service goes beyond preparing meals or cleaning the grounds. Every meal cooked, every plate served, and every corner cleaned is an offering made with humility and compassion. This is Kezang Chophel for BBS News. The government has received nearly 25 billion ngultrum from Druk Holding and Investments in the form of dividends, taxes and royalties in 2025. This is an increase of over 13% compared to the previous financial year. Druk Holding and Investments, the country's largest state-owned investment company's contribution to the government's coffer comes in the form of dividends, taxes, and royalties from its group companies. In 2024, DHI contributed more than 21.9 billion ngultrum. According to the company, it recorded a profit after tax of over 18.2 billion ngultrum in 2025, the company's highest ever annual profit. The energy and resources sector, particularly hydropower, drove most of the profits, supported by newly commissioned projects. The sector generated nearly 66.8 billion ngultrum in revenue. Despite hydropower remaining the main revenue source, DHI says it is working to reduce its dependence on the hydropower. It plans to invest in solar and geothermal energy, as well as digital infrastructure, artificial intelligence, and other emerging areas. Real estate and construction contributed the least, with revenue of around 1.8 billion ngultrum. Among individual companies, Druk Green Power Corporation has the highest dividend contributor, while Menjong Sori Pharmaceuticals Limited contributed the least. DHI says its earnings are channeled back into public services, infrastructure development, and other national priorities. The organization currently employs around 10,000 people across 25 group companies. For Pasa, this is Namgay Wangdi, BBS News. Bhutan received 2.5 billion ngultrum from India as the fifth tranche of the economic stimulus program, taking the total amount released so far to more than 12 billion ngultrum out of India's commitment of 15 billion ngultrum for the program. This means so far more than 83% of the pledged support has already been delivered. The ambassador of India to Bhutan handed over the cheque to the Foreign Affairs and External Trade Minister. The foreign minister expressed gratitude to the Government of India for its support to the ESP, noting its positive impact on farmers, students, and youth, Desuups, small and medium enterprises, startups, creative industry, hospitality, and tourism sectors. The minister highlighted ESP's contribution to post-COVID-19 pandemic economic revitalization and employment generation in Bhutan. Along with the ESP tranche, India also handed over cheque worth 464 million ngultrum for three projects in the education and skills sector. Of this amount, 337 million ngultrum will support training for teachers, counselors, and education leaders. Another 67.4 million ngultrum will go to the digital skilling program under Digital Drukyul, which will train around 100,000 citizens through GovTech. In addition, 59.7 million ngultrum will be used to recruit STEM teachers. India has committed 100 billion ngultrum to Bhutan's 13th five-year plan, including the 15 billion ngultrum for ESP. Of this amount, around 34 billion ngultrum has already been released. According to Bhutan's 2026 to 2027 budget, more than 30% of capital expenditure will continue to be supported by grants from India, making India Bhutan's largest development cooperation partner. This is Kinley Bidha for BBS News. Bhutan has secured a loan of around 47 million US dollar from the OPEC Fund for International Development to support the construction of the Gamri 2 hydropower project. The loan agreement was signed in Australia recently. The 55 megawatt project in Trashigang is expected to begin construction by the end of the year and be commissioned in 2030. The project is estimated to cost around 5.3 billion ngultrum. Once completed, the plant is expected to generate enough electricity each year to supply about 89,000 Bhutanese households. The country's public service institutions continue to maintain a high level of integrity, with bribery remaining extremely rare. However, a growing concern is no longer cash changing hands. It is whether personal connections and favoritism are influencing decisions. Those are among the key findings of the National Integrity Assessment 2025 launched recently. According to the assessment, Bhutan has improved its national integrity score from 8.01 in 2022 to 8.16 in 2025, placing the country in the good category. Most people continue to experience public services as transparent and largely free from corruption. Citizens rated public service integrity higher than public officials themselves. The report recorded an external integrity score of 8.57, compared with 7.98 for internal integrity. Overall, public sector integrity scored 8.41, placing it in the very good category. One of the assessment's strongest findings is that direct corruption remains exceptionally rare. The experienced corruption index received an outstanding rating. Very few respondents said they had paid bribes or illegal payments to access public services. However, corruption concerns have shifted. People are now more worried about favoritism, nepotism, and the use of personal connections than traditional bribery. Although only a small number of respondents reported giving gifts or informal payments for services, nearly 40% believe corruption has increased over the past 5 years. The assessment says this perception is driven more by concerns over fairness than by actual corruption. Within government agencies, work systems remain strong. However, the assessment identifies weakness in organizational culture. These include limited protection for whistleblowers, inconsistent disciplinary action, and concerns over ethical leadership. Ethical leadership is rated at 7.62, with concerns over fairness in human resource decisions, hierarchical pressure, and an increase in unreasonable instructions. The assessment also points to gaps in parliamentary integrity. While direct corruption involving parliamentarians remain very low, respondents raised concerns about transparency, oversight, and favoritism. It also found that parliamentarians generally rated their own performance more positively than the public did. The Anti-Corruption Commission says the country must now focus on strengthening accountability rather than fighting bribery alone. It recommends stronger whistleblower protection, better grievance systems, strict disciplinary action, greater transparency, and wider use of digital services to reduce opportunities for favoritism. Tashi Dekar, BBS News. Drug-related cases in Gelephu have declined significantly over the past few years. Police attribute it to stronger enforcement, awareness programs, and the Gelephu Mindfulness City's push for a drug-free society. The update came during the observance of the International Day Against Drug Abuse and Illicit Trafficking held in Gelephu. Speaking during the program, Senior Superintendent of Police Nima Tsering of Gelephu Police Station said the observance is a reminder of collective responsibility in addressing drug abuse and illicit trafficking. He said it serves to strengthen commitment towards building a safer and healthier society through awareness, prevention efforts, and shared responsibility in addressing drug abuse and illicit trafficking. According to Gelephu Police Station, 183 drug-related cases, mostly substance abuse cases, were recorded in 2024, which dropped to 136 cases in 2025. As of June this year, only 39 cases have been recorded, indicating a continued downward trend. The governor of Gelephu Mindfulness City, Dr. Lodey Tsering, also addressed the gathering, which included recovering individuals, youth participants, and community members. He said GMC is moving towards a zero-tolerance approach on drugs and announced that drug testing will be introduced for everyone, including students, teachers, and civil servants. He emphasized the shared responsibility of parents, teachers, and communities in preventing drug abuse and guiding young people towards positive choices. སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་གི་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། The drug users are not born with addictive habits. When we are born to our mothers, we are all the same. As we go through life, I believe that different circumstances may lead to person to abuse drug. That's why, whether you are a parent today or will become somebody, parents should really question what went wrong if they have a children who become involved in drugs. When there was an opportunity to correct the child, was enough done? Instead of focusing only on teaching textbooks, perhaps we should question whether we have failed to impart the life skills needed to cope with life. ལེ་ཤ་ཡོད། འཐུས་ཤོར་ཤོར་ཡང་ལེ་ཤ་ཡོད་ཟེར། ཨ་ནི་ཅིག་ཐུགས་ལུ་བསྣམ་གནང་ཟེར། The program also featured a cleaning campaign followed by cultural performances and interactive talks focused on recovery, prevention, and hope. Recovering individuals shared experiences aimed at encouraging positive change and strengthening community support systems. With declining cases and tighter measures under GMC's zero tolerance approach, officials say sustained cooperation from all sectors will be key to building a safer, drug-free society. For Karma Wangdi and Pasang Dorji in Gelephu, this is Kinley Bita for BBS News. The full-scale earthquake simulation exercise conducted in Thimphu earlier this week revealed critical gaps in coordination, communication, and emergency preparedness, despite an overall successful response. The findings were presented during the after-action review last week. At the field level, responders reported delays in earthquake activation, communication gaps, and weak coordination among emergency teams. Unclear reporting lines, limited manpower, equipment shortages, and delays in some services also affected operations. At the National Referral Hospital, the drill successfully tested evacuation and patient management systems but exposed key vulnerabilities. The hospital struggled with limited capacity to assess building safety after an earthquake, inadequate ambulance resources, unreliable backup communication systems, and shortages of personnel for prolonged emergency response. Meanwhile, the International Assistance Desk presented the challenge of quickly activating coordination mechanisms and engaging international partners during the critical early hours of a disaster. Around 35 international experts and observers were involved in the design and execution of the exercise. Bhutan actually is sitting in this whole seismic area, and we need to be ready and agile. So I think this exercise led to that stage where now we have to look at what lessons were learned. There were a number of feedbacks that has to be, you know, looked at, and we need to draw out short-term, medium-term, and long-term preparedness plan that can feed into the contingency plan. Bhutan has a lot of trained personnel for search and rescue or medical response or communications. But the most critical observation done was this limited amount of the equipment, tools and equipment with search and rescue team or even medical teams. So another is improve or increase the number of tools and equipment available with the team, several teams. The review also provided recommendations to better activate coordination mechanisms, emergency contact management, and the need for faster engagement with international partners. Stakeholders also recommended stronger pre-disaster coordination, updated emergency contact databases, trainings to emergency responders, and frequent simulation exercises. We gathered here to individually share the lessons that we have learned. For example, what went well, what did not go well, and what are the recommendations to improve the Thimphu earthquake contingency plan, so that once we integrate the lessons learned from tabletop simulation exercise. According to the Department of Local Governance and Disaster Management, the Coalition for Disaster Resilient Infrastructure, an international agency based in India, and the National Society for Earthquake Technology, a non-governmental organization of Nepal, would compile a comprehensive report of the simulation exercise. After refining the Thimphu Earthquake Contingency Plan, the department plans to submit the document to the Prime Minister's office to be replicated in the rest of the districts. With additional information from Karma Wangdi, this is Kezang Chophel for BBS News. That is all we have for you this week. Thank you for being with us. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of Technical Officer. Interested and eligible applicants may apply online through e-recruitment system at https://erecruit.bt.bt, latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of Producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of Producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The Bhutan Telecom Limited announces vacancy for the post of Technical Officer. Interested and eligible applicants may apply online through e-recruitment system at https://erecruit.bt.bt latest by July 14, 2026, before 4 p.m. For detailed eligibility criteria, job descriptions, and other relevant documents, please visit at www.bt.bt or contact the Human Resource and Administration Section, Corporate Support Service Division at 02343434, extension number 4033 during office hours. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832, or 17338982. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of Producer Dzongkha, written examination 7th July 2026 from 9:30 AM onwards. Proficiency and language test 10th July 2026 from 9:30 AM onwards. Viva voce 13th July 2026 from 9:30 AM onwards. For the post of Producer English, written examination 7th July 2026 from 9:30 AM onwards. Proficiency and language test 9th July 2026 from 9:30 AM onwards. Viva voce 14th July 2026 from 9:30 AM onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to re-announce the vacancy for the post of 2 Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. མཚུངས་པ་ཅན་ལ་ཚུལ་ཁྲིམས་དང་བ་དང་ཡིད་རངས་པ་ཅན་མེད་ན་ཅི་ལ་ཅི་ཚུལ་ཁྲིམས་ཉམས་པ་ཅན་དཀའ་བར་འགྱུར་རོ། དེ་ལ་ཚུལ་ཁྲིམས་མཚུངས་པ་ཅན་པ་ཅན་ལ་གང་ཅི་མདོ་སྡེ་འདི་མ་ཐོས་མདོ་སྡེ་འདི་མ་ཐོས་ལ་སོགས་ནི། སྐྱོར་བྱ་བ་དམ་དེ་ལྟ་བུ་དེ་ལ་སེམས་ཅན་ཁམས་ནི་གང་དག་བདེན་བཞི་པ་ངོ་བོ་ཉིད་མེད་རྟག་པའམ་རང་བཞིན་རྟག་པ་ཉིད་ནི་གང་ཡང་པའི་མདོ་བསྟན་པ་འདི། གཏམ་ཅི་ཡིན་ཞེས་ཁ་ཏ་ཞིག་གཏམ་ཞིག་མི་བར་ཞིག་དེ་དེ་འདྲ་འདི་དག་གི་ཆོས་ཅི་པ་ཅི་ལ་དེ་པ་ཅི་ཅི་པ་ཅི་པ་ཅི་པ་ཅི་ཅི་རང་བཞིན་དང་རང་བཞིན་ཅི་པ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 ་ཡིན་པ་ལ་ཅི་པ་ཅི་པ་འདི་ནི་བ་དང་མེད་དོ། དེ་དེ་ལས་ལྡོག་པ་ནི་ཅི་པ་མེད་དེ་ལྡོག་པ་དོན་ཅི་དང་དེ་རང་བཞིན་ཅི་པ་ནི་སྐྱེ་བོ་གཞན་གྱི་དོན་ཅི་འབྲེལ་པར་ཅི་དང་དེ་ནི་སྐྱེ་བོ་དེ་འབྲེལ་པར་ཅི་དང་ཡང་བོ་མེད་དེ་བ་སེམས་པ་གང་འབྲེལ་པ་དེ་བ་ཅི་པ་དེ་བ་དེ་ཅི་དུས་ཅི་ཅི་དང་དེ་ཡི་སྐོར་ཅི་པ་ཅི་དང་ཅི་པ་ཅི་ཅི་དང་དེ་དེ་ཅི་ག་དེ་ལ་བསམ་ལ་བདག་ཅི་ཅི་དང་དུང་བ་ཅི་དེ་བ་ཅི་དང་དུང་བ་ཞེས་བྱ་བ་དེ་ལྟར་མདོ་སྡེ་འདི་ལྟ་བུ་དེ་ལ་དགའ་བར་མི་བྱ། མདོ་སྡེ་རིན་པོ་ཆེ། འདི་ལྟར་ལོག་པ་དང་གཞན་ལ་སྟོན་པ་དང་གཞན་དུ་སྦྱོང་བྱེད་པ་དེ་དག་གནས་པ་དེ་ལ་སྦྱོང་བྱེད་པ་དང་སྦྱོང་བར་མི་འགྱུར་རོ། དེའི་ཕྱིར་འདི་ལ་སྦྱོང་བ་དེ་སྦྱོང་བྱེད་པ་དང་སྦྱོང་བར་མི་འགྱུར་རོ། གང་དག་གང་ལས་སྦྱོང་བྱེད་པ་དང་སྦྱོང་བར་མི་འགྱུར་རོ། དེ་སོགས་འདི་བརྗོད་དེ་པ་དང་མ་བྱས་ཏེ་རང་བྱས་བྱས་པ་དཔེར་ན་གྲོང་དང་ན་གྲོང་དེར་སོང་སྟེ་ཐོབ་མི་གང་མ་བྱས་ཐབས་དང་མ་བྱས་ཏེ་འགྲོ་བ་བྱས་དང་པོ་ལ་སོགས་པ་ཡོད་པ་ལ་ཅི་རིགས་པ་ཡོད་དེ། དེ་ན་དེར་གནས་ཀྱི་མ་སོགས་པ་དང་དེ་ཉིད་མ་གཅིག་ལ་སོགས་གནས་པ་དང་ཡོད་པ་དེ་ཅི་ན་སོགས་པ་དང་གསུམ་པ་དང་བཅུ་པ་དང་ཉི་ཤུ་པ་དང་བརྒྱ་པ་དེ་ཅི་ན་དེར་མི་ཐ་མ་ཤོས་ཀྱི་བསམ་པ་ལ། བདག་གིས་འདི་དག་ཐམས་ཅད་ཕྱིར་དོན་འདི་ཉིད་བདག་ཉིད་ཞིང་སོང་བར་མི་བྱ་ཞིང་། ལོ་ཏོག་ཀྱང་འགྲུབ་པར་མི་བྱ་བའི་ཕྱིར་བདག་གིས་ཐབས་ལེགས་པ་གང་དེ་སོང་ཞིང་ལོ་ཏོག་འགྲུབ་པར་མི་བྱ་བ་དང་ལེགས་པར་བྱ། དེ་དེ་ལྟར་བསམས་ནས་ནི་གང་མིན་སེམས་སུ་རིག་པ་ཅན་མི་བྱ་བ་དེ་མི་བྱ་ཞིང་བ་དེ་ཐོག་མར་དྲན་པ་རྣམས་ལ་དགེ་བའི་བསོད་ནམས་པོ་རྣམས་བདག་གིས་འདི་དག་ཐམས་ཅད་བྱེད་པར་བྱེད་པ་དེར་བྱེད་པ་དེ་བྱེད་པ། ཐམས་ཅད་རུ་སོང་ཞིག་དེ་ཚེ་ང་དེ་བར་དུ་ཐབས་ཤེས་རབ་མདོ་སྡེ་བྱུང་བྱ་བའི་སོང་བཅོམ་ལྡན་འདས་དེ་དག་གི་རྣམ་རོལ་སྐྱེས་བུ་ཐ་ཤལ་རྣམས་ཡང་དུ་བཟུང་བ་མེད་དོ། དེ་བཞིན་དུ་བསྐལ་པ་བརྒྱ་སྟོང་ཕྲག་དུ་མ་རེ་ཀུན་ཏུ་མི་འདའ། སྐྱེས་བུ་ཐ་ཤལ་ཚུལ་ཁྲིམས་འཛིན་པ་དམ་པའི་ཆོས་ལ་སྐུར་པ་འདེབས་པ་ཐམས་ཅད་མེད་པའི་སེམས་ཅན་དེ་ཉིད་ཚིག་ཏུ་མ་ཉན་པ་ནི་མ་ལགས་སོ། བཅོམ་ལྡན་འདས་གཞན་གྱིས་གསུངས་པ་ཅིག་དབང་དུ་བགྱིས་པ་ནི་ངོ་མི་ངོ་ལ་སྐྱེས་བུ་ཐ་ཤལ་ཚུལ་ཁྲིམས་འཛིན་པ། དམ་པའི་ཆོས་ལ་ཁ་ཕྱིར་བྱ་བ་དམ་པའི་ཆོས་ལ་རིང་དུ་བྱ་བ་ཞིག་མ་ཉན་པ་མ་ཚང་ཆེན་པོ་ཇི་སྟེ་བ་དེ་ལ་བྱ་བ་དང་རང་བཞིན་ངན་པ་ང་ཚིག་ཉན་པ་ལ་ཅི་ལ་སོགས་ནི་ས་ཆེན་པོ་དེ་བྱ་བ་དེ་བྱ་བ་དང་བྱ་བ་དང་བྱ་བ་དང་། ཐ་ཤལ་ཚུལ་ཁྲིམས་འཛིན་པ་དམ་པའི་ཆོས་ལ་ཐམས་ཅད་འདུལ་བ་དང་བཅོམ་ལྡན་འདས་མ་ཉན་པ་དང་བྱ་བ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 ་དང་། བསྟན་པའི་ལག་ཡོད་པ་དང་བྱ་བ་དང་བྱ་བ་དང་། ཚིག་རྩུབ་པོ་དང་ངག་དང་ཚིག་ངན་པ་ནི་མ་ལགས་སོ། བཅོམ་ལྡན་འདས་བཀའ་སྩལ་པ་ཅིག་གསུངས་ཆོས་ཡོངས་སུ་མྱ་ངན་འདས་ན་དགེ་བར་མི་འགྱུར་ཡོངས་སུ་མྱ་ངན་འདས་པ་ལྟར་མིན། བཅོམ་ལྡན་འདས་བཀའ་སྩལ་ཡོན་ཏན་དགེ་བར་མི་འགྱུར་ཀུན་པར་མི་འགྱུར་ཡོངས་སུ་མྱ་ངན་འདས་པ་བཅོམ་ལྡན་འདས་བཀའ་སྩལ་པ་ཅིག་གསུངས་ཆོས་ཡོངས་སུ་མྱ་ངན་འདས་པར་མི་འགྱུར་ཀུན་པར་མི་འགྱུར་ཡོངས་སུ་མྱ་ངན་འདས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 ་པར་མི་འགྱུར།